འབྲུག་རྒྱལ་ཁབ་ཀྱི་ས་གནས་ག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། རྒྱལ་ཁབ་ནང་སྣུམ་འཁོར་བཞག་འཐུས་ལས་འགོ་བཙུགས་ཏེ་སྦེ་ཉོ་ཚོང་འདི་ཚུ་རྐྱབ་པའི་གི་སྐབས་ལུ་མི་མང་ཤོས་ཅིག་གིས་ར་དངུལ་སྤྲོད་ལེན་འདི་ཚུ་ཡོངས་འབྲེལ་གྱི་ལམ་ལུགས་བརྒྱུད་དེ་སྦེ་འབད་དོ་ཡོདཔ་ཨིན་མས། ཏེ་དེ་གིས་སྦེ་ལམ་ལུགས་འདི་ལུ་ལྷན་ཐབས་འབད་ནི་གི་དོན་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་སང་ཕོད་ལས་དངུལ་རྐྱང་ལག་ལེན་འཐབ་མི་འདི་ཚུ་ལུ་འཐུས་བཀལ་ནི་གི་འཆར་གཞི་འདུག། ཨིན་རུང་ཏེ་གཞི་རྒྱུ་འདི་ཚར་གཅིག་གུ་མེན་པར་ལུ་སྤྲོད་དགོ་པའི་འགོ་འདྲེན་འཐབ་ནི་ཨིནམ་ལས་ཚ་གྱང་ལང་དགོཔ་མེད་ཟེར་ཨིན་པས། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་དངུལ་སྤྲོད་ལེན་ཚུ་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་བརྒྱུད་དེ་འབད་མི་དེ་གིས་མི་ཚེའི་གནས་སྟངས་འདི་སྟབས་བདེ་ཏོག་ཏོ་བཟོ་སྟེ་ཡོདཔ་མ་ཚད་ཨརཝ་ཤོར་བའི་ཚ་གྱང་དང་དངུལ་ལོར་རྫུན་མ་དང་འབྲེལ་བའི་ཉེན་ཁ་ཚུ་ཡང་མར་ཕབ་འབད་ཚུགས་ཏེ་ཡོད་ཟེར་ཨིན་མས། དེ་གིས་སྦེ་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་གྱི་ལམ་ལུགས་འདི་ཡར་དྲག་གཏང་ནིའི་དོན་ལས་དབང་འཛིན་འདི་གིས་དངུལ་རྐྱང་སྦེ་ལག་ལེན་འཐབ་མི་ཚུ་ལུ་འཐུས་བཀལ་ནི་གི་འཆར་གཞི་འདུག། འཐུས་ཟེར་སླབ་ད་ལུ་ད་ང་བཅས་ར་ད་ཨ་རྟག་ར་ད་ཨ་ནི་རྒྱུ་ཚོང་རྐྱབ་སྦེ་ཏི་རུ་ཡར་དང་མར་ལག་ལེན་འཐབ་དོ་ཨ་ནི་གུ་འཐུས་བཀལ་ནི་འདི་མེན་ཟེར་ཨ་ནི་ཅིག་ཨ་ནི་དོགས་སེལ་ཅིག་ཞུ་དགོ་པས་ལགས། ད་འཐུས་འདི་ད་རང་གི་ཁྱིམ་ནང་ལས་ད་ཨ་ནི་དངུལ་ཨ་ནི་ངོ་མ་འབདཝ་ད་མར་རང་གི་དངུལ་ཁང་ནང་འགྱོ་ད་རྩིས་ཁྲ་ནང་བཙུགས་པར་འགྱོ་ཡང་རྩིས་ཁྲ་ནང་ལས་བཏོནམ་ད་ལུ་ཏེ་ཨ་ནི་གུ་འཐུས་བཀལ་ནི་སྦེ་ད་རེས་ཨ་ནི་སྦེ་འཆར་གཞི་བརྩམས་དོ་ལགས། དེ་བ་ད་ལྟོ་ད་ག་དེམ་ཅིག་བཀལ་ནི་སྨོ་ཟེར་སླབ་ད་ད་ལྟོ་ང་ཡང་ཞུ་མི་ཤེས་པས་ལགས། ད་ང་བཅས་ད་ད་རེས་ཟླཝ་གསུམ་བཞི་དེ་ཅིག་འདུག་སྨོ་ཤིག་ལགས། ད་རེས་ཨ་ནཱ་ལེགས་ཤོམ་སྦེ་ཨ་ནི་གོ་ལེན་དེ་ལས་བསྟུན་གྲོས་འབད་སྦེ་དེ་ལས་རྐྱངམ་ཅིག་ཧ་གོ་ནི་མས་ལགས། ཏེ་ན་ཧིང་སྤྱི་ཟླ་4པ་དང་6པའི་བར་ན་དང་ཕྱདཔ་ད་དུས་ཅི་སྤྱི་ཟླ་4པ་དང་6པའི་བར་ན་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་འབད་མི་དེ་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་འགྲུལ་འཕྲིན་རིམ་ལུགས་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་མི་གི་གནད་དོན་ས་ཡ་40་མ་ལངམ་ཅིག་འབད་མི་དེ་བརྒྱ་ཆ་15་དེ་ཅིག་གིས་ཡར་སེང་སོང་སྟེ་འདུག། དེ་བཟུམ་སྦེ་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་འབད་མི་སྟོང་ཕྲག་50་དེ་ཅིག་ཐོ་བཀོད་འབད་ཡོདཔ་ད་དེ་ཡང་བརྒྱ་ཆ་193་གིས་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་གཞན་མི་མཐུན་རྐྱེན་ཚུ་ལག་ལེན་འཐབ་མི་ཡང་བརྒྱ་ཆ་27་ལྷགཔ་ཅིག་གིས་ཡར་སེང་སོང་སྟེ་འདུག། དེ་དང་གཅིག་ཁར་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་གྱི་ལམ་ལུགས་ཡར་དྲག་གཏང་ནི་ཟེར་བའི་སྐབས་དངུལ་རྐྱང་ཚུ་མཐོང་ས་ར་མེདཔ་སྦེ་བཟོ་ནི་གི་ལོ་རྒྱུས་མེད་ཟེར་བཤད་ཅི། མ་པ་ལས་ད་ཏི་རུ་ཨ་ནེ་སྦེ་དངོས་སུ་སྦེ་མེདཔ་སྦེ་བཟོ་ནི་འདི་ཨིན་ར་མེན། བཟོ་ཡང་མི་ཚུགས། ད་འཛམ་གླིང་རྒྱལ་ཁབ་ག་ཏེ་ད་རུང་དེ་སྦེ་བཟོ་བཟོཝ་ཡང་མེད་ལགས། ད་ང་བཅས་ར་དོ་རུང་ང་བཅས་ར་འབྲུག་རྒྱལ་ཁབ་ནང་འདི་ཨ་ནི་ཏི་རུ་ལག་ལེན་འཐབ་དགོཔ་འདི་ངེས་བདེན་ར་ཡོད། ད་ཡང་ཕྱག་འགེབས་ཅིག་ཕུལ་རུང་ཡང་སེམས་གསོ་ཅིག་བསྐྱེད་རུང་མ་པ་ལས་ཏི་རུ་དགོ་པས་སྨོ་ཤིག་ལགས། སོ་ང་བཅས་འཆར་གཞི་འདི་ཡང་ད་ཏི་རུ་ཨ་ནེ་སྦེ་དངོས་སུ་སྦེ་ཆ་མེད་བཏང་ནི་ཡང་མེདཔ་བཟོ་ནི་འདི་ཨིན་ར་མེན། དེ་དང་གཅིག་ཁར་དངུལ་ཁང་ཚུ་གིས་པོའིནཊ་ཨོཕ་སེལ་ཟེར་མི་འཕྲུལ་ཆས་ཚུ་ཡང་མང་སུ་སྦེ་བཙུགས་ནི་གི་འཆར་གཞི་ཡོདཔ་ད་ད་རེས་རྒྱལ་ཁབ་ནང་དེ་བཟུམ་གྱི་འཕྲུལ་ཆས་900་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་ནང་ལུ་གསོ་བའི་གཞི་རྟེན་སྨན་ཁང་རྙིངམ་གི་ཚབ་ལུ་ཉལ་ཁྲི་20་འབད་མི་གི་སྨན་ཁང་གསརཔ་ཅིག་སྒོ་ཕྱེ་སྟེ་ཡོདཔ་ལས་མི་འདི་ཚུ་གིས་གསོ་བའི་ཞབས་ཏོག་ལེན་པར་ཐག་རིང་སར་འགྱོ་མི་དགོ་ནི་ཨིན་པས། ཏེ་དེ་དངུལ་ཀྲམ་ས་ཡ་500་གནས་པའི་གི་བཀྲ་ཤིས་ཆོས་གླིང་སྨན་ཁང་གིས་གསང་སྔགས་ཆོས་གླིང་རྒེད་འོག་འདི་ཚུ་བརྩིས་ཏེ་སྦེ་དྲུང་ཁག་འདི་ནང་གི་རྒེད་འོག་ལྔ་ཡི་གི་མི་སེར་སྟོང་ཕྲག་30་ལྷགཔ་ཅིག་ལུ་ཕན་ཐོགས་ནི་ཨིན་པས། ཏེ་ད་ལྟོ་ཚུན་ཚོད་མི་འདི་ཚུ་གིས་གསོ་བའི་གི་ཞབས་ཏོག་འདི་ཚུ་སྤྱི་ལོ་1965་ལུ་རྐྱབ་ཡོད་པའི་གི་གསོ་བའི་གི་གཞི་རྟེན་སྨན་ཁང་ནང་ལས་ལེན་ཏེ་སྡོད་ཡོདཔ་ད་འདི་ནང་ལུ་ཉལ་ཁྲི་10་ལས་བརྒལ་མེད་པའི་གི་ཁར་ཞབས་ཏོག་འདི་ཚུ་ཡང་ཚད་ཅིག་ལས་བརྒལ་མེདཔ་ཨིན་མས། ཏེ་སྨན་ཁང་གསརཔ་རྐྱབ་ནི་གི་ལཱ་འདི་སྤྱི་ལོ་2022་ལུ་འགོ་བཙུགས་མི་དང་བསྟུན་ཏེ་སྦེ་དུས་ཅི་གྲུབ་ཡོདཔ་ཨིན་མས། ཏེ་སྨན་ཁང་སྒོ་འབྱེད་གནང་མི་ཕྱི་འབྲེལ་བློན་པོ་གིས་གསུངས་མི་ནང་ལུ་སྨན་ཁང་འདི་གིས་ལུང་ཕྱོགས་འདི་ནང་གི་གསོ་བའི་གི་ཞབས་ཏོག་འདི་ཚུ་ཡར་དྲག་གཏང་ནི་ནང་ལུ་ཕན་སྦོམ་སྦེ་ར་ཐོགས་ཟེར་ཨིན་པས། ལྷུན་རྩེ་དང་ཉེ་འདབས་ཀྱི་ཤར་ཕྱོགས་རྫོང་ཁག་གི་ཟླཝ་དག་པ་ཅིག་གི་རྒྱབ་ལས་གློག་མེ་བཀྲམ་སྤེལ་འདི་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་པས། ཏེ་དེ་གློག་ཤུགས་མེ་ག་ཝཊ་32་འབད་མི་ཡོངས་ཀྱི་ཆུ་གློག་མེ་ལས་འགུལ་འདི་དུས་ཅི་སྤྱི་ཟླ་12པའི་གི་ནང་ལས་གཡོག་བཀོལ་ནི་གི་དོན་ལས་ལཱ་འདི་ཚུ་ཤུགས་ལངམ་སྦེ་བསྒང་ར་འདུག། ཏེ་མ་གཞི་ལས་འགུལ་འདི་དུས་ཅི་གནམ་བྱཱར་ལུ་རྐྱབ་ཚར་དགོཔ་སྦེ་ཨིན་རུང་ས་ཆ་གི་གནས་སྟངས་དང་འབྲེལ་བའི་སྟབས་མ་བདེཝ་འདི་ཚུ་ཐོན་མི་ལས་བརྟེན་ཕྱིས་སོཔ་ཨིན་མས། གཞུང་གིས་ཆུ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་དུས་ཅི་སྤྱི་ཟླ་བདུན་པ་ཚུན་ཚོད་བརྒྱ་ཆ་87མཇུག་བསྡུ་སྟེ་ཡོད་མི་དང་བསྟུན་ཧ་ལམ་གྲུབ་ནི་གུ་ལྷོད་དོ་ཡོདཔ་ཨིན་མས། ཏེ་སྤྱི་ཟླ་བདུན་པ་ཚུན་ཚོད་གཞུང་གིས་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་བཞི་དེ་ཅིག་བཏང་ནུག། སྤྱི་ལོ་2023གྱི་ལོ་ཕྱེད་དེ་ཅིག་ཁར་ས་འོག་ལམ་གྱི་འཛུལ་སྒོ་ཁར་ས་རུད་ཚུ་ལོག་ཅི་ར་ཆད་མི་ལུ་བརྟེན་ལས་འགུལ་འདི་ད་རེས་ཀྱི་ས་གོ་ནང་སྤོ་དགོཔ་ཐོན་ཡོདཔ་མ་ཚད་ལོ་འདི་ནང་ར་ཧང་སྟོང་མ་ཆུ་རུད་ཅིག་ཐོན་མི་འདི་གིས་གནས་སྐབས་ཀྱི་གཱ་ཚུ་ཡང་ཕྱགས་འབག་ཡོདཔ་ལས་ལཱ་གི་གྲུབ་འབྲས་ལུ་ཐོ་སྦོམ་སྦེ་ར་ཕོག་ཡོདཔ་ཨིན་མས། དེ་མ་ཚད་ཀུ་རི་གོང་རི་གི་ཟམ་འདི་ཡང་རམ་ཡར་སོཔ་ལས་བསམ་གྲུབ་ལྗོངས་མཁར་ལས་རྩི་ས་དང་ལྕགས་ཀྱི་རིགས་ཚུ་སྐྱེལ་འདྲེན་འབད་ནི་ནང་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་ཡོདཔ་ཨིན་མས། ཨིན་རུང་ད་རེས་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་དོ་ཡོད་མི་དང་བསྟུན་གློག་མེ་འཕྲུལ་ཁང་རྐྱབ་ནི་དང་ཆུ་དུང་སྦོམ་ཚུ་བཙུགས་ནི་དེ་ལས་གློག་ཐག་དཀྲི་ནི་དང་ཚད་འཛིན་ལམ་ལུགས་ཚུ་བརྩིས་ཏེ་མཐའ་དཔྱད་ཀྱི་ལཱ་ཚུ་འབད་བའི་བསྒང་ར་འདུག། ད་རེས་ལས་འགུལ་འདི་ནང་དགོ་པའི་རྒྱུ་ཆ་ཚུ་ལྷོད་དེ་ཡོདཔ་མ་ཚད་ཡུདཔ་ཅིག་ཆརཔ་རྐྱབ་ནི་གི་དུས་ཚོད་འདི་ཡང་མཇུག་བསྡུ་སྟེ་ཡོདཔ་ལས་ལས་འགུལ་འདི་ཞག་དུས་གསརཔ་བྱིན་ཡོད་མི་ནང་རྐྱབ་ཚར་བའི་རེ་བ་བསྐྱེདཔ་ཨིན་མས། ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་ལས་འགུལ་འདི་ནང་ལས་བཏོན་མི་གློག་ཤུགས་ཚུ་རྒྱལ་ཡོངས་ཀྱི་གློག་མེ་ལམ་ལུགས་དང་མཐུན་ཏེ་ལྷུན་རྩེ་དང་ཤར་ཕྱོགས་ལུང་ཕྱོགས་ནང་གློག་མེ་བརྟན་ཏོག་ཏོ་སྦེ་བཀྲམ་ཚུགས་ཟེར་བཤད་ཅི། དེ་ལས་གནམ་བྱཱར་གྱི་དུས་ཚོད་ཁར་གློག་ཤུགས་ཐེབས་ཐོན་མི་ཚུ་ཕྱིར་ཚོང་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་པ་བརྒྱ་ལས་བཅད་མི་འདི་ཚུ་གིས་ཚལ་མ་སེལ་ནི་དང་ངལ་འཚོ་ས་གི་ས་གོ་འདི་ཚུ་བཟོ་ནི་རྩིས་ཏེ་སྦེ་གཞི་རྟེན་མཐུན་རྐྱེན་རྐྱབ་ནི་གི་ལཱ་ནང་ལུ་གྲལ་ཁར་གཏོགས་པའི་བསྒང་ར་འདུག། ཏེ་ཁས་བླངས་ཞབས་ཏོག་གི་ལས་རིམ་གཉིས་པའི་གི་ནང་ལུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཞབས་ཏོག་འདི་ཚུ་ཞུ་ནི་གི་དོན་ལུ་ཁས་བླངས་པ་སྟོང་ཕྲག་བདུན་ལྷགཔ་ཅིག་འཛོམས་ཡོདཔ་ཨིན་པས། ཏེ་ཁས་བླངས་ཀྱི་ཞབས་ཏོག་ཞུ་མི་འདི་ཚུ་ལུ་ཉིན་མ་གི་བཞེས་སྒོ་འདི་ཚུ་ཡང་ས་གོ་འདི་ནང་ལས་ར་བྱིན་དོ་ཡོདཔ་ཨིན་པས། ཁས་བླངས་པ་ཚུ་གི་གྲས་ལས་ན་གཞོན་སློབ་ཕྲུག་དང་དགེ་སློང་དེ་ལས་ཞི་གཡོགཔ་དགོངསམ་ཞུ་མི་ཚུ་རྩིས་ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་རང་སོའི་ལྕོགས་གྲུབ་དང་འཁྲིལ་ཏེ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཞབས་ཏོག་ཞུ་ས་མཐོངམ་ཨིན་མས། དེ་ཚུ་གི་གྲས་ལས་གཅིག་སྐྱེས་ལོ་81ལང་མི་ལེགས་སྐྱིད་སྒྲོལ་མ་ཨིན་མས། ཏེ་མོ་ར་ལོ་ན་རྒས་ཏེ་འབད་རུང་རྩ་བ་གསུམ་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། ད་རེས་ད་ནཱ་རྒྱལཔོ་རིན་པོ་ཆེ་བྱོན་མི་ཟེར་མཇལ་ནི་སྦེ་འོང་ཡི་ལགས། ལཱ་ཡང་རག་རོགས་འདི་ཚུ་ཨ་ཙི་རེ་འབད་འབད་འོང་ཡི་ལགས། ད་གཞན་འདི་ལམ་འགྱོ་ཡང་མི་ཚུགས་པས། ད་ཨ་ཙི་ས་འགེངས་ཏེ་རང་ཤི་བ་ཅིན་རྒྱལཔོ་ཡང་མཇལ་མི་ཚུགས་ནི་མས་ཟེར་འོང་པས་ལགས། དེ་བཟུམ་སྦེ་སྐྱེས་ལོ་17ལང་མི་ཚུལ་ཁྲིམས་བཟང་མོ་འདི་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་ཅིག་ཨིནམ་ད་ད་རེས་མི་དབང་མཆོག་གི་ཐུགས་དགོངས་སྒྲུབ་ནི་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཞབས་ཏོག་ཞུ་ནི་གི་གོ་སྐབས་ཐོབ་མི་ལུ་དཔའ་ཉམས་བྱུང་ཡི་ཟེར་བཤད་ཅི། ད་རུང་ས་གནས་གཞུང་གི་འགོ་ཁྲིདཔ་བགྲེསཔ་ཅིག་ཨིན་མི་བཀྲ་ཤིས་དཔལ་འབྱོར་འདི་ཡང་ཞབས་ཏོག་ཞུ་ནི་གི་དོན་ལས་དར་དཀར་ན་ལས་དགེ་ལེགས་ཕུག་ལུ་ལྷོད་དེ་འདུག། གནམ་མེད་ས་མེད་ཏེ་ཁས་བླངས་ཀྱི་ཐོག་ལུ་ལཱ་འབད་ནི་ས་ལང་སྟེ་གི་སྦེ་ཏེ་དར་དཀར་ན་རྫོང་ཁག་ལས་ཏེ་ནཱ་ཁ་ཙ་ལྷོད་དེ་གི་སྦེ་ཏེ་གནམ་མེད་ས་མེད་ལཱ་འབད་ནི་ལུ་ས་ལང་སྟེ་གི་སྦེ་ཏེ་ད་ཞབས་ཏོག་གི་ཐོག་ལས་སྦེ་ད་མི་དབང་མངའ་བདག་རིན་པོ་ཆེ་ནཱ་དངོས་སུ་ནཱ་བྱོན་ཏེ་གི་སྦེ་ཏེ་ད་ང་བཅས་མི་སེར་གྱིས་ཏེ་གནམ་མེད་ས་མེད་མི་དབང་མངའ་བདག་རིན་པོ་ཆེ་ལུ་ཞལ་མཇལ་གསུངས་ཏེ་གི་སྦེ་ཏེ་ད་རིས་དེ་སྦེ་ཏེ་ཁས་བླངས་ཀྱི་ཐོག་ལས་ལཱ་འབད་ནི་གོ་སྐབས་ཐོབ་མི་འདི་གནམ་མེད་ས་མེད་སྐལ་བ་བཟང་ཡི། དེ་བཟུམ་སྦེ་དགེ་སློང་ཚུ་གིས་ཡང་རྒྱལ་ཁབ་ཀྱི་མཐའ་དོན་ལུ་དམིགས་ཏེ་ཞབས་ཏོག་ཞུ་བར་འོང་སྟེ་ཡོདཔ་ཨིན་མས། ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་ཏེ་ཆོས་སྡེ་ཡོངས་ཀྱི་ཁ་ཐུག་ལས་ག་ར་གིས་བཅའ་མར་གཏོགས་འབད་མི་འདི་ང་བཅས་ར་ག་ར་གིས་ཏེ་དགའ་བ་དང་སྤྲོ་བ་སྦོམ་བྱུང་སྟེ་སྦེ་ཏེ་ང་བཅས་ར་བཟུམ་ཅིག་འབད་རུང་ནཱ་ལུ་བཅའ་མར་གཏོགས་པར་བཅར་མི་འདི་གནད་དོན་དེ་ལས་ཨིན་ཟེར་ཞུ་ནི། ཏེ་ཁོང་ཁས་བླངས་པ་ཚུ་གིས་གླིང་ག་ཚུ་བཟོ་ནི་གིས་མ་དོ་བར་བསམ་གཏན་གཞུང་ལམ་བདའ་སྟེ་ཤིང་གི་ཞལ་ལག་ཚུ་བཏོག་ནི་དང་ཀ་ཇ་ཁྲོམ་ཁར་ཚལ་མ་ཚུ་སེལ་ནི་དེ་ལས་འཇིགས་མེད་གླིང་བཟོ་གྲྭ་ས་ཁོངས་ནང་ཤིང་ཆས་བཟོ་གྲྭ་ཁང་ཅིག་རྐྱབ་ནི་གི་དོན་ལས་ས་ཆ་གྲ་སྒྲིག་འབད་ནི་དང་ཕུ་ལ་རི་མཚོ་གི་ས་ཁོངས་འདི་ཟས་ཆ་དང་ལྡནམ་སྦེ་བཟོ་ནི་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། མངའ་བདག་རིན་པོ་ཆེ་གིས་ཐུགས་བཞེད་གནང་མི་ཏེ་ལས་འགུལ་སྦོམ་ཤོས་ཅིག་ཨིན་པས། ཏེ་ཨ་ནི་སྦེ་བལྟཝ་ད་ལུ་ཏེ་མི་སེར་གྱི་དབང་ཐོག་ལས་ཏེ་གནམ་མེད་ས་མེད་རྒྱབ་སྐྱོར་འདི་བརྒྱ་ཆ་ལས་བརྒྱ་ཆ་ཏེ་འདུག་ཟེར་ཞུ་ནི་སྦེ། ཏེ་ང་ར་ད་ནཱ་ཁྲོམ་དཔོན་ཅིག་སྦེ་འབདཝ་ད་ལུ་ཏེ་ང་ཡང་ཏེ་གནམ་མེད་ས་མེད་སྐལ་བ་ཏེ་སྦོམ་སྦེ་ར་བཟང་ཡི་ཟེར་ཞུ་ནི་སྦེ། ཏེ་ང་བཅས་ཀྱི་དབང་ཐོག་ལས་འབད་རུང་ཏེ་ཕྱག་ཞུ་ནི་གི་ད་རེས་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་སྦེ། ཨ་ནི་འདི་འབད་བ་ཅིན་མི་སེར་ཚུ་གིས་རྒྱལ་རབས་དང་ལྡན་པའི་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལཱ་ནང་ཁས་བླངས་ཀྱི་སྒོ་ལས་ཕྱག་ཞུ་དོ་ཡོད་པའི་མཐོང་སྣང་ཅིག་ཨིན་ཟེར་ཞུ་ནི་ཨིན། དེ་ཡང་མི་སེར་ཚུ་འཚེར་སྣང་དང་འུ་སྡུག་ནི་ལུ་མ་འདྲོག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་དང་རྒྱལ་ཁབ་ཀྱི་དམིགས་ཡུལ་སྒྲུབ་ནི་གི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཞབས་ཏོག་ཞུ་བར་འཛོམས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པར་བཏབ་མི་ཀརྨ་དབང་འདུས་དང་གཅིག་ཁར་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅི་ག་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བདུན་པའི་གི་ཚེས་14་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་15་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡར་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025་དང་2026་ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་24་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་32260000་དང་ཡང་ན་www.bbs.bt་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11་པའི་སྤྱི་ཚེས་20་ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2་དང་སྐར་མ་30་ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3་དང་སྐར་མ་20་ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12་དང་སྐར་མ་25་ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2་དང་སྐར་མ་5་ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000་དང་ཝཊསི་ཨེཔ་གི་ཐོག་ལས་1713130000་དང་www.drukair.com.bt་དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་16་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་02-32260000་དང་ཡང་ཅིན་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་དང་ཡིག་ཚང་གི་ནང་ཆས་རྙིངམ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་འདི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་30་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-323111་དང་ཐད་ཀར་ཨང་112་དེ་ལས་གློག་འཕྲིན་ཁ་བྱང་ugyenl@rma.org.bt་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25་གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026་ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87་འབད་མི་དེ་སྤྱི་ཟླ་དགུ་པའི་སྤྱི་ཚེས་15་ལས་སྤྱི་ཟླ་12་པའི་སྤྱི་ཚེས་31་ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མའི་ཨར་ཨའི་སི་བི་རིམ་ལུགས་དེ་ལས་ངོ་བཅང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་དགུ་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིམ་བཞིན་དུ་ཏེ་ང་བཅས་ཏེ་གཞུང་དང་དེ་ལས་བརྡ་བརྒྱུད་ཚུ་གི་བར་ན་ལུ་གནས་ཚད་ཞལ་འཛོམས་ཅིག་ཚོགས་ནི་ཨིན་ཟེར་ཞུ་ནི་ལགས། ཏེ་གནས་ཚད་ཞལ་འཛོམས་ཚོགས་མི་གི་ནང་ལུ་ད་འདི་ནང་ལུ་གསུང་གྲོས་འདི་ཚུ་ག་ཅི་གནངམ་སྨོ་ཟེར་བ་ཅིན་བརྡ་བརྒྱུད་འདི་ཚུ་གི་ཁ་ཐུག་ལས་སྦེ་ཏེ་གཞུང་ལུ་ཏེ་དྲི་བ་འདི་ཚུ་བཀོད་དེ་གི་སྦེ་ཏེ་ད་རིས་ང་བཅས་ར་མི་སེར་གྱི་དཀའ་ངལ་འདི་ཚུ་སེལ་ནི་གི་དོན་ལས་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་འདི་ཚུ་དྲི་བ་ཞུ་སྟེ་གི་སྦེ་ཏེ་གཞུང་གི་ཁ་ཐུག་ལས་འབད་དེ་འབད་ཞུ་རུང་ད་རིས་ང་བཅས་ར་སྲིད་བྱུས་དང་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་ག་ཅི་ར་མཛད་དོ་ག་ཏེ་འདི་ཚུ་གུ་ལན་འདི་ཚུ་ཕུལ་ཏེ་གི་སྦེ་ཏེ་དེ་སྦེ་མཛདཔ་ཨིན་ཟེར་ཞུ་ནི་ཨིན་ལགས། ད་རིས་ད་དྲི་བ་ཚུ་གི་གྲས་ལས་དང་པ་ར་ཏེ་ནང་སྲིད་ལྷན་ཁག་ནང་ལུ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་ནང་ལུ་ཏེ་དང་པ་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ད་རིས་ནངས་པ་མི་སྡེ་བརྡ་བརྒྱུད་ནང་ལུ་ཡོངས་གྲགས་ཡོད་མི་གི་ད་ཊིཀ་ཊོག་གི་སྐོར་ལས་ཨིན་ཟེར་ཞུ་ནི་ཨིན་ལགས། ད་ཊིཀ་ཊོག་འདི་ད་ང་བཅས་ར་ག་ར་གིས་ཏེ་ད་རིས་ག་དེམ་ཅིག་ལག་ལེན་འཐབ་ཨིན་ན་མི་རྒན་ཤོས་ཟེར་ནི་མེད། ཏེ་ང་བཅས་ར་གི་ན་གཞོན་ཟེར་ནི་མེད། ག་ར་གིས་འདི་ལག་ལེན་འཐབ་ཨིན་མས་ཟེར་ཞུ་ནི། ཨིནམ་ད་ལུ་ད་ང་བཅས་ར་གི་ཊིཀ་ཊོག་གི་ནང་དོན་འདི་བཙུགས་པའི་གི་སྐབས་ལུ་ད་ཀོན་ཊེནཊ་འདི་མས་པ་ལགས། ད་འདི་ནང་དོན་འདི་བཙུགས་པའི་གི་སྐབས་ལུ་ཏེ་ཚུལ་དང་མ་མཐུན་པའི་ད་རིས་ནངས་པ་ད་ང་བཅས་ར་གི་ད་ཊིཀ་ཊོག་ལག་ལེན་འཐབ་མི་འདི་ཚུ་གིས་དགའ་དགའཝ་སྦེ་ཏེ་ཁྲིམས་འགལ་གྱི་ཐོག་ལས་སྦེ་འདི་ཚུ་ཏེ་ལག་ལེན་འཐབ་དོ་ཨིནམ་ལས་བརྟེན་ཏེ་གི་སྦེ་ཏེ་ད་རིས་དྲི་བ་ནང་ལུ་གཙོ་བོ་ར་ད་རིས་ཏེ་ང་བཅས་ར་གི་ཏེ་ནང་སྲིད་ལྷན་ཁག་གི་ཁ་ཐུག་ལས་འབད་རུང་འདི་ཚུ་ག་དེ་སྦེ་ལྟ་རྟོག་དང་དབྱེ་ཞིབ་འདི་ཚུ་འབད་དོ་ག་ཏེ་འདི་དྲི་བ་ཞུ་མི་གི་ནང་ལུ་ལན་འདི་ཏེ་ནཱ་ལས་མར་ཧིང་སངས་ས་སྦེ་གསུངས་ཏེ་ཡོད་ཟེར་ཞུ་ནི་ཨིན་ལགས། ཊིཀ་ཊོག་འདི་ཏེ་ད་ང་བཅས་ར་ལོ་གཅིག་གི་ཁ་ཐུག་ལས་བལྟ་བ་ཅིན་ས་གོ་དང་གོ་སྐབས་གནམ་མེད་ས་མེད་ཀྱི་ལེགས་ཤོམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ས་གོ་དང་གོ་སྐབས་ལེགས་ཤོམ་ཅིག་ཨིན་ཟེར་ཞུཝ་ད་ལུ་ད་ཨ་ནི་ད་ཊིཀ་ཊོག་གི་ཐོག་ལས་སྦེ་ཏེ་རང་གི་ལྕོགས་གྲུབ་འདི་ཚུ་དེ་ནང་ལུ་སྟོན་ནི་གི་ས་གོ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་ནང་ང་བཅས་ར་གི་མི་དང་མི་འབྲེལ་བ་འཐབ་ས་གི་ས་གོ། དེ་ལས་ང་བཅས་ར་གི་དེ་ནང་ལས་ད་རུང་ལྕོགས་གྲུབ་གནམ་མེད་ས་མེད་ཡོད་མི་ཤེས་མི་མཐོང་མི་ཚུ་གིས་ཏེ་དེ་ནང་ལུ་བྱོན་སྦེ་ཡོན་དེ་ནང་ལུ་གསུང་སྦེ་འབདཝ་ད་རུང་དེ་ནང་ལས་ང་བཅས་ར་གི་ཡོན་ཏན་འདི་ཚུ་ལྷབ་ས་གི་ས་གོ་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་ ཁེ་ཕན་འདི་ཨ་ནི་སྦེ་ཐོབ་ཚུགས་པས་ཟེར་ཞུ་ནི། ཨིནམ་ད་ལུ་ཏེ་ད་ང་བཅས་ར་ཊིག་ཊོག་གི་ནང་ལུ་ཏེ་ལ་ལུ་ཅིག་གི་ཁ་ཐུག་ལས་ཏེ་ང་བཅས་ར་གི་ཚུལ་མིན་གྱི་ལཱ་ཏེ་རུང་ཕར་ལུ་མི་གིས་མི་ལུ་མར་ཕབ་རྐྱབ་ནི། དེ་ལས་ཆོས་ཀྱི་དབྱེ་བ་ཕྱེ་ནི། གཏམ་ངན་ཚིག་ངན་སླབ་སྟེ་སྦེ་ཏེ་ད་བསམ་པ་ངན་པ་བསྐྱེད་ཞིན་ན་སྦེ་ཕར་ལུ་མི་གིས་མི་མེདཔ་བཏང་མི་དེ་སྦེ་ཐོན་ཏེ་སྦེ་འདུག་ཟེར་ཞུ་ནི་ལགས། དེ་ལས་བརྟེན་ཏེ་སྦེ་འབད་ཞིན་ན་སྦེ་ད་ང་བཅས་ར་ག་ར་གིས་མཁྱེན། ཏེ་ཧེ་མ་ཏེ་ད་ང་བཅས་ར་གི་ཊིག་ཊོག་དང་བརྡ་བརྒྱུད་ཀྱི་ཐོག་ལས་སྦེ་འབད་ཞིན་ན་སྦེ་ཏེ་མི་ཤི་རྐྱེན་དེ་ལས་བརྟེན་ཏེ་སྦེ་བྱུང་བྱུང་མི་གི་གནས་ཚུལ་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་ང་བཅས་ར་ད་དེ་ལེགས་ཤོམ་སྦེ་ལྟ་རྟོག་འབད་མི་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ར་སྤྱིའི་འགན་ཁུར་འདི་ནང་སྲིད་ལྷན་ཁག་ལུ་ཕོགཔ་ཨིན་པས། ནང་སྲིད་ལྷན་ཁག་ནང་ལུ་འབདཝ་ད་ལུ་བཀོད་ཁྲིམས་བཀའ་འཛིན་ཨིན་པས། རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་ང་བཅས་ར་སྤྱི་འབྲུག་གི་བརྡ་དོན་དང་བརྒྱུད་འབྲེལ་བརྡ་བརྒྱུད་དབང་འཛིན་གྱི་ཁ་ཐུག་ལས་དེ་ནང་ལུ་འགན་ཁུར་སྦོམ་སྦེ་འབག་སྟེ་སྦེ་དེ་སྦེ་ཕྱག་ལཱ་གནང་དོ་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་ཁ་ཐུག་ལས་ཏེ་ཁོང་ཨ་ནི་བཟུམ་སྦེ་སྟབས་མ་བདེཝ་བཟོ་མི་ཏེ་མར་ཕབ་རྐྱབ་མི་འདི་ཚུ་ལུ་ཏེ་ང་བཅས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་འདི་ཚུ་ཡང་ལེགས་ཤོམ་སྦེ་འབད་དེ་སྦེ་ཡོད། དེ་ལས་ཁོང་ར་ཡང་ང་བཅས་ར་གི་ཡིག་ཚང་ནང་ལུ་འབོ་ཞིན་ན་སྦེ་ཨ་ནི་འདི་ཚུ་ཁྲིམས་ལས་འགལ་བ་ཨིན་ཟེར། ད་ཁྲིམས་ག་ཅི་ལས་འགལ་ཏེ་སྦེ་འདུག་ག་ཟེར་བ་ཅིན་འབྲུག་གི་ཉེས་འགེལ་ཁྲིམས་དེབ་དོན་ཚན་འབད་བ་ཅིན་209། ཏེ་317། དེ་ལས་458། ད་ཨ་ནི་ཚུ་ལས་འགལཝ་ཨིན་པས་ཟེར་ཞུ་ནི་ལགས། དེ་ལས་འབྲུག་གི་བརྡ་དོན་དང་བརྒྱུད་འབྲེལ་བརྡ་བརྒྱུད་དབང་འཛིན་གྱི་བཅའ་ཁྲིམས་2018བཅས་མི་གི་དོན་ཚན་ཏེ་426དང་འཁྲིལཝ་ད་ལུ་ཡང་དེ་ལས་འགལཝ་ཨིན་པས་ཟེར་ཞུ་ནི་ལགས། དེ་ལས་འབྲུག་གི་ནང་དོན་བཅའ་ཡིག་ཏེ་2019དོན་ཚན་དགུ་པའི་གི་ཏེ་གཉིས་པ་དང་འཁྲིལ་ཏེ་འབད་དེ་འབད་རུང་ཏེ་ཨ་ནི་ཚུ་གི་ཁྲིམས་ལས་འགལ་བ་སྦོམ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་འབད་དེ་ཡོད། འདི་ཚུ་འབད་ཐག་ཆོདཔ་དང་མ་ཆོདཔ་གི་སྐོར་ལས་ང་བཅས་ལེགས་ཤོམ་སྦེ་ར་འབད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ཅིག་ད་ང་བཅས་ར་ཊིག་ཊོག་གི་ཐོག་ལས་སྦེ་ཏེ་མི་སྡེ་བརྡ་བརྒྱུད་ནང་ལུ་ཕར་ལུ་ཏེ་ང་བཅས་ར་གིས་འབད་བ་ཅིན་ཨོན་ལའིན་གེ་མིང་ཟེར་སླབ་མི་ཏེ་ཨ་ནི་དར་ནངས་པ་གནམ་མེད་ས་མེད་ཀྱི་དར་ཁྱབ་འགྱོ་ཞིན་ན་སྦེ་ཏེ་གདོང་ལེན་ཅིག་དེ་ལས་ཐོན་དོ་ཟེར་ཞུ་ནི་ལགས། ཏེ་ད་དཔེ་འབད་བ་ཅིན་ཏེ་རུང་འབྲུག་གི་བརྡ་དོན་དང་བརྡ་བརྒྱུད་དབང་འཛིན་གྱི་ཁ་ཐུག་ལས་ཨ་ནི་ཨོན་ལའིན་གེ་མིང་འདི་ཚུ་རྩིས་ཐབས་མི་ཆོག་ཟེར་ཏེ་ཡོངས་འབྲེལ་གྱི་ཐོག་ལས་རྩེད་རིགས་འདི་ཚུ་རྩིས་ཐབས་མི་ཆོག་ཟེར་བའི་གི་ཁྱབ་བསྒྲགས་ཡང་དེ་སྦེ་འབད་དེ་སྦེ་ཡོད་ཟེར་ཞུ་ནི། འབད་དེ་ར་འབད་དེ་འབད་རུང་ཏེ་ད་འདི་ཚུ་ནང་ལུ་མི་སེར་གྱིས་ཉན་མ་བཏུབ་པར་ཏེ་འཕྲོ་མཐུད་དེ་སྦེ་ར་འབད་མི་འདུག་ཟེར་ཞུ་ནི་ལགས། ད་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་སྦེ་ཨོན་ལའིན་གེ་མིང་གི་ད་གེ་མིང་རྩེད་མི་གི་ཏེ་གྱངས་ཁ་འབད་བ་ཅིན་ཏེ་བསྡོམས་ཀྱིས་ཏེ་422དེ་ཅིག་ད་ལྟོ་ཨ་ནི་སྦེ་ཐོན་ཏེ་སྦེ་འདུག་ཟེར་ཞུ་ནི། ད་ཨ་ནི་ཚུ་ག་ཅི་གི་ཐོག་ལས་སྦེ་རྩེད་དེ་ག་ཟེར་བ་ཅིན་ཏེ་ཅིག་ཊེ་ལི་གྷ་རམ་གྱི་ཐོག་ལས་ཨིན་པས། ཊིག་ཊོག་གི་ཐོག་ལས་ཨིན་པས། ཝི་ཅེཊ་གི་ཐོག་ལས་ཨིན་པས། ཝཊས་ཨེཔ་གི་ཐོག་ལས་ཨིན་པས་ལགས། ད་ཨ་ནི་འབདཝ་ད་ད་ཊེ་ལི་གྷ་རམ་གྱི་ཐོག་ལས་ར་འབད་བ་ཅིན་422ཨིན་པས། ཊིག་ཊོག་གི་ཐོག་ལས་ཏེ་མི་ངོམ་40དེ་ཅིག་ཨིན་པས། དེ་ལས་ཝི་ཅེཊ་གི་ཐོག་ལས་མི་11། ཝཊས་ཨེཔ་གི་ཐོག་ལས་འབད་བ་ཅིན་ཏེ་གཅིག་ཨིན་པས། ཏེ་བསྡོམས་ཀྱིས་476དེ་ཅིག་ད་ལྟོ་ཨ་ནི་སྦེ་རྩེདམོ་རྩེད་མི་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་ཏེ་ང་བཅས་ར་གི་འབྲེལ་བ་ཡོད་པའི་གི་གཙུག་སྡེ་ལས་སྡེ་ལྷན་ཁག་གི་ཁ་ཐུག་ལས་ལྟ་རྟོག་འདི་ཚུ་ལེགས་ཤོམ་སྦེ་འབད་ཞིན་ན་སྦེ་ཏེ་ཁོང་གིས་ང་བཅས་ད་ཁོང་ལུ་ཉེན་བརྡ་འདི་ཚུ་བྱིན། ཡིག་ཚང་ནང་ལུ་འབོ་ཞིན་ན་སྦེ་འདི་ཚུ་འབད་ཐབས་མི་ཆོག་ཟེར་ཁོང་ལུ་ཉེན་བརྡ་འབད་ཡི་ཟེར་ཞུ་ནི། འབད་དེ་ར་འབད་དེ་འབད་རུང་ཏེ་ད་ཁོང་གིས་ཉན་མ་བཏུབ་པར་འབད་ཞིན་ན་སྦེ་ཏེ་ད་ང་བཅས་ཀྱི་མི་ངོམ་11དེ་ཅིག་ཨིན་པས། ད་ཨ་ནི་ཚུ་ང་བཅས་ད་ཨིང་སྐད་ནང་འབད་བ་ཅིན་རི་པི་ཊེཌ་ཨོ་ཕེན་ཌརསི་ཨིན་པས་ལགས། ཏེ་ལོག་ཅི་ལོག་ཅི་སྦེ་འབད་མི་ཨིན་པས། ད་ཨ་ནི་ཚུ་ལུ་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འབད་འབད་ཐབས་མི་ཆོག། ཏེ་ཁྲིམས་འགལ་ཨིན་ཟེར་སླབ་སྟེ་ར་འབད་དེ་འབད་རུང་ཏེ་ཉན་མ་བཏུབ་པར་ད་ཁོང་མི་ངོམ་11དེ་ཅིག་འདུག། ད་ཨ་ནི་ཚུ་ལུ་ཁོང་ལུ་ཁྲིམས་དང་ཉེས་བྱ་འདི་ཚུ་སྦོམ་སྦེ་ར་བཀལ་ནི་སྦེ་ད་ཨ་ནི་སྦེ་ཐག་བཅད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཁོང་གིས་རྩེདམོ་རྩེད་མི་གི་ཨོན་ལའིན་གེ་མིང་རྩེདམོ་རྩེད་མི་ཚུ་ཡང་ག་ཅི་ར་སྨོ་ཟེར་བ་ཅིན་ཌའིསི་ཟེར་མི་ཅིག་འདུག། ཊེར་ཟེར་མི་ཅིག་འདུག། ཝིལ་ཨོཕ་ལཀ་ཟེར་མི་ཅིག་འདུག། ཨ་ནི་ཀཱཌསི་གེམ་ཟེར་མི་ཅིག་འདུག་ལགས། ཨ་ནི་ཚུ་ནང་ལུ་རྩེད་དེ་སྦེ་ཏེ་ད་ཁོང་ད་ལྟོ་གི་གནམ་མེད་ས་མེད་ཀྱི་སྟབས་མ་བདེཝ་ཐོན་ཏེ་སྦེ་ཡོད་ཟེར། ཏེ་ད་ང་བཅས་ར་ནང་སྲིད་ལྷན་ཁག་གི་ཁ་ཐུག་ལས་འབད་བ་ཅིན་ཏེ་ཁྱབ་བསྒྲགས་འདི་ད་ན་ཧིང་ཨིན་པས། སྤྱི་ཟླ་བདུན་པའི་གི་སྤྱི་ཚེས་17ལུ་ཏེ་ང་བཅས་ཀྱིས་ཨ་ནི་ཚུ་འབད་ཐབས་མི་ཆོག་ཟེར་བའི་གི་ཁྱབ་བསྒྲགས་འབད་ཡི་ཟེར་ཞུ་ནི་ལགས། ད་ཨ་ནི་འབད་དགོ་མི་འདི་ད་ཁོང་གིས་ཁོང་ར་གི་ཁ་སླབ་ནི་གི་བདེན་དབང་ལུ་བཀག་ནི་སྦེ་མེན་ཟེར་ཞུ་ནི་ལགས། ད་གཙོ་བོ་ར་ད་ཨ་ནི་ཚུ་ཁྲིམས་ལས་འགལ་བ་ཨིན། དེ་འབད་མ་ད་ཟེར་བའི་གི་ཁྱབ་བསྒྲགས་འབད་ཡི་ཟེར་ཞུ་ནི་ལགས། ཏེ་ད་ང་རའི་ཁ་ཐུག་ལས་བཅུད་བསྡུ་སྟེ་སྦེ་ཞུ་བ་ཅིན་ད་ཨ་ནི་སྦེ་ཚུལ་མིན་གྱི་ཐོག་ལས་རོགས་ཕར་ལུ་མི་གིས་མི་མར་ཕབ་རྐྱབ་མེདཔ་བཏང་ནི་འབད་མི་ཚུ་དེ་ཁྲིམས་འགལ་ཨིན་མས་ཟེར་ཞུ་ནི། ཁྲིམས་འགལ་ཨིནམ་ལས་བརྟེན་ཏེ་སྦེ་ཁྲིམས་སྦོམ་སྦེ་ར་ཕོག་པས་ཟེར་དེ་འཛེམ་མ་གནང་ཟེར་ཞུ་ནི་ལགས། དེ་ལས་ད་ཚུལ་མཐུན་གྱི་ཐོག་ལས་སྦེ་རང་གི་ལྕོགས་གྲུབ་འདི་ཚུ་དེ་ནང་ལུ་བཏོན་གནས་ཚུལ་འདི་ཚུ་སྤེལ་སྦེ་ཏེ་མི་སེར་ལུ་ཕན་ཐོགས་ཏེ་སྦེ་ཡར་སོང་པ་ཅིན་དེ་གནམ་མེད་ས་མེད་ལེགས་ཤོམ་ཨིན་པས། འཕྲོ་མཐུད་དེ་སྦེ་ར་འབད་གནང་ཟེར་དེ་ལུ་གཞུང་གི་ཁ་ཐུག་ལས་ར་འབད་དེ་འབད་རུང་ཏེ་རྒྱབ་སྐྱོར་འདི་ཚུ་དེ་སྦེ་ཕུལ་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། གཉིས་པ་བཟུམ་ཅིག་འབད་བ་ཅིན་ཏེ་ད་རེས་ཏེ་ང་བཅས་ར་གསོ་བའི་བློན་པོ་ལུ་ཨིན་པས་ཟེར་ཞུ་ནི་ལགས། ད་འདི་ག་ཅི་གི་སྐོར་ལས་སྨོ་ཟེར་བ་ཅིན་འབུ་ནད་མེད་པའི་གི་ད་ནད་གཞི་གི་སྐོར་ལས་ཨིན་ཟེར་ཞུ་ནི་ལགས། ད་འབུ་ནད་མེད་པའི་གི་ནད་གཞི་འདི་ཅིག་ག་ཅི་ལས་བརྟེན་ཏེ་ཐོབ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཏམ་ཁུ་དེ་ལས་ཆང་དེ་ལས་མནོ་རྫས་ཀྱི་རིགས་འདི་ཚུ་ལག་ལེན་འཐབ་པ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་དེ་སྦེ་ཐོབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ང་བཅས་ར་གཞུང་གི་ཁ་ཐུག་ལས་ད་འདི་བར་འཛུལ་ཅིག་ད་སྲིད་བྱུས་ཀྱི་བར་འཛུལ་ཟེར་འདི་ནང་ལུ་ད་པོ་ལི་སི་ཨིན་ཊར་ཝེན་ཤཱན་ཨིན་མས་པ་ལགས། འདི་ཚུ་ག་ཅི་ར་མཛད་དོ་ག། དེ་ལས་གཞུང་གི་ཁ་ཐུག་ལས་འབད་རུང་ཏེ་ང་བཅས་ར་ཐབས་ལམ་འདི་ཚུ་ག་ཅི་ར་བསྟེན་དོ་ག། འདི་ཚུ་གུ་དྲི་བ་ཕུལ་ཏེ་གིས་སྦེ་ཏེ་ལན་འདི་ཏེ་ད་རེས་ཏེ་ནཱ་གསོ་བའི་བློན་པོ་གི་ཁ་ཐུག་ལས་སྦེ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་འབུ་ནད་མེད་པའི་ནད་གཞི་འདི་ད་ཅི་འཕྲིན་ལས་རྣམ་རྒྱལ་གྱིས་ཞུ་དོ་བཟུམ་སྦེ་ཨིན། དེ་གི་འབྱུང་ཁུངས་འདི་གཅིག་འདི་ཏེ་ང་བཅས་ར་གིས་བལྟ་སྟེ་སྦེ་ད་ལྟོ་རྒྱལ་སྤྱི་ནང་བལྟ་སྟེ་སྦེ་དེ་སྦེ་ཟེར་ཅི་རུང་ཏེ་མང་ཤོས་ར་རྒྱལ་ཁབ་འདི་ཡར་རྒྱས་འགྱོཝ་ད་ལུ་ཨ་ནི་ལས་ཐོབ་མས་ཞུ་ནི། ཏེ་དེ་ག་དེ་སྦེ་སྨོ་ཟེར་བ་ཅིན་ག་ཅི་འབད་རུང་ཚད་ལས་བརྒལ་ཏེ་ཏེ་བཞེས་སྒོ་འབད་རུང་བཅུད་ཅན་གྱི་ཟས་མ་ཟ། ཏེ་དེ་ལས་ང་བཅས་ར་ཁ་ཞིམ་མས་མནོ་ཁ་ཞིམ་མི་འདི་ཚུ་ལེ་ཤ་ཟ། ཚད་ལས་བརྒལ་ཟ། ཏེ་དེ་ལས་དེ་དང་འཁྲིལ་ཏེ་སྦེ་དེ་ཞུ་ནི་གི་དོན་ལས་ལུས་སྦྱོང་མ་འབད། ཏེ་ཧེ་མ་ང་བཅས་ར་གི་ཕ་མེས་སྐབས་བཞེས་སྒོ་ཏེ་རུང་དམར་ག་དེ་སྦེ་ཟ་སྟེ་སྦེ་ཟེར་ཅི་རུང་ག་རི་ལམ་མེད། རྐང་སྟོང་སྦེ་འགྱོ་དགོ་པས། ལགཔ་གིས་ལཱ་འབད་དགོ་པས། ད་རྒྱལ་ཁབ་ཡར་རྒྱས་འགྱོ་སྟེ་མནོ་ཐབས་ཡོད་པ་ཅིན་ཆབ་གསང་ནང་ག་རི་བདའ་འགྱོ་ནི་མས། ཏེ་ཨ་ནི་སྦེ་འདི་ང་བཅས་ར་མི་ག་ར་ཨིན་མས་ལགས། སྟབས་བདེ་ཏོག་ཏོ་སྦེ་སྡོད་ནི་གི་ཏེ་ཨ་ནི་ལས་བརྟེན་ཏེ་སྦེ་ཏེ་འབུ་ནད་མེད་པའི་ནད་གཞི་འདི་ཡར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 ་ཏེ་འགྱོ་མི་འདི་དེ་ཨིན་མས་ཟེར། ང་བཅས་ནང་ལུ་གཅིག་འདི་ཁྲག་ཤུགས་ཀྱི་སྦེ་ལས་བརྟེན་ཏེ་འབུ་ནད་མེད་པའི་ནད་གཞི་འདི་མང་ཤོས་བྱུང་ནི་མས་ཞུ་ནི། ཨང་གཉིས་པ་ཟེར་བ་ཅིན་ཏེ་གུ་རུམ་གྱི་ནད་གཞི་ diabetics and hypertension། ཏེ་ཨ་ནི་བཟུམ་སྦེ་གཞན་མི་ལེ་ཤ་ར་འདུག་ཟེར་ཞུ་ནི། ཏེ་ཁོ་གིས་ད་ལྟོ་ནཱ་ཞུ་མི་འདི་ཏེ་ཡར་ལས་མར་གསུངས་དེས་ལགས། ཏེ་ཆང་ཏེ་ཏམ་ཁུ་འདི་ཚུ་རྡོག་མ་ལོ་སུ་པ་རི་ལོ་འདི་ཚུ་བཀག་འཛིན་ག་ཅི་སྦེ་མ་འབད་ན་ཟེར། ཏེ་བཀག་འཛིན་འདི་ག་དེ་སྦེ་ག་ཨ་ནི་སོམ་པེམ་གྱིས་ཤེས་འོང་ལགས། ན་ཧིང་གཞེས་ཧིང་ང་གཞུང་གི་ནང་མེདཔ་འབདཝ་ད་ལུ་ཏམ་ཁུ་དམ་འཛིན་གྱི་བཅའ་ཁྲིམས་ནང་ལུ་ཏམ་ཁུ་འདི་བཀག་འཛིན་འབད་ཡོདཔ་ན་ག་དེ་སྦེ་ལོག་བཏང་ཡི་ག། ཏེ་ཨ་ནི་ང་སླབ་མི་འདི་མར་འོང་སྨོ་ད་ང་དྲི་བ་དྲིས་ལན་ཅིག་འབད་ཡི་ལགས། ད་ཨ་ནི་བཟུམ་སྦེ་བཀག་འཛིན་འདི་ཏེ་བཙོང་མ་ཆོགཔ་སྦེ་འདི་བཟོ་བ་ལཱ་ཁག་བཏང་འོང་ཟེར་མནོཝ་མས་ལགས། ཨིན་དེ་ར་འབད་ཟེར་ཅི་རུང་ཏེ་དེ་གིས་འདི་ང་བཅས་ཀྱི་གོ་བ་བརྡ་སྤྲོད་ཀྱི་ཐོག་ལས་ཏེ་དེ་ལས་ཕར་དྲི་བ་འབད་ཡོན་ཏན་བྱིན་ཞིནམ་ལས་ཏེ་ག་དེ་སྦེ་མར་ཕབ་རྐྱབ་ནི་ན་ཏེ་ཨ་ནི་ཁག་ཆེ་ཟེར་ཞུ་ནི། ཏེ་ང་བཅས་ཀྱིས་ང་བཅས་ར་རྐྱངམ་གཅིག་གིས་འབད་བ་མི་བཏུབ་པས། འབྲེལ་ཡོད་མཉམ་འབྲེལ་དང་གཅིག་ཁར་ཁ་སླབ་སྟེ་སྦེ་འབད་དགོ་པས་ལགས། སི་ཊེཀ་ཧོལ་ཌར་ཀོན་སཱལ་ཊེ་ཤཱན་འབད་དེ་རི་ལི་ཝེནཊ་པཱཊ་ནརསི་འདི་ཚུ་དང་གཅིག་ཁར་ཏེ་དེ་ནང་ལུ་གསོ་བའི་ལྷན་ཁག་རྐྱངམ་གཅིག་གིས་འབད་མི་ཚུགས་པས་ཟེར་ཞུ་ནི། ད་ཨ་ནི་འབད་ནི་དེ་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ཏེ་དེ་ལས་ཚོང་འབྲེལ་ལས་ཁུངས་ Department of Trade། ཏེ་དེ་ལས་འོང་འབབ་དང་ཅ་དམ་ལས་ཁུངས་ Department of Revenue and Custom། ཏེ་དེ་ལས་འབྲུག་གི་ཁྲིམས་སྲུང་འགག་སྡེ་ Royal Bhutan Police། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་ Bhutan Food and Drug Regulatory Authority། པེ་མ་སེ་ཀེ་ཊི་རེཊ། ཏེ་དེ་ལས་མི་སྡེ་ལས་ཚོགས་གཞན་མི་སི་ཨེསི་ཨོ་གཞན་མི་འདི་ཚུ། ཏེ་དེ་ལས་ས་གནས་གཞུང་ཨེལ་ཇི་འདི་ཚུ་དང་གཅིག་ཁར་སྦེ་ཏེ་ང་བཅས་ཁག་མང་ལས་སྡེ་གི་ཐབས་ལམ་ཟེར་ Multi-sectoral Approach ཟེར་ཅིག་ཨ་ནི་བཟོ་དོ་ཞུ་ནི། ཏེ་མདང་ཞག་ང་བཅས་ཚོགས་ཁང་ནང་ལུ་སྦེ་ཏེ་ད་ཅི་ནཱ་མི་རྗེ་དངུལ་རྩིས་བློན་པོ་གིས་ཆ་ར་ལུ་ཞུ་དོ་བཟུམ་སྦེ་ཏེ་སྤྱི་ཟླ་དང་པའི་ནང་ལས་འགོ་བཙུགས་འོང་ཟེར། ག་དེམ་ཅིག་ཡར་སོང་ཡི་ག་ཏམ་ཁུ་གུ་ལུ་ཡོད། ད་ཏམ་ཁུ་གུ་དཔྱེ་འབད་བ་ཅིན་ཧེ་མ་གི་འདི་གོང་ཚད་གུ་ཨིན་མས། ད་ད་རེས་ཀྱི་འདི་ཏམ་ཁུ་གཅིག་དོ་རེ་ལུ་ཏི་རུ་1 རེ། ཏེ་དེ་ལས་སི་གར་འབད་བ་ཅིན་ཏེ་ད་ཏི་རུ་40དེ་རེ་གཅིག་དོ་རེ་རེ་ལུ། ཏེ་ཁྲལ་འདི་ཧ་ལམ་ཡར་སེང་བཏང་ད་ཡི་ཞུ་ནི་ལགས། ཡར་སེང་དགོ་མི་འདི་ད་ཨ་ནི་གི་དོན་ལས་ཨིན། ཏེ་དེ་བཟུམ་སྦེ་ཨི་སི་ག་རེཊསི་གི་ཏེ་དེ་ལས་ང་བཅས་ར་ཁ་ཟ་ནི་གི་ཏམ་ཁུ་འདི་ཚུ་འབད་རུང་ཨ་ནི་འདི་ཚུ། ཏེ་དེ་ལས་ཨི་སི་ག་རེཊ་གི་ལག་ཆ་ཌི་ཝའི་སེསི་འདི་ཚུ། ཏེ་ཆང་འབད་བ་ཅིན་ད་ནཱ་འགྱུར་བ་སྦོམ་སྦེ་ར་ཡོད་ལགས། ག་ཅི་སྨོ་ཟེར་ཆང་ལས་བརྟེན་ཏེ་ང་བཅས་ནད་གཞི་འདི་གནམ་མེད་ས་མེད་ཡར་འཛེགས་འགྱོ་ནི་འདི་གིས་ཏེ་ཆང་གི་འདི་ཧེ་མ་འབད་བ་ཅིན་གོང་ཚད་གུ་ཨིན་མས། ཏེ་གོང་ཚད་གུ་འབདཝ་ད་ཆང་གོང་དམའ་ཤོས་འདི་ཚུ་གིས་མང་ཤོས་ང་བཅས་མི་ཉམ་ཆུང་ལུ་ཨིན་མས་ལགས། ད་ད་རེས་ཀྱི་འདི་ཆང་དམ་ཅིག་གང་ལུ་ཏི་རུ་ཨ་ནེམ་ཅིག་ཨིན་ཟེར་མེན་མས། ཏེ་ཨལ་ཀོ་ཧོལ་ཀོན་ཊེནཊ་གུ་ཆ་མཉམ་ར་ཚད་ལྡན་སྦེ་ཏེ་ད་ཨ་ནི་སྦེ་བཀལ་ཏེ་ཡོད། ཏེ་དེ་ལས་གཉིས་པ་འདི་ཏེ་དེ་ལས་ཁྲིམས་ལུགས་སྒྲིང་སྒྲི་བཟོ་ནི་ Strengthened Regulation། ད་ཨ་ནི་གི་འདི་ The Revision of Tobacco Control Rules and Regulation ད་ཨ་ནི་འབད་དོ་ཟེར་ཞུ་ནི། ད་ཨ་ནི་ནང་ལུ་ཏེ་e-cigarette, vapes, heated tobacco products ཏེ་ཨ་ནི་འདི་ཚུ་བཟོ་དོ་ཟེར་ཞུ་ནི། ཏེ་དེ་ལས་དེ་གིས་མ་ཚད་ཏེ་ང་བཅས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཁ་སླབ་སྟེ་སྦེ་ད་ཁྱོད་ར་གིས་མཁྱེན་དོ་ཡོདཔ་འོང་། ཕྱི་རུ་འགྱོཝ་ནང་ལུ་ཏེ་ཨ་ནི་ཐིམ་ཕུག་འགག་སྡེ་འདི་ཚུ་གིས་ཞིབ་དཔྱད་རྐྱབ་ནི་ཡོད་ལགས། ག་རི་ནང་འགྱོཝ་ནང་། ད་ཨ་ནི་གིས་ད་ལྟོ་ཚུན་ཚོད་འབད་བ་ཅིན་ཏེ་ཆང་འདི་0.08%ཚུན་ཚོད་རོགས་ཀྱིས་བཏང་འོང་ལགས། ད་འདི་ང་བཅས་ཁ་སླབ་སྟེ་འདི་མར་ཕབ་རྐྱབ་ཞིནམ་ལས་0.05གུ་སྦེ་ཕབ་དོ་ཟེར་ཞུ་ནི་ལགས། ད་0.05གུ་འབད་བ་ཅིན་ད་ལས་ཁྲིམས་བཀལ་ཆོགཔ་སྦེ་ཁྲིམས་ཅིག་བཀལ་དགོ་པས་ཟེར། ཏེ་དེ་ལས་བརྟེན་ཏེ་སྦེ་ཆང་མར་ཕབ་འགྱོ་སོང་། དེ་གིས་ཕན་པ་ལེ་ཤ་འདུག་ཟེར་ཞུ་ནི། ད་ཨ་ནི་Public Awareness and Education ད་ཨ་ནི་འདི་ཚུ་ཡང་ང་བཅས་ཀྱི་harmful substance གི་ཏེ་དེ་གིས་གསོ་བ་གི་ནང་ལུ་health risk ག་དེ་སྦེ་ཡོདཔ་ཨིན་ན། ཏེ་འདི་ཚུ་ཡང་ང་བཅས་ཀྱི་མི་སྡེ་ནང་ལས་ཕར་ལུ་ཏེ་གོ་བརྡ་སྤེལ་ནི། ཏེ་ལ་ལུ་ཅིག་གྲྭ་ས་ལྷན་ཚོགས་དང་གཅིག་ཁར་ཡང་ད་ཆང་འདི་བདུད་རྩི་ཨིན་ཟེར་མས། ཏེ་ཨ་ནི་གྲྭ་ས་གིས་སྦེ་གསུངས་པ་ཅིན་དྲག་ནི་མས་ལགས། རྡོག་མ་པ་ནི་རྩི་ནི་འདི་ཏེ་ང་བཅས་ར་གི་ལམ་ལུགས་སྲོལ་ནང་འབད་བ་ཅིན་ཏེ་ཆོས་ཀྱི་ཨ་ནི་སྦེ་ཡོད་ལགས། ད་ཨ་ནི་འདི་ཚུ་ཡང་དེ་སྦེ་མེན་ཟེར། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ད་མར་ཕབ་རྐྱབ་ནི་གི་དོན་ལས་ད་བཀག་ནི་འདི་བཀག་མི་ཚུགས་པས་ཞུ་ནི་ལགས། ཏེ་ད་ང་བཅས་གོ་བརྡ་སྤེལ་ཡོན་ཏན་བྱིན་དེ་གིས་གཟུགས་ཁར་གནོད་ཟེར་སླབ་མར་ཕབ་རྐྱབ་ནི་གི། ང་བཅས་ར་གིས་ཧ་གོ་དགོ་མི་འདི་འབུ་ནད་མེད་པའི་གི་ནད་གཞི་འདི་འཇམ་ཏོང་ཏོ་མེད་ཞུ་ནི་ལགས། འཇམ་ཏོང་ཏོ་མེད་མི་འདི་ཏེ་ང་བཅས་ར་སྤྱིར་བཏང་ག་ར་གིས་དེ་གིས་ད་ལྟོ་འབད་རུང་ཁྱོད་ར་གིས་ལོག་སྤྱོད་དེ་ཡོདཔ་འོང་། ཁྱོད་ར་གིས་དེ་མནོ་བསམ་མ་བཏང་མས། མི་ཨ་ནི་སྦེ་བལྟ་སྟེ་འབད་བ་ཅིན་མི་རེ་རེ་གིས་འབུ་ནད་མེད་པའི་གི་ནད་གཞི་ལུ་ཐོབ་ནི་གི་རེ་རེ་གཉིས་གཉིས་མ་པ་ལས་འབད་དེ་འོང་ལགས། ཏེ་དེ་འབདཝ་ད་ལུ་མ་ན་ཚུན་ཚོད་མི་ཤེས་པས། ད་ཨ་ནི་འབད་ནི་འདི་གོ་བརྡ་འདི་སྤེལ་དགོཔ་དེ་ལས་ག་ར་གིས་འགན་ཁུར་འབག། ཨ་ཙི་འདྲོག་ཅི་དགོཔ་ཅིག་འདྲོག་ཅི་དགོཔ་བཟུམ་སྦེ་ཚོརཝ་མས་ལགས་ལ་ལུ་ཅིག། ཏེ་ད་ཨ་ནི་བཟུམ་སྦེ་འབད་དེ་གོ་བརྡ་འདི་སྤེལ་སྦེ་འབད་བ་ཅིན་ཏེ་འབུ་ནད་མེད་པའི་གི་ནད་གཞི་འདི་མར་ཕབ་རྐྱབ་ཚུགས་ཞུ་ནི། ད་དྲི་བ་གསུམ་པ་ནང་ལུ་བཟུམ་ཅིག་འབད་བ་ཅིན་ཏེ་ན་གཞོན་ལཱ་གཡོག་མེད་པའི་གི་ཏེ་དཀའ་ངལ་གུ་ཏེ་དྲི་བ་ཅིག་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་youth unemployment ཟེར་ཏེ་ན་གཞོན་ཏེ་ལཱ་གཡོག་མེད་མི་གི་ད་ཚད་གཞི་འདི་ཏེ་ད་རིས་ང་བཅས་ར་གིས་དམིགས་ཚད་ཅིག་བཀོད་དེ་གི་འདུག་པ་ལགས། ཕོ་ཚོད་ཅིག་བཀོད་དེ་གི་སྦེ་ཏེ་གནམ་ལོ་2026ནང་ལུ་བཟུམ་ཅིག་འབད་བ་ཅིན་ཏེ་བརྒྱ་ཆ་20.85ཨིན་མས་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ཏེ་གནམ་ལོ་2027ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་བརྒྱ་ཆ་21.78འབདཝ་ད་ལུ་ཏེ་ང་བཅས་ར་གི་ཏེ་ན་གཞོན་ལཱ་གཡོག་མེད་མི་གི་ཏེ་གནས་ཚད་འདི་ཏེ་ཡར་སེང་འགྱོ་བ་ལས་བརྟེན་ཏེ་གི་སྦེ་འདི་ཚུ་ད་རིས་གཞུང་གི་ཁ་ཐུག་ལས་ཏེ་སྲིད་བྱུས་འདི་ཚུ་བརྩམས་ཏེ་ལཱ་གཡོག་འདི་ཚུ་ཏེ་ང་བཅས་ར་གོ་སྐབས་བཟོ་ནི་གི་ནང་ལུ་ཐབས་ལམ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག་ཟེར་མི་གི་ཏེ་དྲི་བ་ཅིག་ཞུ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་youth unemployment ན་གཞོན་དང་འབྲེལ་བའི་གི་ལཱ་གཡོག་གི་དཀའ་ངལ་ཟེརཝ་ད་ལུ་ལོ་ཚད་འབད་བ་ཅིན་ན་གཞོན་ལོ་ཚད་15དང་24གི་བར་ན་ལུ་ལཱ་གཡོག་ཐོབ་མ་ཐོབ་པའི་གི་གནས་སྟངས་ཀྱི་སྐོར་ལས་ཨིན་མས་པ་ལགས། ཏེ་སྤྱིར་བཏང་གི་ད་ལཱ་གཡོག་མ་ཐོབ་པའི་གི་དཀའ་ངལ་ཟེརཝ་ད་ལུ་general unemployment rate also is at 3.1%. དེ་གནམ་མེད་ས་མེད་ལེགས་ཤོམ་འགྱོ་སྟེ་ཡོད་ལགས། ད་ནཱ་ལས་ཕར་ལུ་ང་བཅས་ར་གི་དེ་གི་རྟགས་མཚན་ག་ཅི་སྟོནམ་སྨོ་ཟེར་བ་ཅིན་ད་ན་གཞོན་མང་ཤོས་ར་སློབ་རིམ་10 12 15མཐར་འཁྱོལ་ཏེ་གི་ཏེ་ད་ལཱ་གཡོག་འཚོལ་ཏེ་གི་འོངམ་མས། དེ་ལས་དེ་ནང་ལུ་ཁྱད་རིག་གི་skill mismatch ཨ་ནི་བཟུམ་སྦེ་འདུག། དེ་ལས་ལཱ་གཡོག་གི་གོ་སྐབས་ཚུ་ཡང་ག་ར་ཁྲོམ་ཚོགས་ནང་ལས་ཕར་སྤུངས་ཏེ་འདུག། ཨ་ནི་བཟུམ་མའི་གི་these are all the structural challenges ཨ་ནི་གི་རྟགས་མཚན་སྟོནམ་མས། དེ་བཟུམ་སྦེ་ཁྱོད་རའི་གི་དྲི་བ་ནང་ཡོད་དོ་བཟུམ་སྦེ་ད་ནཱ་ལུ་གོ་སྐབས་མེདཔ་བཟུམ་སྦེ་དེ་ལས་མང་ཤོས་ཕྱི་ཁར་འགྱོཝ་མས་ཟེར། ཏེ་ད་གཞུང་གིས་ག་ཅི་འབད་དོ་ཟེར་ཨ་ནི་བཟུམ་མའི་གི་བློ་ཨིན་མས། ད་གཞུང་གིས་ཟེརཝ་ད་ལུ་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་བལྟ་བ་ཅིན་ཏེ་ད་ད་ལྟོ་ཚུན་ཚོད་ཐབས་ཤེས་རྣམ་པ་སྣ་ཚོགས་ལེ་ཤ་བཏོན་ཏེ་ཡོད་ལགས། ད་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་གཙོ་བོ་ར་ད་ང་བཅས་ཀྱི་དུས་རབས་21པའི་གི་དཔལ་འབྱོར་གྱི་མདུན་ལམ་ཟེར་འགོ་བཙུགས་ཏེ་སྨོ་ལགས། མདང་ཅིག་ལས་གསལ་བསྒྲགས་འབད་དེ་ཡོད། 21st Century Economic Roadmap, 10X National Economic Vision ཟེར། ད་ཨ་ནི་ནང་ལུ་ཏེ་ད་དཔལ་འབྱོར་ཡར་དྲག་ག་དེ་སྦེ་བཏང་ནི་ན་འོང་འབབ་ག་དེ་སྦེ་བཟོ་ནི་ན་འདི་ག་དེ་ཅིག་ཚགས་ཁར་ཚུད་ཅི་ག་རྟགས་མཚན་འདི་ག་ཅི་ལས་སྟོན་དགོཔ་སྨོ་ཟེར་བ་ཅིན་ལཱ་གཡོག་གི་གོ་སྐབས་འདི་བྱིན་དགོ་པས་པ། There should be a meaningful, gainful employment opportunities. ད་ཨ་ནི་འདི་ག་དེ་སྦེ་བཟོ་དོ་ཟེར་བ་ཅིན་ད་ང་བཅས་ཀྱི་གོ་ཝར་མེནཊ་གི་central coordination འདི་ད་ཁྱོད་ར་གི་དྲི་བ་ནང་བཀོད་དོ་བཟུམ་སྦེ་ང་བཅས་ཕར་མོ་ཨིསི་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ཨིན་མས། ད་འདི་ནང་ལུ་ཡང་ང་བཅས་ར་གིས་མདང་ཅིག་ཁམས་ཅིག་ཁར་ལུ་ད་རེས་Industrial Development Roadmap ཟེར་བཏང་ཡི་སྨོ་ལགས། So རོགས་སླབ་དོ་བཟུམ་སྦེ་if 21st century roadmap is a 10-foot tall policy objectives, parameters, you need to bring it down to a implementable 2 feet, you know, 2 foot policy interventions, program interventions. ད་ང་བཅས་ཁ་ཐུག་ལས་2035ལས་65,000 industrial jobs ཟེརཝ་ད་ལུ་ཁྱོད་ར་མི་ཌི་ཡ་ནང་ལས་ཕར་ལ་ལུ་ཅིག་གིས་འདུག། ཏེ་2035ཚུན་ཚོད་འབདན་ད་རེས་immediately ག་ཅི་སྨོ་ཟེར། It essentially means that is the cumulative figure we intend to achieve by 2035. For this year alone, we have to achieve 15,000. ཨ་ནི་བཟུམ་མའི་གི་ཡོད་ལགས། ད་you would have heard དེ་བཟུམ་སྦེ་ང་བཅས་ར་མོ་ཨེསི་གི་དེ་སྦེ་ཨིན་མས། ང་བཅས་ཀྱིས་ཨ་ནི་སྐོར་འདི་ར the Employment Responsibility System ཟེར་ཅིག་ཡོད་པ་ལགས། ERS། ཨ་ནཱ་ལས་recently you all have also covered on DHI གི་10X ཟེར། What does that also mean? That has to result into gainful employment. ད་ང་བཅས་ཀྱིས་ད་ཁྱེད་ར་གི་མི་ཌི་ཡ་གིས་ཨ་ནི་ཨེམ་པོལོའི་མེནཊ་གི་ཐད་ཁར་ལུ་ཀ་བར་འབདཝ་ད་ལུ་ལེགས་ཤོམ་སྦེ་གཟིགས་གནང་ཟེར་ཞུ་ནི་ལགས། Go little beyond normal questions and normal coverages ལགས། In depth སྦེ་བལྟ་བ་ཅིན་ང་བཅས་ཀྱིས་last year ལས་ལགས། Between 2024 and 2025, government has delivered like 8,600 plus jobs. Registration requirement was 12,000. Now, between this year and next year, we will create like 15,000. We have to create 15,611 jobs. Now, what that would mean is economic cluster ཟེར་ཡོདཔ་ད, including all the government agencies, DHI companies ག་ར་འབད་རུང་ང་བཅས་employment responsibility system ཟེར་ད་ལྟོ་ཚུན་ཚོད་ལེ་ཤ་ར་ཞུ་ཡི་པ། ཨ་ནི་གི་བཅུད་འདི་ད་ནཱ་སྟོན་དགོ་པས། ད་ERS system ལས་economic cluster plus the་BCCI the་private sector ཡོདཔ, they have to create like close to 5,000 jobs. དེ་ལས་ང་བཅས་government agencies གིས་lead འབད་ཞིནམ་ལས་even MoEYS as the leading agency, we have to create like 10,000 plus jobs. So ཨ་ནི་ཚུ་ག་ར་མ་བཏུབ་བཏུབ་སྦེ་ད་government གཞུང་གིས་ག་ཅི་འབད་དོ་ཟེར་བ་ཅིན་ད་ཨ་ནི་ཚུ་མ་བཏུབ་བཏུབ་སྦེ་འབད་དོ། Past interventions ད་ལྟོ་ཚུན་ཚོད་འབད་མི་ཚུ་གིས་གྲུབ་འབྲས་ལེགས་ཤོམ་སྦེ་སྟོན་དོ། Now, why I said, like, we are not worried about that projection, it will shoot like 20 plus ཟེར་མི་འདི, our target is for next year, between 2025 and 26, we are planning to bring the youth unemployment rate below 10% and keep the overall unemployment rate at 2.5%. So very ambitious target, we can get there. Things are working. ང་བཅས་ཀྱིས་ནཱ་ལུ་policy interventions ག་ར་མ་བཏུབ་བཏུབ་སྦེ་འབད་དེ་གི་ཡོད། ད་well, I will have all the details more in writing. ད་ང་མདོར་བསྡུས་ཀྱིས་སྦེ་ཞུ་བ་ཅིན་ཨིན་མས། ད་སླབ་མ་ག་ར་གིས་these are all projections, industrial roadmap སླབ་རུང་སླབ,21st century སླབ་རུང་སླབ། ད་next year ག་ཅི་ཡོད་ད་རེས་ག་ཅི་འབད་དོ་ཟེར་བ་ཅིན་these are immediately short term ནང་ལུ་we have lot of programs going on, from youth engagement and livelihood program to creating vibrant startup and entrepreneurship ecosystem to accelerating and driving that meaningful ཨ་ནི་employment systems. དེ་ལས་finally we are also looking at ཨ་ནི་ད་ང་བཅས་labor market intelligence system ཟེར། We have this Bhutan Labor Market Intelligence System. What that means is these are the, you know, signals that gives about, you know, what are the job requirements, the demand, the supply side. ཨ་ནི་བཟུམ་སྦེ་ག་ར་མདོར་བསྡུ་བ་ཅིན་ང་བཅས་ར་གི་ན་གཞོན་ཚུ་ད་ནཱ་རྒྱལ་ཁབ་ནང་ལུ་ར་ལཱ་གཡོག་གི་གོ་སྐབས་ཚུ་མ་བཏུབ་བཏུབ་སྦེ་ཐོབ་སྟེ་གི་ཏེ་ད་གནམ་མེད་ས་མེད་ཕྱི་ཁ་ལུ་འགྱོ་ནི་འདི་ཏེ་ད་བཀག་ཚུགས་ནི་གི་ཏེ་ད་ཚད་འཛིན་འབད་ཚུགས་ནི་གི་ཏེ་ད་དོན་ལུ་སྦེ་ཏེ་མ་ཧེ་དེ་སྦེ་གི་ལས་རིམ་ཚུ་ཡོད་ཟེར་ཞུ་ནི་ལགས། ལགས་སོ། ད་དྲི་བ་མཇུག་ཅིག་ཏེ་ད་རིས་ཏེ་ང་བཅས་ར་གསོ་བའི་བློན་པོ་ལུ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ཏེ་ཁྲོམ་སྡེ་health center ཟེར་ཁྲོམ་སྡེ་གསོ་བའི་ལྟེ་བ་འདི་ཚུ་གཞི་བཙུགས་འབད་ནི་ཨིན་ཟེར་ཏེ་ནཱ་ལུ་ཁོང་གི་འཆར་གཞི་ནང་ལུ་འདུག་ཟེར་ཞུ་ནི་ལགས། ཨིན་པ་ལས་བརྟེན་ཏེ་གིས་སྦེ་ད་འདི་ཁྱབ་ཁོངས་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་ད་རིས་ཉིན་ལྟར་བཞིན་དུ་ཏེ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཉིན་ལྟར་བཞིན་དུ་འདི་ནང་ལུ་སྨན་བཅོས་འབད་བར་འོང་མི་དེ་ལས་ནད་བརྟག་དཔྱད་འབད་བར་འོང་མི་ག་དེམ་ཅིག་འདུག་ག་ག་ར་གིས་ཤེས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ད་རིས་ང་བཅས་ར་གི་ཁྲོམ་སྡེ་གི་ཏེ་གསོ་བའི་ལྟེ་བ་འདི་ཚུ་གཞི་བཙུགས་འབདཝ་འདྲཝ་ཅིག་འབད་བ་ཅིན་ད་འདི་ཚུ་ཕན་སྦོམ་སྦེ་ར་ཐོགས་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་ཁོང་གི་འཆར་གཞི་ཡོད་མི་འདི་ཏེ་ད་རིས་གནས་ཚད་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན་ཏེ་ང་བཅས་ཀྱིས་དྲི་བ་འདི་ཚུ་ཞུ་ཡི་ཟེར་ཞུ་ནི་ལགས། ང་བཅས་ཀྱི་གཞུང་དབུ་བརྙེས་འབད་ཞིནམ་ལས་སྟབས་མ་བདེཝ་འདི་ར་འཇིགས་མེད་རྡོ་རྗེ་དབང་ཕྱུག་ནང་ལུ་ཕར་ནདཔ་མ་ཤོངམ། ཏེ་དེ་ལས་ཉི་མ་གི་ནདཔ་འདི་ཚུ་གནམ་མེད་ས་མེད་ཊོ་ཀན་མ་ཐོབ་པར་གྱལ་བཅད་སྡོད་དགོཔ་ཐལ། ཏེ་དེ་ལས་ཕར་ལུ་ཨི་མར་ཇེན་སི་ནང་འབད་རུང་ཏེ་ད་ཕར་ཨི་མར་ཇེན་སི་ཧེ་མ་ལང་མི་འདི་མ་ལངམ་ཀོ་རི་ཌོར་ནང་ལུ་ཕར་སྡོད་དགོཔ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ང་ར་གནམ་མེད་ས་མེད་ཚ་གྱང་ལང་ཅི། ཚ་གྱང་ལང་མི་ཁར་མི་རྗེ་བློན་ཆེན་གནམ་མེད་ས་མེད་ཚ་གྱང་ལང་ཅི་ལགས། ཏེ་ང་བཅས་ར་ཞིབ་འཚོལ་ཅིག་འབད་བལྟ་ཡི། མི་སྟོབས་འདི་བལྟ་བ་ཅིན་ཁྱོད་ར་གིས་ཤེས་ལགས། ཡར་འཛེགས་མ་འགྱོ་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ནང་ཧེ་མ་ང་གནམ་ལོ་2013ལས་18འབདཝ་ནང་ལུ་ཀོ་རི་ཌོར་ནང་ལུ་ཕར་དེ་ཚུན་ཚོད་སྡོད་ནི་མེད་ལགས། ད་ཨ་ནི་ག་དེམ་ཅིག་སྦེ་བཱསི་འགྲོ་ཨ་ནེམ་རེ་ཨེགསི་ཌེནཊ་ཡར་སོང་པ་ཅིན་སྡོད་པས། དེ་མེན་ལང་ར་ལང་ཞུ་ནི། ཨ་ཙི་རྒྱ་སྐྱེད་འབད་ཡི་ལགས་ཨི་མར་ཇེན་སི་གི། ཉི་མ་གི་OPD ནང་ཨ་ནེམ་ཅིག་མེད་ལགས། ཊོ་ཀན་མ་ཐོབ་པའི་ཚེ་མེད་ཞུ་ནི། ཏེ་མི་རློབས་འདི་ཡར་འཛེགས་མ་འགྱོ། ད་རུང་ནཱ་སྦེ་ལྟ་བ་ཅིན་མི་རློབས་ནང་ལས་མི་ཡོདཔ་ཅིག་70,000་དེ་ཕྱི་ཁར་ཡར་སོང་ནུག་ལགས། མི་རློབས་མར་ཡར་སོ་ཡི། ག་ཅི་སྦེ་མ་ཤོངམ་ཨིན་ན་ཟེར། ཏེ་ལོག་ཞིབ་འཚོལ་འབད་བལྟཝ་ད་ཏེ་གཅིག་འདི་ཏེ་ང་བཅས་ར་གསོ་བ་ལྷན་ཁག་གི་སྒྲུབ་སྡེ་གིས་སྦེ་ཨིན་མས་ཞུ་ནི། ལའིཕ་ཨེགསི་པེག་ཊེན་སི་ཡར་འཛེགས་ཡར་སོང་ནུག་པ་ལགས། ཏེ་that means that is the achievement. Our people are living longer. ཏེ་ཡར་འཛེགས་འགྱོ་ཡི་ག་ལས་ཏེ་ཧེ་མ་ལོ་44དེ་ཅིག་མས། ཡུདཔ་ཅིག་ད་རེས་ནངས་པ་གཞོནམ་སྦེ་ར་ཤིཝ་མས། ད་ལགས་ང་བཅས་ནཱ་མང་ཤོས་ར་ཡུདཔ་ཅིག་ད་ཏེ་ད་ལོ་འདི་ཡར་སྡོད་པའི་སྒང་ལས་ན་ནི་ཚ་ནི་མང་མས་ལགས། ནཝ་ནཱ་འཇམ་ཏོང་ཏོ་མི་དྲག་པས། ཡུན་རིངམོ་སྦེ་ན་སྡོདཔ་མས། ད་ང་བཅས་ར་དེ་གྲངས་སུ་ཚུད་དོ་བ། ཏེ་ལགས་ང་བཅས་ཤེས་པ་ལགས། ཨ་ནཱ་སྐེདཔ་ན་ནི་ཡོད་པ་ལུ་རྒྱབ་ན་ནི་ཡོད་པ་ལུ། ཏེ་གཅིག་ལས་བལྟ་བ་ཅིན we have to celebrate because you are getting opportunity. ད་ཨ་ནི་ལས་བརྟེན་ཏེ་ཨིན་མས་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་ད་དུས་དང་བསྟུན་ཏེ་སྦེ་གི་འགྱུར་བ་འབག་འོང་དགོ་པས་ལགས། ཏེ་མི་རྗེ་བློན་ཆེན་གྱིས་བཀའ་གནང་སྟེ་སྦེ་དོན་དག་གཙོ་བོ་འདི་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཏེ་གནམ་མེད་ས་མེད་ཨོ་ཝར་ཀྲའུ་ཌིང་འབད་ནི་མེདཔ་ཅིག། ཏེ་དེ་ལས་ང་བཅས་ཀྱི་གསོ་བའི་གི་ཞབས་ཏོག་འདི་healthcare, to making healthcare more accessible. ད་ཨ་ནི་འབད་ནི་འདི་ང་བཅས་ཀྱིས་we have taken these few strategic intervention. དང་པ་ར་ད་ལྟོ་ཚུན་ཚོད་བར་ན་ཁྲོམ་སྡེ་ཏེ་ལྟེ་བ་ཁག་གསུམ་འགོ་བཙུགས་ཏེ་ཡོད་ལགས། གཅིག་སྦིས་པའི་ནང་ཡོད། གཅིག་ཡར་མུ་ཏིག་ཐང་ཡོད། གཅིག་སེམས་རྟོགས་ཁ་ཡོད། ཏེ་ཨ་ནི་འདི་ཚུ་འགོ་བཙུགས་ད་ཡི། ཏེ་དེ་འབདཝ་ད་ད་ལྟོ་ཁྲོམ་སྡེ་ལྟེ་བ་སྦེ་ལཱ་འབད་དོ། ཁྲོམ་སྡེ་ལྟེ་བ་ཟེརཝ་ད་ལུ་ཏེ་ང་བཅས་གཞི་རྟེན་སྨན་ཁང་འདི་ཚུ་བཟུམ་སྦེ་ཏེ་མང་ཤོས་ར་ཏེ་ད་ཨ་ནི་ཨམ་སྲུ་དང་ཨ་ལུ་གི་ཏེ་ནད་གཞི་བཀག་ནི་གི་NCD མར་ཕབ་རྐྱབ་ནི་གི་ད་ཨ་ནི་འདི་ཚུ་ཏེ་ང་བཅས་ཕིལ་ཊར་ཀི་ལི་ནིཀ་བཟོ་ནི་སྦེ་ཨིན་ཞུ་ནི། ད་ཕིལ་ཊར་ཀི་ལི་ནིཀ་འདི་ག་ཅི་སྦེ་བཟོ་དགོཔ་སྨོ་ཟེར་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་ནང་ལུ་ད་ཅི་ཞུ་མི་འདི་རྐྱངམ་ཅིག་མེན། ནདཔ་མ་ཤོང་མི་གི་OPD ནང་ལུ་ཊོ་ཀན་མ་ཐོབ་མི་མ་ཤོང་མི་འདི་ང་བཅས་ར་ཆ་ཁྱབ་དྲི་བ་ཅིག་བཀོད་བལྟ་བ་ཅིན་གཅིག་ང་བཅས་ནཱ་ཐིམ་ཕུག་ལུ་ཇེ་ནེ་རལ་ཧོསི་པི་ཊལ་འབད་རུང་ཌིསི་ཊིཀ་ཧོསི་པི་ཊལ་མེདཔ་ཨིན་ཞུ་ནི་ལགས། རེ་ཕ་རལ་ད་ཅི་རེ་ཕ་རལ་གྱི་ཐོན་ཏེ་ཕྱི་ཁ་གི་རེ་ཕ་རལ་གའིཌ་ལའིན་ནང་འཁོད་ནང་གི་རེ་ཕ་རལ་གའིཌ་ལའིན་ཡོད་པས་ལགས། ད་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ཟེར་ན་གཙོ་བསྟེན་སྨན་ཁང་ཨིན། National Referral Hospital, it has to be referred for a patient to come to JD. But since we don't have a referral filter clinic in Thimphu, that's why the overcrowding is happening in JDWNRH. ད་ཨ་ནི་འབད་ནི་འདི་ང་བཅས་ཕིལ་ཊར་ཀི་ལི་ནིཀ་བཟོ་དོ་ཟེར་ཞུ་ནི་ལགས། ད་ཕིལ་ཊར་ཀི་ལི་ནིཀ་བཟོ་སྦེ་སྦེ་ད་ཨ་ནི་གསུམ་གུ་ལུ་དེ་གིས་མི་ལང་ནི་མས་ལགས། ཏེ་གཅིག་ཕར་ཨ་ནི་ང་བཅས་ན་ཧིང་ཀོ་བིཌ་ཐོནམ་ད་ཕར་RBP གི་ཨ་ཕི་ནང་གི་ཨ་ཕི་ཏེ་ང་བཅས་ཀྱིས་ཕིལ་ཊར་ཀི་ལི་ནིཀ་སྦེ་བཟོ་དོ། བཞི། ཏེ་དེ་ལས་གཅིག་མར་ཏེ་ད་ཀོར་ཊའུན་ནང་ལུ་ཏེ་ཨ་ནི་ནང་ལུ་ང་བཅས་ཀྱིས་ཨ་ནི་ཁོང་གི་པར་ཀིང་གི་ཏེ་མར་ཁྲོམ་སྡེ་གི་ས་གི་ཐོག་གི་པར་ཀིང་ནང་ལུ་ཏེ་ཨ་ནི་ནང་ལུ་གཅིག་ཕིལ་ཊར་ཀི་ལི་ནིཀ་སྦེ་བཟོ་དོ་ཞུ་ནི། ཏེ་ཨ་ནི་ལྔ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ལང་ནི་མས་ཟེར་མནོཝ་མས་ལགས། ད་ཨ་ནི་ནང་ལུ་ནདཔ་འདི་ཚུ་ཐིམ་ཕུག་གི་ནདཔ་འདི་ཚུ་ག་ར་OPD འདི་ཉི་མ་གི་ནདཔ་འདི་ཚུ་ག་ར་ཨ་ནཱ་འོང་དགོཔ་སྦེ་ཨིན་ལགས། ད་ཨ་ནི་བློན་ཆེན་གྱིས་བཀའ་གནང་སྟེ་ཡོད། ད་ཨ་ནཱ་ལས་ཏེ་སྨན་བཅོས་འདི་ཚུ་ལེགས་ཤོམ་སྦེ་རྐྱབ། མང་ཤོས་ར་ཨ་ནཱ་ལས་འབད་སོང་ལགས། ང་བཅས་ད་ལྟོ་ནད་གཞི་ཆམ་ཆིམ་འབད་རུང་ཕར་འགྱོ་བའི་སྒང་ལས་ཏེ་ཕར་JD ནང་ལུ་it is a referral hospital, it is a hospital where specialized care has to be given. ཏེ་སི་པེ་ཤ་ལའིཛ་ཀེར་བྱིན་ནི་ནང་ལུ་ཨ་ཙི་འཐུས་ཤོར་ནི་ཉེན་ཁ་ཡང་འདུག་ལགས། ཏེ་སི་པེ་ཤ་ལིསཊ་འདི་ཚུ་གིས་ཏེ་རོགས་ཇེ་ནེ་རལ་ཌོག་ཊར་གིས་བལྟ་དགོ་མི་འདི་ཚུ་བལྟ་དགོ་པས། དོན་དག་གཙོ་བོ་འདི་ར་ཨ་ནི་གི་དོན་ལས་ཏེ་མི་རྗེ་བློན་ཆེན་གྱིས་བཀའ་གནང་སྟེ་ཡོད། ང་བཅས་ལཱ་འབད་དོ་ཞུ་ནི། ད་ཨ་ནི་གི་ཏེ་ད་ལྟོ་ཡོད་མི་འདི་ཚུ་ནང་ལུ་ད་ལྟོ་ཡོད་མི་གསུམ་ནང་ལུ་ཌོག་ཊར་རེ་དང་ཏེ་དེ་ནང་ལུ་གཞན་མི་གི་གསོ་བའི་ལས་བྱེདཔ་འདི་ཚུ་བཙུགས་དོ་ཟེར་ཞུ་ནི། ཏེ་ད་ང་བཅས་ཀྱིས་འདི་ཚུ་ག་དེ་སྦེ་འབད་དོ་ཟེར་བ་ཅིན་ད་ལས་ཕར་ལུ་ཏེ་མི་སྟོབས་ཀྱི་མི་ག་ཅི་དགོཔ་ཨིན་ན་ཨ་ནཱ་ལུ་ང་བཅས་ཀྱིས་we have planned to assign one general practitioner, GP. ཏེ་དེ་ལས་two general duty medical officers. ཨ་ནི་ཕིལ་ཊར་ཀི་ལི་ནིཀ་རེ་རེ་ནང་ཨ་ནི་རེ་བཙུགས་ནི་སྦེ། ཏེ་དེ་ཞི་གཡོག་ལྷན་ཚོགས་དང་གཅིག་ཁར་ཁ་སླབ་སྟེ་ད་ང་བཅས་གནང་བ་འདི་ཁོང་ལས་ར་ལེན་དགོ་པས་ལགས། མི་སྟོབས་ཀྱི་འདི་ཁོང་ནཱ་ཡི་གུ་བཙུགས་ད་ཞུ་ནི། ཏེ་ཨ་ནི་གུ་ལུ་ཐེབས་ཏེ་ཏེ་དེ་ནང་ལུ་it will be equipped with essential diagnostic facilities, pharmacy. སྨན་འདི་ཚུ་འཇིགས་མེད་རྡོ་རྗེ་དབང་ཕྱུག་ནང་ག་ཐོབ་མི་འདི་ཨ་ནཱ་ཐོབ་སྦེ་བཟོ་དོ་ཟེར་ཞུ་ནི། ཏེ་གོ་བརྡ་འདི་ལེགས་ཤོམ་སྦེ་སྤེལཝ་ད་ལུ་དོན་དག་དམིགས་ཡུལ་གཙོ་བོ་འདི་ཏེ་ང་བཅས་ཀྱི་འདི་དམིགས་ཡུལ་ལས་ཏེ་equitable, accessible and closer. We are taking the health service closer to the public. ཨ་ནི་གུ་སྦེ་གཞི་བཞག། ཏེ་ག་ནི་བ་ཁག་ཆེཝ་འདི་JD will continue to serve as a specialized and referral hospital. ཨ་ནི་གུ་སྦེ་ཨིན་ཟེར་ཞུ་ནི་ལགས། ཏེ་དེ་ནང་ལུ་ཏེ་ང་བཅས་ཀྱི་Bhutan Innovation Lab ཟེར་ཏེ་ནཱ་མི་རྗེ་བློན་ཆེན་གྱི་མངའ་འོག་ལུ་ཅིག་ཡོད། ཨ་ནི་གི་ཁ་ཐུག་ལས་ཏེ་ང་བཅས་ལག་ལགཔ་མཐུད་དེ་སྦེ་ལཱ་འབད་དོ། ལཱ་འབད་དགོ་མི་འདི་ ཏེ་དོ་རུང་ཨེ་པོའིནཊ་མེནཊ་སིས་ཊམ་འདི་ལེགས་ཤོམ་སྦེ་མ་བཟོ་འདྲཝ་ཅིག་འབད་བ་ཅིན་དང་པ་ཅིག་ཕིལ་ཊར་ཀི་ལི་ནིཀ་ནང་གི་ཨེ་པོའིནཊ་མེནཊ་འདི་ལེགས་ཤོམ་སྦེ་བཟོ་དགོ་པས་ལགས། ད་དེ་གིས་ལེགས་ཤོམ་སྦེ་བཟོ་དགོ་མི་ཟེར་མི་འདི་ང་བཅས་ཨ་ནི་བལྟ་སྟེ་འབདཝ་ད་ད་ག་དེམ་ཅིག་འབད་བའི་ནང་འགྱོ་འབད་བའི་ནང་གནམ་མེད་ས་མེད་མི་རུབ་མཐོང་པ་ཅིན་ཏེ་མུ་སྟེགས་ཐང་ལུ་ག་དེ་སྦེ་ཡོད་ག་འབད་བའི་ནང་ལས་ཤེསཔ་འབད་དགོ་པས་ལགས། ལ་ལུ་ཅིག་ད་རིས་ཁྱོད་ནཱ་འབད་བ་ཅིན་ཨ་ནེམ་ཅིག་སྒུག་དགོ་པས། ཁྱོད་མུ་སྟེགས་ཐང་སོང་མས་ཟེར། ཡང་ཅིན་སེམས་རྟོགས་ཁ་སོང་ཤིག་ཟེར། ཡང་ཅིན་མར་MLCP ནང་སོང་ཤིག་ཟེར། ཡང་ཅིན་ཡར་RBP ནང་ཨ་ནི་འདི་ཚུ་ཡང་ཤེས་པའི་ཁར་ཨ་ནི་ནང་གི་ནདཔ་སྟབས་མ་བདེཝ་ཡོད་མི་འདི་ཚུ་མཁས་མཆོག་གི་ཞབས་ཏོག་དགོ་མི་འདི་ཚུ་ཏེ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འཇམ་ཏོང་ཏོ་སྦེ་ཨེ་པོའིནཊ་མེནཊ་བཟོ་བཏང་ཚུགསཔ་སྦེ་ཨ་ནི་འདི་ཚུ་འབད་དོ་ཟེར་ཞུ་ནི་ལགས། ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་གཞུང་དང་ཏེ་བརྡ་བརྒྱུད་ཚུ་གི་བར་ན་ལུ་ཏེ་གནས་ཚད་ཞལ་འཛོམས་ཚོགས་མི་གི་ནང་ལུ་ཏེ་བརྡ་བརྒྱུད་འདི་ཚུ་གི་ཁ་ཐུག་ལས་ཏེ་གཞུང་གི་ཁ་ཐུག་ལས་ཕྱག་ལཱ་ག་ཅི་ར་མཛད་དོ་ག་འདི་ཚུ་གུ་དྲི་བ་འདི་ཚུ་བཀོད་དེ་གིས་སྦེ་ཏེ་གཞུང་གི་ཁ་ཐུག་ལས་འབད་རུང་ཏེ་དུས་མཐུན་གྱི་སྙན་ཞུ་བཟུམ་སྦེ་ཏེ་གཞུང་གི་སྲིད་བྱུས་དང་ཏེ་ཕྱག་ལཱ་དེ་ལས་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་འདི་ཚུ་གི་སྐོར་ལས་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་ཏེ་དེ་ཅིག་སྦེ་ཏེ་ནཱ་ལས་མར་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ག་ར་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་དང་ཡིག་ཚང་གི་ནང་ཆས་རྙིངམ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་འདི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་30་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་ལྔ་ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་གི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་དགུ་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་དགུ་པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མའི་RICV རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་འཕྲོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་02322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་གི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་དང་ཡིག་ཚང་གི་ནང་ཆས་རྙིངམ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་འདི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་30དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ཨུ་རྒྱན་L@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་MyRICV རིམ་ལུགས་དེ་ལས་ངོ་བཅར་བའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྒྱལ་གཞུང་དངུལ་ལས་དབང་འཛིན་གྱིས་ཡོངས་འབྲེལ་བརྒྱུད་དེ་སྦེ་དངུལ་སྤྲོད་ལེན་གྱི་ལམ་ལུགས་འདི་ཡར་དྲག་གཏང་ནི་གི་དོན་ལས་དངུལ་རྐྱང་སྦེ་ལག་ལེན་འཐབ་མི་འདི་ཚུ་ལུ་འཐུས་བཀལ་ནི་གི་འཆར་གཞི་འདུག། ལྷུན་རྩེ་ལུ་ཡོད་པའི་གི་ཡུམ་གྱི་ཆུ་གློག་མེ་ལས་འགུལ་འདི་སྤྱི་ཟླ་12པའི་གི་ནང་ལས་གཡོག་བཀོལ་ཚུགས་པའི་རེ་བ་ཡོདཔ་ལས་ཤར་ཕྱོགས་རྫོང་ཁག་ནང་ལུ་གློག་མེ་བཀྲམ་སྤེལ་འདི་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཀྱི་ཞབས་ཏོག་གི་ལས་རིམ་ནང་ལུ་སློབ་ཕྲུག་དང་རྒན་ཤོས་འདི་ཚུ་རྩིས་ཏེ་སྦེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ཡོདཔ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་སྣུམ་འཁོར་བཞག་འཐུས་ལས་འགོ་བཙུགས་ཏེ་སྦེ་ཉོ་ཚོང་འདི་ཚུ་རྐྱབ་པའི་གི་སྐབས་ལུ་མི་མང་ཤོས་ཅིག་གིས་ར་དངུལ་སྤྲོད་ལེན་འདི་ཚུ་ཡོངས་འབྲེལ་གྱི་ལམ་ལུགས་བརྒྱུད་དེ་སྦེ་འབད་དོ་ཡོདཔ་ཨིན་པས། དེ་གིས་སྦེ་ལམ་ལུགས་འདི་ལུ་ལྷན་ཐབས་འབད་ནི་གི་དོན་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་སང་ཕོད་ལས་དངུལ་རྐྱང་སྦེ་ལག་ལེན་འཐབ་མི་འདི་ཚུ་ལུ་འཐུས་བཀལ་ནི་གི་འཆར་གཞི་འདུག། ཨིན་རུང་གཞི་རྒྱུ་འདི་ཚར་གཅིག་གུ་མེན་པར་འགྲུལ་གྱིས་སྦེ་འགོ་འདྲེན་འཐབ་ནི་ཨིནམ་ལས་ཚ་གྱང་ལང་དགོཔ་མེད་ཟེར་ཨིན་པས། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་དངུལ་སྤྲོད་ལེན་ཚུ་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་བརྒྱུད་དེ་འབད་མི་དེ་གིས་མི་ཚེའི་གནས་སྟངས་འདི་སྟབས་བདེ་ཏོག་ཏོ་བཟོ་སྟེ་ཡོདཔ་མ་ཚད་ཨརཝ་ཤོར་བའི་ཚ་གྱང་དང་དངུལ་ལོར་རྫུན་མ་དང་འབྲེལ་བའི་ཉེན་ཁ་ཚུ་ཡང་མར་ཕབ་འབད་ཚུགས་ཏེ་ཡོད་ཟེར་ཨིན་མས། དེ་གིས་སྦེ་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་གྱི་ལམ་ལུགས་འདི་ཡར་དྲག་གཏང་ནིའི་དོན་ལས་དབང་འཛིན་འདི་གིས་དངུལ་རྐྱང་སྦེ་ལག་ལེན་འཐབ་མི་ཚུ་ལུ་འཐུས་བཀལ་ནི་གི་འཆར་གཞི་འདུག། འཐུས་ཟེར་སླབ་ད་ལུ་ད་ང་བཅས་ར་ད་ཨ་རྟག་ར་ད་ཨ་ནི་རྒྱུ་ཚོང་རྐྱབ་སྦེ་ཏི་རུ་ཡར་དང་མར་ལག་ལེན་འཐབ་དོ་ཨ་ནི་གུ་འཐུས་བཀལ་ནི་འདི་མེན་ཟེར་ཨ་ནི་ཅིག་ཨ་ནི་དོགས་སེལ་ཅིག་ཞུ་དགོ་པས་ལགས། ད་འཐུས་འདི་ད་རང་གི་ཁྱིམ་ནང་ལས་ད་ཨ་ནི་དངུལ་ཨ་ནི་ངོ་མ་འབདཝ་ད་མར་རང་གི་དངུལ་ཁང་ནང་འགྱོ་ད་རྩིས་ཁྲ་ནང་བཙུགས་པར་འགྱོ་ཡང་རྩིས་ཁྲ་ནང་ལས་བཏོནམ་ད་ལུ་ཏེ་ཨ་ནི་གུ་འཐུས་བཀལ་ནི་སྦེ་ད་རེས་ཨ་ནི་སྦེ་འཆར་གཞི་བརྩམས་དོ་ལགས། དེ་བ་ད་ལྟོ་ད་ག་དེམ་ཅིག་བཀལ་ནི་སྨོ་ཟེར་སླབ་ད་ད་ལྟོ་ང་ཡང་ཞུ་མི་ཤེས་པས་ལགས། ད་ང་བཅས་ད་ད་རེས་ཟླཝ་གསུམ་བཞི་དེ་ཅིག་འདུག་སྨོ་ཤིག་ལགས། ད་རེས་ཨ་ནཱ་ལེགས་ཤོམ་སྦེ་ཨ་ནི་གོ་ལེན་དེ་ལས་བསྟུན་གྲོས་འབད་སྦེ་དེ་ལས་རྐྱངམ་ཅིག་ཧ་གོ་ནི་མས་ལགས། ཏེ་ན་ཧིང་སྤྱི་ཟླ་བཞི་པ་དང་དྲུག་པའི་བར་ན་དང་ཕྱདཔ་ད་དུས་ཅི་སྤྱི་ཟླ་བཞི་པ་དང་དྲུག་པའི་བར་ན་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་འབད་མི་དེ་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་འགྲུལ་འཕྲིན་རིམ་ལུགས་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་མི་གི་གནད་དོན་ས་ཡ་40་མ་ལངམ་ཅིག་འབད་མི་དེ་བརྒྱ་ཆ་15་དེ་ཅིག་གིས་ཡར་སེང་སོང་སྟེ་འདུག། དེ་བཟུམ་སྦེ་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་འབད་མི་སྟོང་ཕྲག་50་དེ་ཅིག་ཐོ་བཀོད་འབད་ཡོདཔ་ད་དེ་ཡང་བརྒྱ་ཆ་193་གིས་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་གཞན་མི་མཐུན་རྐྱེན་ཚུ་ལག་ལེན་འཐབ་མི་ཡང་བརྒྱ་ཆ་27་ལྷགཔ་ཅིག་གིས་ཡར་སེང་སོང་སྟེ་འདུག། དེ་དང་གཅིག་ཁར་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་གྱི་ལམ་ལུགས་ཡར་དྲག་གཏང་ནི་ཟེར་བའི་སྐབས་དངུལ་རྐྱང་ཚུ་མཐོང་ས་ར་མེདཔ་སྦེ་བཟོ་ནི་གི་ལོ་རྒྱུས་མེད་ཟེར་བཤད་ཅི། མ་པ་ལས་ད་ཏི་རུ་ཨ་ནེ་སྦེ་དངོས་སུ་སྦེ་མེདཔ་སྦེ་བཟོ་ནི་འདི་ཨིན་ར་མེན། བཟོ་ཡང་མི་ཚུགས། ད་འཛམ་གླིང་རྒྱལ་ཁབ་ག་ཏེ་ད་རུང་དེ་སྦེ་བཟོ་བཟོཝ་ཡང་མེད་ལགས། ད་ང་བཅས་ར་དོ་རུང་ང་བཅས་ར་འབྲུག་རྒྱལ་ཁབ་ནང་འདི་ཨ་ནི་ཏི་རུ་ལག་ལེན་འཐབ་དགོཔ་འདི་ངེས་བདེན་ར་ཡོད། ད་ཡང་ཕྱག་འགེབས་ཅིག་ཕུལ་རུང་ཡང་སེམས་གསོ་ཅིག་བསྐྱེད་རུང་མ་པ་ལས་ཏི་རུ་དགོ་པས་སྨོ་ཤིག་ལགས། སོ་ང་བཅས་འཆར་གཞི་འདི་ཡང་ད་ཏི་རུ་ཨ་ནེ་སྦེ་དངོས་སུ་སྦེ་ཆ་མེད་བཏང་ནི་ཡང་མེདཔ་བཟོ་ནི་འདི་ཨིན་ར་མེན། དེ་དང་གཅིག་ཁར་དངུལ་ཁང་ཚུ་གིས་པོའིནཊ་ཨོཕ་སེལ་ཟེར་མི་འཕྲུལ་ཆས་ཚུ་ཡང་མང་སུ་སྦེ་བཙུགས་ནི་གི་འཆར་གཞི་ཡོདཔ་ད་ད་རེས་རྒྱལ་ཁབ་ནང་དེ་བཟུམ་གྱི་འཕྲུལ་ཆས་900་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་བཀྲིས་ཆོས་གླིང་དྲུང་ཁག་ནང་ལུ་གསོ་བའི་གཞི་རྟེན་སྨན་ཁང་རྙིངམ་གི་ཚབ་ལུ་ཉལ་ཁྲི་20་འབད་མི་གི་སྨན་ཁང་གསརཔ་ཅིག་སྒོ་ཕྱེ་སྟེ་ཡོདཔ་ལས་མི་དེ་ཚུ་གསོ་བའི་གི་ཞབས་ཏོག་ལེན་པར་ཐག་རིང་ས་ལུ་འགྱོ་མི་དགོ་ནི་ཨིན་པས། ཏེ་དེ་དངུལ་ཀྲམ་ས་ཡ་500་གནས་པའི་གི་བཀྲིས་ཆོས་གླིང་སྨན་ཁང་གིས་གསང་སྔགས་ཆོས་གླིང་རྒེད་འོག་དེ་ཚུ་རྩིས་ཏེ་སྦེ་དྲུང་ཁག་དེ་ནང་གི་རྒེད་འོག་ལྔའི་གི་མི་སེར་སྟོང་ཕྲག་30་ལྷགཔ་ཅིག་ལུ་ཕན་ཐོགས་ནི་ཨིན་པས། ཏེ་ད་ལྟོ་ཚུན་ཚོད་མི་དེ་ཚུ་གིས་གསོ་བའི་གི་ཞབས་ཏོག་དེ་ཚུ་སྤྱི་ལོ་1965་ལུ་རྐྱབ་ཡོད་མི་གི་གསོ་བའི་གཞི་རྟེན་སྨན་ཁང་ནང་ལས་ལེན་ཏེ་སྡོད་ཡོདཔ་ད་དེ་ནང་ལུ་ཉལ་ཁྲི་10་ལས་བརྒལ་མེད་པའི་གི་ཁར་ཞབས་ཏོག་དེ་ཚུ་ཡང་ཚད་ཅིག་ལས་བརྒལ་མེདཔ་ཨིན་མས། ཏེ་སྨན་ཁང་གསརཔ་རྐྱབ་ནི་གི་ལཱ་དེ་སྤྱི་ལོ་2022་ལུ་འགོ་བཙུགས་མི་དང་བསྟུན་ཏེ་སྦེ་དུས་ཅི་གྲུབ་ཡོདཔ་ཨིན་པས། ཏེ་སྨན་ཁང་སྒོ་འབྱེད་གནང་མི་ཕྱི་འབྲེལ་བློན་པོ་གིས་གསུངས་མི་ནང་ལུ་སྨན་ཁང་དེ་གིས་ལུང་ཕྱོགས་དེ་ནང་ལུ་གསོ་བའི་གི་ཞབས་ཏོག་དེ་ཚུ་ཡར་དྲག་གཏང་ནི་ནང་ལུ་ཕན་སྦོམ་སྦེ་ར་ཐོགས་འོང་ཟེར་ཨིན་པས། ལྷུན་རྩེ་དང་ཉེ་འདབས་ཀྱི་ཤར་ཕྱོགས་རྫོང་ཁག་དེ་ཚུ་གིས་ཟླཝ་དག་པ་ཅིག་གི་རྒྱབ་ལས་གློག་མེ་བཀྲམ་སྤེལ་དེ་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་པས། ཏེ་དེ་གློག་ཤུགས་མེ་ག་ཝཊ་22་འབད་མི་གི་ཡོངས་ཀྱི་ཆུ་གློག་མེ་ལས་འགུལ་དེ་དུས་ཅི་སྤྱི་ཟླ་12་པའི་གི་ནང་ལས་གཡོག་བཀོལ་ནི་གི་དོན་ལས་ལཱ་དེ་ཚུ་ཤུགས་ལང་པའི་བསྒང་ར་འདུག། མ་གཞི་ལས་འགུལ་དེ་དུས་ཅི་གནམ་བྱཱར་ལུ་རྐྱབ་ཚར་དགོཔ་སྦེ་ཨིན་རུང་ས་ཆ་གི་གནས་སྟངས་དང་འབྲེལ་བའི་སྟབས་མ་བདེཝ་དེ་ཚུ་ཐོན་མི་ལུ་བརྟེན་ཏེ་སྦེ་ཕྱིས་སོཔ་ཨིན་པས། ཡོངས་ཀྱི་ཆུ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་དུས་ཅི་སྤྱི་ཟླ་བདུན་པ་ཚུན་ཚོད་བརྒྱ་ཆ་87་མཇུག་བསྡུ་སྟེ་ཡོད་མི་དང་བསྟུན་ཧ་ལམ་གྲུབ་ནི་གུ་ལྷོད་དོ་ཡོདཔ་ཨིན་མས། ཏེ་སྤྱི་ཟླ་བདུན་པ་ཚུན་ཚོད་གཞུང་གིས་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་བཞི་དེ་ཅིག་བཏང་ནུག། སྤྱི་ལོ་2023་གྱི་ལོ་ཕྱེད་དེ་ཅིག་ཁར་ས་འོག་ལམ་གྱི་འཛུལ་སྒོ་ཁར་ས་རུད་ཚུ་ལོག་ཅི་ར་ཆད་མི་ལུ་བརྟེན་ལས་འགུལ་འདི་ད་རེས་ཀྱི་ས་གོ་ནང་སྤོ་དགོཔ་ཐོན་ཡོདཔ་མ་ཚད་ལོ་འདི་ནང་ར་ཧང་སྟོང་མ་ཆུ་རུད་ཅིག་ཐོན་མི་དེ་གིས་གནས་སྐབས་ཀྱི་གཱ་ཚུ་ཡང་ཕྱགས་འབག་ཡོདཔ་ལས་ལཱ་གི་གྲུབ་འབྲས་ལུ་ཐོ་སྦོམ་སྦེ་ར་ཕོག་ཡོདཔ་ཨིན་མས། དེ་མ་ཚད་ཀུ་རི་གོང་རི་གི་ཟམ་འདི་ཡང་རམ་ཡར་སོཔ་ལས་བསམ་གྲུབ་ལྗོངས་མཁར་ལས་རྩི་ས་དང་ལྕགས་ཀྱི་རིགས་ཚུ་སྐྱེལ་འདྲེན་འབད་ནི་ནང་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་ཡོདཔ་ཨིན་མས། ཨིན་རུང་ད་རེས་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་དོ་ཡོད་མི་དང་བསྟུན་གློག་མེ་འཕྲུལ་ཁང་རྐྱབ་ནི་དང་ཆུ་དུང་སྦོམ་ཚུ་བཙུགས་ནི་དེ་ལས་གློག་ཐག་དཀྲི་ནི་དང་ཚད་འཛིན་ལམ་ལུགས་ཚུ་བརྩིས་ཏེ་མཐའ་དཔྱད་ཀྱི་ལཱ་ཚུ་འབད་བའི་བསྒང་ར་འདུག། ད་རེས་ལས་འགུལ་འདི་ནང་དགོ་པའི་རྒྱུ་ཆ་ཚུ་ལྷོད་དེ་ཡོདཔ་མ་ཚད་ཡུདཔ་ཅིག་ཆརཔ་རྐྱབ་ནི་གི་དུས་ཚོད་འདི་ཡང་མཇུག་བསྡུ་སྟེ་ཡོདཔ་ལས་ལས་འགུལ་འདི་ཞག་དུས་གསརཔ་བྱིན་ཡོད་མི་ནང་རྐྱབ་ཚར་བའི་རེ་བ་བསྐྱེདཔ་ཨིན་མས། ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་ལས་འགུལ་འདི་ནང་ལས་བཏོན་མི་གློག་ཤུགས་ཚུ་རྒྱལ་ཡོངས་ཀྱི་གློག་མེ་ལམ་ལུགས་དང་མཐུན་ཏེ་ལྷུན་རྩེ་དང་ཤར་ཕྱོགས་ལུང་ཕྱོགས་ནང་གློག་མེ་བརྟན་ཏོག་ཏོ་སྦེ་བཀྲམ་ཚུགས་ཟེར་བཤད་ཅི། དེ་ལས་གནམ་བྱཱར་གྱི་དུས་ཚོད་ཁར་གློག་ཤུགས་ཐེབས་ཐོན་མི་ཚུ་ཕྱིར་ཚོང་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་24ལང་མི་ཕོ་རྒྱས་ཅིག་ལུ་ལོ་ནང་མ་མེནམ་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་ཉེས་འཛུགས་འདི་ཉེས་འགྲེལ་བཏང་ནུག། ཏེ་འཁྲུན་ཆོད་དང་འཁྲིལཝ་ད་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་གནད་དོན་ལས་བཏོན་པའི་གི་བདེན་ཁུངས་ལུ་ནོར་འཁྲུལ་བྱུང་མི་ལུ་བརྟེན་ཏེ་ཨིན་ཟེར་བཀོད་འདུག། ཏེ་དེ་མ་གཞི་བུམོ་འདི་ལོ་ན་མ་སྨིན་པ་ཅིག་ཨིན་རུང་ཕོ་སྐྱེས་འདི་དང་གཅིག་ཁར་ལུ་དགའཝ་མཐུནམ་གྱི་འབྲེལ་བ་བཟོ་ནི་གི་དོན་ལས་ལོ་ན་སྨིན་པ་ཨིན་ཟེར་སླབ་སྟེ་ཡོདཔ་ཨིན་པས། ཨིན་རུང་ཁྲིམས་ཀྱི་འདུན་ས་ལས་ཕོ་སྐྱེས་འདི་གིས་ཉམས་རྒུདཔ་འདི་ལུ་ཏེ་འཁྲུན་ཆོད་བཏོན་པའི་གི་ཉིནམ་ལས་འགོ་བཙུགས་ཏེ་སྦེ་ཉིན་གྲངས་10གྱི་ནང་འཁོད་ལུ་གུས་མཐུན་དངུལ་ཀྲམ་འབུམ་ཕྱེད་དང་གཉིས་སྤྲོད་དགོ་པའི་སླབ་ནུག། གནད་དོན་འདི་གི་སྐོར་ལས་ན་ཧིང་སྤྱི་ཟླ་བརྒྱད་པའི་ནང་སློབ་གྲྭ་ནང་གློ་བུར་གྱི་ཞིབ་དཔྱད་འབད་བའི་སྐབས་བུམོ་འདི་གིས་ཨ་ལུ་བཀག་ཐབས་ཀྱི་སྨན་ཚུ་འབག་ཡོདཔ་སྦེ་མཐོང་སྦེ་ཤུལ་མ་ཧ་གོ་ཡོདཔ་ཨིན་མས། དེའི་སྒང་བུམོ་འདི་གིས་སྐྱེས་ལོ་24ལང་མི་ཕོ་སྐྱེས་དང་གཅིག་ཁར་འདོད་སྤྱོད་འབད་ཡོདཔ་སྦེ་ཁ་བཟེད་པའི་ཤུལ་མ་སློབ་གྲྭའི་དབང་འཛིན་གྱིས་ཉིནམ་འདི་གི་ཚེ་ར་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། དེ་གི་ཤུལ་ལས་དོགས་པ་ཅན་དེ་ཡང་བཟུང་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཕོ་སྐྱེས་དེ་ལུ་ལོ་ན་མ་སྨིན་པ་ལུ་དབང་བཙོང་འདོད་སྤྱོད་འབད་ཡོད་པའི་ཉེས་འཛུགས་བཀལ་ཡོད་རུང་ཕོ་སྐྱེས་དེ་གིས་བུམོ་དེ་ལོ་ན་མ་སྨིན་པ་ཨིནམ་མ་ཤེས་ཟེར་སླབ་ནུག། དེ་ཡང་འཁྲུན་ཆོད་དང་འཁྲིལཝ་ད་བུམོ་དེ་གིས་མོ་རའི་མི་སྡེའི་བརྡ་བརྒྱུད་ནང་བཀོད་ཡོད་པའི་སྐྱེས་ཚེས་རྫུན་མ་དེ་པར་བཏབ་པའི་ཤུལ་མ་ཕོ་སྐྱེས་དེ་ལུ་བཀལ་ཏེ་དོགས་པ་ཅན་དེ་ཡིད་ཆེས་བསྐྱེད་བཅུག་ནུག་ཟེར་ཨིན་མས། དེ་མ་ཚད་མོ་གིས་ཁྲིམས་ཀྱི་འདུན་ས་ལུ་ཡང་ཕོ་སྐྱེས་དེ་ལུ་མོ་རའི་ལོ་ཚད་ཀྱི་སྐོར་ལས་ཤོབ་རྐྱབ་ཡོདཔ་སྦེ་ཁ་བཟེད་ཡོདཔ་མ་ཚད་དགའ་མཐུན་གྱི་འབྲེལ་བ་དེ་ཡང་མོས་མཐུན་ཨིནམ་སྦེ་མཐོང་ནུག། དེ་གིས་སྦེ་གནད་དོན་དེ་གནད་དོན་ལས་བཏོན་པའི་ནོར་འཁྲུལ་ཨིན་མི་ལུ་བརྟེན་ཉེས་འགྲེལ་བཏང་ཡོདཔ་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཕོ་སྐྱེས་དེ་ལུ་ཨ་ལུ་འཆོལ་སྤྱོད་གཟུགས་བརྙན་གྱི་ཉེས་འཛུགས་ཁ་སྐོང་བཀལ་མི་དེ་ཡང་ངོས་ལེན་མ་མཛདཔ་ཨིན་མས། མ་གཞི་ཁྲིམས་སྲུང་འགག་སྡེ་གིས་ཕོ་སྐྱེས་དེ་གི་འབྲེལ་ཕྲིན་ནང་ཉམས་རྒུདཔ་དེ་གཟུགས་སྒྱེ་མོ་སྦེ་ཡོད་པའི་གློག་བརྙན་ཚུ་ཡོདཔ་སྦེ་མཐོང་ནུག། ཨིན་རུང་འཁྲུན་ཆོད་དང་འཁྲིལཝ་ད་ཉེས་འཛུགས་དེ་དབང་བཙོང་འདོད་སྤྱོད་ཀྱི་རྩོད་གཞི་གུ་ལུ་རྩོད་བཤེར་འབད་བའི་སྒང་བཀོད་ཡོདཔ་ལས་ཁྲིམས་ཀྱི་རིམ་པ་དང་མི་འཁྲིལ་བས་ཟེར་ཨིན་མས། ཏེ་འཁྲུན་ཆོད་དེ་ལུ་བསམ་པ་མ་རྫོགས་པ་ཅིན་རྩ་ཕན་གཉིས་ཆ་ར་གིས་ཉིནམ་10གྱི་ནང་འཁོད་མཐོ་གཏུགས་ཞུ་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་དབང་པོ་ལུ་ཐོ་ཕོག་མི་ཨ་ལོ་དེ་ཚུ་ལུ་ལྷབ་སྦྱང་གི་ལས་རིམ་ནང་ལྷན་ཐབས་འབད་ནི་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་འཕྲུལ་རིག་གི་ཅ་ཆས་100ལྷགཔ་ཅིག་རྩིས་སྤྲོད་ནུག། ཏེ་འཕྲུལ་རིག་ཅ་ཆས་དེ་ཚུ་ཕེབ་ལེབ་ཀྱིས་ར་བཟོ་ཡོདཔ་ཨིན་པས། ཏེ་ལས་འགུལ་དེ་ལུ་འབྲུག་ཤེས་ཚོགས་ཀྱིས་རྒྱབ་སྐྱོར་འབད་ཡོདཔ་ད་དེ་ཅ་ཆས་དེ་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགསཔ་བཟོ་ནི་དང་ཤེས་རིག་གི་གྲལ་ཚུད་ལས་རིམ་དེ་ཡར་དྲག་གཏང་ནི་གི་ལས་འགུལ་དང་འཁྲིལ་ཏེ་སྦེ་ཨིན་པས། ཏེ་ད་ལྟོ་ཚུན་ཚོད་ལས་འགུལ་དེ་གིས་སྦྱོང་བརྡར་ལས་རིམ་དང་གོ་བསྡུར་ཞལ་འཛོམས་དེ་ལས་གོ་བརྡ་གི་ལས་རིམ་དེ་ཚུ་ཡང་འགོ་འདྲེན་འཐབ་ཡོདཔ་ཨིན་པས། འབྲུག་ཤེས་ཚོགས་ཀྱིས་རྒྱལ་ཁབ་ནང་ལུ་ཤེས་རིག་གི་ལམ་ལུགས་དེ་གྲལ་ཚུད་ཡོདཔ་སྦེ་བཟོ་ནི་གི་དོན་ལས་མཉམ་འབྲེལ་གྱི་ཐབས་ལམ་དེ་ཚུ་སྟོན་དགོཔ་ཁག་ཆེ་ཟེར་ཨིན་པས། Ministry of Education དང་དེ་ལས་ང་བཅས་Bhutan Foundation གཅིག་ཁར་མཉམ་འབྲེལ་སྦེ་འབད་དེ་གིས་སྦེ་ད་རེས་ཀྱི་ཨ་ལོ་དཀའ་ངལ་དབང་པོ་སྐྱོན་ཅན་ཡོད་མི་ཚུ་གི་དོན་ལུ་ང་བཅས་ཀྱིས་ཏེ་ཅ་ཆས་དང་དེ་ལས་འདི་གིས་མ་དོ་བར་དེ་ལས་ཕར་བཏབ་ཏེ་ང་བཅས་ཀྱིས་ད་སོ་སོ་མཉམ་འབྲེལ་སོ་སོ་སྦེ་མཉམ་འབྲེལ་འབད་ནི་གི་ཏེ་གོ་སྐབས་འདི་ང་བཅས་ཀྱིས་ལེན་གེ་ཟེར་ཞུ་ནི་ལགས། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་པ་བརྒྱ་ལས་བཅད་མི་དེ་ཚུ་གིས་ཚལ་མ་སེལ་ནི་དང་ངལ་འཚོ་ས་གི་ས་གོ་དེ་ཚུ་བརྩིས་ཏེ་སྦེ་མཐུན་རྐྱེན་རྐྱབ་ནི་གི་ལཱ་དེ་ཚུ་ནང་ལུ་གྲལ་ཁར་གཏོགས་པའི་བསྒང་ར་འདུག། ཏེ་ཁས་བླངས་ཞབས་ཏོག་གི་ལས་རིམ་གཉིས་པའི་གི་ནང་ལུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་སྦེ་ཞབས་ཏོག་ཞུ་མི་དེ་ཚུ་གི་དོན་ལས་ཞབས་ཏོག་ཞུ་ནི་གི་དོན་ལས་ཁས་བླངས་པ་7000ལྷགཔ་ཅིག་འཛོམས་ཡོདཔ་ཨིན་པས། ཏེ་ཁས་བླངས་ཀྱི་ཞབས་ཏོག་ཞུ་མི་དེ་ཚུ་ལུ་ཉིན་མ་གི་བཞེས་སྒོ་དེ་ཚུ་ཡང་ས་གོ་དེ་ནང་ལས་ར་བྱིན་དོ་ཡོདཔ་ཨིན་པས། ཁས་བླངས་པ་ཚུ་གི་གྲས་ལས་ན་གཞོན་སློབ་ཕྲུག་དང་དགེ་སློང་དེ་ལས་ཞི་གཡོགཔ་དགོངསམ་ཞུ་མི་ཚུ་བརྩིས་ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་རང་སོའི་ལྕོགས་གྲུབ་དང་འཁྲིལ་ཏེ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཞབས་ཏོག་ཞུ་ས་མཐོངམ་ཨིན་མས། དེ་ཚུ་གི་གྲས་ལས་གཅིག་སྐྱེས་ལོ་81ལང་མི་ལེགས་སྐྱིད་སྒྲོལ་མ་ཨིན་མས། ཏེ་མོ་ར་ལོ་ན་རྒས་ཏེ་འབད་རུང་རྩ་བ་གསུམ་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། ད་རེས་ད་ནཱ་རྒྱལཔོ་རིན་པོ་ཆེ་བྱོན་མི་ཟེར་མཇལ་ནི་སྦེ་འོང་ཡི་ལགས། ལཱ་ཡང་རག་རོག་དེ་ཚུ་ཨ་ཙི་རེ་འབད་འབད་འོང་ཡི་ལགས། ད་གཞན་དེ་ལམ་འགྱོ་ཡང་མི་ཚུགས་པས། ད་ཨ་ཙི་ས་འགེངས་ཏེ་རང་ཤི་བ་ཅིན་ རྒྱལཔོ་ཡང་མཇལ་མི་ཚུགས་ནི་མས་ཟེར་འོངམ་ཨིན་ལགས། དེ་བཟུམ་སྦེ་སྐྱེས་ལོ་17ལང་མི་ཚུལ་ཁྲིམས་བཟང་མོ་འདི་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་ཅིག་ཨིནམ་ད་ད་རེས་མི་དབང་མཆོག་གི་ཐུགས་དགོངས་སྒྲུབ་ནི་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཞབས་ཏོག་ཞུ་ནི་གི་གོ་སྐབས་ཐོབ་མི་ལུ་དཔའ་ཉམས་བྱུང་ཡི་ཟེར་བཤད་ཅི། ད་རུང་ས་གནས་གཞུང་གི་འགོ་ཁྲིདཔ་བགྲེསཔ་ཅིག་ཨིན་མི་བཀྲ་ཤིས་དཔལ་འབྱོར་འདི་ཡང་ཞབས་ཏོག་ཞུ་ནི་གི་དོན་ལས་དར་དཀར་ན་ལས་དགེ་ལེགས་ཕུག་ལུ་ལྷོད་དེ་འདུག། གནམ་མེད་ས་མེད་ཏེ་ཁས་བླངས་ཀྱི་ཐོག་ལུ་ལཱ་འབད་ནི་ལུ་ས་ལང་སྟེ་གི་སྦེ་ཏེ་དར་དཀར་ན་རྫོང་ཁག་ལས་ཏེ་ནཱ་ཁ་ཙ་ལྷོད་དེ་གི་སྦེ་ཏེ་གནམ་མེད་ས་མེད་ལཱ་འབད་ནི་ལུ་ས་ལང་སྟེ་གི་སྦེ་ཏེ་ད་ཞབས་ཏོག་གི་ཐོག་ལས་སྦེ་ད་མི་དབང་མངའ་བདག་རིན་པོ་ཆེ་ནཱ་སྐུ་དངོས་སུ་སྦེ་ནཱ་བྱོན་ཏེ་གི་སྦེ་ཏེ་ད་ང་བཅས་མི་སེར་གྱིས་ཏེ་གནམ་མེད་ས་མེད་མི་དབང་མངའ་བདག་རིན་པོ་ཆེ་ལུ་ཞལ་མཇལ་གསུང་སྟེ་གི་སྦེ་ཏེ་ད་རིས་དེ་སྦེ་ཏེ་ཁས་བླངས་ཀྱི་ཐོག་ལས་ལཱ་འབད་ནི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ཡི། དེ་བཟུམ་སྦེ་དགེ་སློང་ཚུ་གིས་ཡང་རྒྱལ་ཁབ་ཀྱི་མཐའ་དོན་ལུ་དམིགས་ཏེ་ཞབས་ཏོག་ཞུ་བར་འོང་སྟེ་ཡོདཔ་ཨིན་མས། ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་ཏེ་ཆོས་སྡེ་ཡོངས་ཀྱི་ཁ་ཐུག་ལས་ག་ར་གིས་བཅའ་མར་གཏོགས་འབད་མི་འདི་ང་བཅས་ར་ག་ར་གིས་ཏེ་དགའ་བ་དང་སྤྲོ་བ་སྦོམ་བྱུང་སྟེ་སྦེ་ཏེ་ང་བཅས་ར་བཟུམ་ཅིག་འབད་རུང་ནཱ་ལུ་བཅའ་མར་གཏོགས་པར་བཅར་མི་འདི་གནད་དོན་དེ་ལས་ཨིན་ཟེར་ཞུ་ནི། ཏེ་ཁོང་ཁས་བླངས་པ་ཚུ་གིས་གླིང་ག་ཚུ་བཟོ་ནི་གིས་མ་དོ་བར་བསམ་གཏན་གཞུང་ལམ་བདའ་སྟེ་ཤིང་གི་ཞལ་ལག་ཚུ་གཏོར་ནི་དང་ཀ་ཇ་ཁྲོམ་ཁར་ཚལ་མ་ཚུ་བསལ་ནི་དེ་ལས་འཇིགས་མེད་གླིང་བཟོ་གྲྭ་ས་ཁོངས་ནང་ཤིང་ཆས་བཟོ་གྲྭ་ཁང་ཅིག་རྐྱབ་ནི་གི་དོན་ལས་ས་ཆ་གྲ་སྒྲིག་འབད་ནི་དང་ཕུ་ལ་རི་མཚོ་གི་ས་ཁོངས་འདི་མཛེས་ཆ་དང་ལྡནམ་སྦེ་བཟོ་ནི་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། མངའ་བདག་རིན་པོ་ཆེ་གིས་ཐུགས་བཞེད་གནང་མི་ཏེ་ལས་འགུལ་སྦོམ་ཤོས་ཅིག་ཨིན་པས། ཏེ་ཨ་ནི་སྦེ་བལྟཝ་ད་ལུ་ཏེ་མི་སེར་གྱི་དབང་ཐོག་ལས་ཏེ་གནམ་མེད་ས་མེད་རྒྱབ་སྐྱོར་འདི་བརྒྱ་ཆ་ལས་བརྒྱ་ཆ་ཏེ་འདུག་ཟེར་ཞུ་ནི་སྦེ། ཏེ་ང་ར་ད་ནཱ་ཁྲོམ་དཔོན་ཅིག་སྦེ་འབདཝ་ད་ལུ་ཏེ་ང་ཡང་ཏེ་གནམ་མེད་ས་མེད་སྐལ་བ་ཏེ་སྦོམ་སྦེ་ར་བཟང་ཡི་ཟེར་ཞུ་ནི་སྦེ། ཏེ་ང་བཅས་ཀྱི་དབང་ཐོག་ལས་འབད་རུང་ཏེ་ཕྱག་ཞུ་ནི་གི་ད་རེས་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་སྦེ། ཨ་ནི་འདི་འབད་བ་ཅིན་མི་སེར་ཚུ་གིས་རྒྱལ་རབས་དང་ལྡན་པའི་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལཱ་ནང་ཁས་བླངས་ཀྱི་སྒོ་ལས་ཕྱག་ཞུ་དོ་ཡོད་པའི་མཐོང་སྣང་ཅིག་ཨིན་ཟེར་ཞུ་ནི་ཨིན། དེ་ཡང་མི་སེར་ཚུ་འཚེར་སྣང་དང་འུ་སྡུག་ནི་ལུ་མ་འདྲོག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་དང་རྒྱལ་ཁབ་ཀྱི་དམིགས་ཡུལ་སྒྲུབ་ནི་གི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཞབས་ཏོག་ཞུ་བར་འཛོམས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པར་བཏབ་མི་ཀརྨ་དབང་འདུས་དང་གཅིག་ཁར་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱང་བསྒྲགས་སྤྱི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་ཡོངས་འབྲེལ་བརྒྱུད་དེ་སྦེ་དངུལ་སྤྲོད་ལེན་གྱི་ལམ་ལུགས་འདི་ཡར་དྲག་གཏང་ནི་གི་དོན་ལས་དངུལ་རྐྱང་སྦེ་ལག་ལེན་འཐབ་མི་འདི་ཚུ་ལུ་འཐུས་བཀལ་ནི་གི་འཆར་གཞི་འདུག། ལྷུན་རྩེ་ལུ་ཡོད་མི་ཡོངས་ཀྱི་ཆུ་གློག་མེ་ལས་འགུལ་འདི་སྤྱི་ཟླ་12པའི་གི་ནང་ལས་གཡོག་བཀོལ་ཚུགས་པའི་རེ་བ་ཡོདཔ་ལས་ཤར་ཕྱོགས་རྫོང་ཁག་ནང་ལུ་གློག་མེ་བཀྲམ་སྤེལ་འདི་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་པས། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཞབས་ཏོག་གི་ལས་རིམ་ནང་ལུ་སློབ་ཕྲུག་དང་རྒས་ཤོས་འདི་ཚུ་བརྩིས་ཏེ་སྦེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ཡོདཔ་ཨིན་མས། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་7པའི་གི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་འབད་ནི་བཟོ་ནི་ཁྱིམ་ཐོག་བཀབ་ནི་དང་དུད་སྣེ་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་7པའི་གི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་འབད་ནི་བཟོ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་ས་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322-60000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་གི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་དང་ཡིག་ཚང་གི་ནང་ཆས་རྙིངམ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་འདི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་30དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མ་ཡིན་ཨར་ཨའི་སི་བི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་འཕྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་ སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་བ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་འོག་གི་ཏེ་སི་ལམ་བི་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལུ་ཏེ་རྒེད་འོག་ནང་ལུ་ང་བཅས་ར་འཆར་དངུལ་དང་བསྟུན་ཏེ་གིས་སྦེ་དེ་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལུ་མར་དྲི་ལན་ཚུ་འབད་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རིས་ནཱ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་སི་ལམ་བི་རྒེད་འོག་གི་རྒཔོ་ཏེ་རྡོ་རྗེ་དབང་ཕྱུག་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་ད་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་སི་ལམ་བི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་ནི་ནཱ་དེ་ནང་ལུ་ད་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་ལགས། ད་གནས་སྟངས་ཟེར་བ་ཅིན་ལུ་དེ་ནང་ལུ་མཐུན་རྐྱེན་འདི་ཚུ་ད་ང་བཅས་ར་གསོ་བ་དང་ཤེས་རིག་དེ་ལས་འཐུང་ཆུ་དེ་དང་འབྲེལ་བའི་གི་ལམ་འདི་ཚུ་ཨིན་མས་ལགས། ད་ཨ་ནི་འབདཝ་ད་སྤྱིར་བཏང་དེ་གི་གནས་སྟངས་ཅིག་མཐུན་རྐྱེན་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། མ་གཞི་ད་ང་ར་གི་ནཱ་སི་ལམ་བི་རྒེད་འོག་བཟུམ་ཅིག་གི་ད་མཐུན་རྐྱེན་ད་སྐོར་ལས་ཞུ་བ་ཅིན་ད་ད་ལྟོ་ཚུན་ཚོད་ང་བཅས་ཀྱི་སློབ་གྲྭ་འབད་རུང་ད་རྒེད་འོག་གཅིག་གི་འོག་ལུ་སློབ་གྲྭ་གཉིས་ཡོད་ཟེར་ཞུ་ནི་ལགས། གཅིག་འདི་ང་བཅས་ཀྱི་ན་གོར་སློབ་གྲྭ་འབྲིང་རིམ་བར་མ་སློབ་རིམ་10ཚུན་ཚོད་ཡོད། ད་གཅིག་འདི་ང་བཅས་ཡར་སི་ལམ་བི་སྤྱི་འོག་ནང་ལུ་ད་ཁོང་ཝང་མ་དང་སི་ལམ་བི་ཚོགས་པ་གསུམ་གྱི་མི་སེར་གྱི་དོན་ལུ་སྦེ་སློབ་རིམ་6ཚུན་ཚོད་སློབ་གྲྭ་ཆུང་བ་ཡོད་ཟེར། ད་འདི་སློབ་གྲྭ་ནང་ལུ་ད་ལྟོ་ཚུན་ཚོད་ད་རུང་ད་ཤེས་རིག་གི་སྤུས་ཚད་འབད་དེ་ར་འབད་རུང་ཏེ་ད་ལྟོ་ལེགས་ཤོམ་སྦེ་ར་གྲུབ་འབྲས་སྟོན་སྟོནམ་མས་ཟེར་ཞུ་ནི། ཏེ་གསོ་བ་གི་ཐད་ཁར་ལྷོད་དེ་ར་འབད་རུང་ཏེ་ཧེ་མ་ང་བཅས་ཀྱི་ནཱ་སྨན་ཁང་ལྟེབ་རིམ་ད་གཉིས་པ་སྦེ་སྡོད་ཡི་ལགས། དེ་ལས་ཏེ་ཡར་སེང་འབད་དེ་གིས་འབད་རུང་གཞུང་གི་ཐུགས་རྗེས་གཟིགས་སྦེ་ང་བཅས་ལྟེབ་རིམ་དང་པ་གུ་ནཱ་གསརཔ་རྐྱབ་ཚརཝ་ཅིག་ར་ཨིན། དེ་ནང་ལུ་དུས་ཅི་ད་ཁོང་ཤེས་ཡོན་འདི་ཚུ་དེ་ནང་ལུ་ལས་བྱེདཔ་ཐོབ་ཐང་ཡོད་པའི་གི་ལས་བྱེདཔ་འདི་ཚུ་ཡང་ག་ར་ཡོད། ཏེ་དང་ཞག་ཅིག་ཁར་ལུ་ང་བཅས་ཀྱི་ད་ཨ་ནི་ནང་ལུ་དྲུང་འཚོ་སྦོམ་ཤོས་མས་ལགས། DGMO ཟེར་མི་ཌོག་ཊར་ཅིག་ཡང་ལྷོད་སྦེ་སྦེ་ད་ལྟོ་དེ་སྦེ་ར་མི་སེར་འདི་ཚུ་ལུ་ཞབས་ཏོག་དེ་སྦེ་གནང་དོ་ཟེར་ཞུ་ནི། ཏེ་ནང་པ་གི་དྲུང་འཚོ་ཡང་ལྷོད་དེ་ཡོད་ཟེར་ལགས། ཏེ་ང་བཅས་ཀྱི་ད་ནཱ་ནགས་ཚལ་གྱི་ཐད་ཁར་འབད་རུང་ཡང་ཏེ་ནགས་ཚལ་ང་བཅས་རྒེད་འོག་གཉིས་ཀྱི་དོན་ལུ་ཏེ་ཡིག་ཚང་འདི་ནཱ་གཞི་བཅའ་ཡི་ཟེར་ཞུ་ནི་ལགས། མར་གོང་དུ་དང་སི་ལམ་བི་གི་དོན་ལུ་ཁོང་ནགས་ཚལ་གྱི་ལས་བྱེདཔ་བཞི་དེ་ཅིག་ནཱ་ཕྱག་ཞུ་མི་ཡོད་ཟེར། ཏེ་ང་བཅས་སོ་ནམ་དང་སྒོ་ནོར་འབདཝ་ད་ལུ་ཏེ་སྒོ་ནོར་འདི་ཡང་ནཱ་ཡོད། ཏེ་སོ་ནམ་འབད་བ་ཅིན་སྐབས་དེ་ཅིག་ཁོ་ར་ནཱ་དགོངསམ་ཞུ་སྦེ་འགྱོ་ཞིནམ་ལས་ད་ལྟོ་ཨ་ཙི་ཚབ་མ་ཐོབ་པར་ཡོད། དེ་འབད་རུང་ང་བཅས་མར་གོང་དུ་གི་སོ་ནམ་ལས་རོགས་པ་གིས་སྦེ་ནཱ་ལཱ་འདི་གཅིག་ཁར་སྦེ་ཕྱག་ལཱ་གནང་དོ་ཟེར་ཞུ་ནི། ཨ་ནི་འབདཝ་ད་ད་ལྟོ་ཚུན་ཚོད་ད་མཐུན་རྐྱེན་ཟེར་རུང་ཏེ་འཐུང་ཆུ་གི་ཐད་ཁར་ལྷོདཔ་ད་ཨ་ཙི་ང་བཅས་ཀྱི་ད་ཨིན་རུང་འདི་ད་ལྟོ་ད་རྩ་བ་ལས་ར་མེདཔ་འདི་མེན། ཨིན་རུང་ཡང་ད་མ་འོངས་པ་ལུ་ང་བཅས་ཚ་གྱང་ལང་དགོཔ་འདི་ད་ཡར་འཐུང་ཆུ་རྐ་ད་གཡུས་སྦོམ་ཤོས་ནི་ཅིག་ནང་ལུ་འཐུང་ཆུ་རྐ་ད་ཕུད་རྡོག་གཅིག་ཙམ་ཅིག་འབད་ནི་འདི་གིས་ད་ད་ལྟོ་ཨ་ཙི་ཚ་གྱང་ཡོད་ཡོད་ཟེར། མ་འོངས་པའི་ཐབས་ལམ་འདི་ག་དེ་སྦེ་བཏོན་བཏོན་པ་ཅིན་དྲག་ག་ཟེར་མནོ་སྟེ་གིས་སྦེ་ད་དེ་མེན་གནམ་མེད་ས་མེད་ཀྱི་ལམ་ཐག་རིངམོ་གི་ས་གོ་ནང་ཆུ་ཡོད་ཟེར་ཞུ་ནི། ཏེ་ད་ལྟོ་ཡོད་པ་གི་ད་ཀི་ལོ་མི་ཊར་ལྔ་དྲུག་བདུན་དེ་ཅིག་གི་ཨ་ནི་ས་གོ་ནང་ཡོད་ལགས། ཨིནམ་ད་ལུ་ཏེ་ཆུ་རྐ་འདི་གཅིག་སྦེ་སྦེ་ཏེ་དང་པ་གི་ཤོ་རྐ་ནང་ལས་ཏེ་དང་པ་འདི་ར་ང་བཅས་ཡར་སློབ་གྲྭ་ནང་ལུ་ཐོན་ཏེ་ཡོད་ལགས། བར་ན་ཁོ་ལས་ང་བཅས་ནཱ་མི་སེར་ལུ་ཏེ་དེ་ལས་མར་མཇུག་ནང་ལས་ཏེ་ནཱ་སྨན་ཁང་དང་ཨ་ནི་ཚུ་ལུ་ཐོནམ་འབདཝ་ད་ལུ་ཆུ་རྐ་གཅིག་གིས་མར་གསུམ་སྦེ་ཁ་དབྱེ་སྦེ་འགྱོཝ་ད་ལུ་ཏེ་འདི་ནང་ལུ་ཀ་པོ་ང་བཅས་ཀྱི་ཐད་ཐད་དཀའ་ངལ་ཅིག་ཐོན་ནི་ཡོད་ཟེར། ཏེ་རོགས་གཞུང་གི་ཁ་ཐུག་ལས་ང་བཅས་མ་བཏུབ་བཏུབ་སྦེ་ཞིབ་འཚོལ་འབད་སྦེ་ང་བཅས་ཀྱི་ལས་འགུལ་གྱི་ཨ་ནི་ཚུ་ཡང་མར་ཚུད་སྦེ་སྦེ་ཏེ་བསམ་འཕེལ་ཏེ་ཐོབ་ནི་གི་གཏན་འཁེལ་བཟུམ་ཅིག་ར་ཡར་སོ་ཡི་ཟེར་ཞུ་ནི་ལགས། དེ་ལས་མཐུན་རྐྱེན་གྱི་ཐད་ཁར་ལྷོདཔ་ད་ལུ་ད་ཨ་ནེམ་ཅིག་གི་དཀའ་སྡུག་གནམ་མེད་ས་མེད་མིན་འདུག་ཟེར། ང་བཅས་ད་ས་གོ་དང་འཁྲིལ་འཁྲིལ་བའི་གི་རོགས་གཞུང་གིས་ག་ར་ཐུགས་རྗེས་གཟིགས་ཏེ་གི་ཡོད་ཟེར་ཞུ་ནི་ལགས། ད་ད་རིས་ནཱ་རྒེད་འོག་ནང་ལུ་ད་ལྟཝ་ད་ལུ་ང་བཅས་ར་ད་རྒེད་འོག་ལྟེ་བ་གི་ལམ་ལགས། ད་སྔོན་མ་འབད་བ་ཅིན་རྒེད་འོག་ལྟེ་བ་གི་ལམ་ཟེར་སླབ་ཨིན་མས། ད་རིས་འབད་བའི་སྒང་ལས་ད་མིང་བསྒྱུར་བཅོས་འབད་སྦེ་ང་བཅས་ར་རྫོང་ཁག་གི་ལམ་ཟེར་སླབ་ཨིན་མས་ལགས། ད་རྫོང་ཁག་གི་ལམ་འདི་ད་རེས་ད་རྒེད་འོག་ག་ཏེ་འགྱོ་སྟེ་གི་སྦེ་དེ་སྦེ་ཞུ་རུང་ད་ང་བཅས་ར་བཙུགས་ནཱ་བཏང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་ནཱ་ཏེ་སྲིད་ལམ་པའི་རྒེད་འོག་ནང་ལུ་འོང་སྦེ་བལྟཝ་ད་ལུ་ད་ང་བཅས་ར་མར་ཏེ་གླིང་མི་ཐང་ལས་ནཱ་རྒེད་འོག་ཚུན་ཚོད་ལུ་ཀི་ལོ་མི་ཊར་འབད་བ་ཅིན་65དེ་ཅིག་མས་ལགས། ད་འདི་ནང་ལུ་ད་ང་བཅས་ར་ཀི་ལོ་མི་ཊར་18དེ་ཅིག་ར་བཙུགས་ནཱ་བཏང་མ་ཚུགས་པར་ལུས་ཏེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་འདི་ཚུ་ག་ཅི་ལས་བརྟེན་ཏེ་གི་ལུས་ག་ཟེར་མི་ཅིག་ལགས། ད་འདི་གི་སྐོར་ལས་ད་ང་གིས་ཁ་གསལ་སྦེ་ཞུ་བ་ཅིན་འདི་ག་ཡང་ང་ར་ས་གནས་གཞུང་ཐེངས་གཉིས་པ་གི་སྐབས་འདི་ང་ར་ར་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱི་ནཱ་གཞུང་འབྲེལ་གྱི་ད་ནཱ་སྲིད་ལམ་པའི་རྒེད་འོག་ལྟེ་བ་ལས་ང་བཅས་མོང་སྒར་ཚུན་ཚོད་རྩིས་རྐྱབ་པ་ཅིན་ཀི་ལོ་མི་ཊར་120སྦེ་རྩིས་དོ་ལགས། དེ་ལས་ང་བཅས་ཀྱིས་མར་ཡར་མོང་སྒར་ལས་འོང་སྦེ་མར་གླིང་མ་ཐང་ས་གནས་སྨན་ཆུ་སྒང་མར་ཁྲི་གདོང་པའི་འོག་ལས་ཚུར་ཁ་ད་ང་བཅས་ད་ལྟོ་རྒེད་འོག་ལྟེ་བ་ཚུན་ཚོད་འདི་ཀི་ལོ་མི་ཊར་65སྦེ་ཏེ་ང་བཅས་དེ་སྦེ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ར་གཞུང་གི་ཁ་ཐུག་ལས་ཏེ་ང་བཅས་ཀྱིས་ཞུ་དགོཔ་ག་ནི་མེད་ལགས། གཞུང་གི་ཁ་ཐུག་ལས་ཧེ་མ་ར་རྒེད་འོག་གཞན་མི་གི་ཤོ་སོང་སྦེ་ར་རོགས་མ་དངུལ་ཡང་གནང་། ཏེ་ཁག་འབག་ནང་ལས་སྤྲོད་དགོ་མི་འདི་ཚུ་ག་ར་རོགས་རྫོང་ཁག་བདག་སྐྱོང་ཁ་ཐུག་ལས་སྤྲོད། ང་བཅས་རྒེད་འོག་ཁ་ཐུག་ལས་མཉམ་རུབ་སྦེ་སྦེ་ག་ར་ང་བཅས་ཀྱིས་སྤྲོད་ཚར་ཡི་ཟེར་ཞུ་ནི། གཞན་ང་བཅས་ཀྱིས་ད་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ག་ར་ཏེ་རྩི་ནག་འདི་ང་བཅས་ཀྱིས་ད་རྐྱབ་ཚར་ན་ཧིང་ལས་ར་ཚར་སྦེ་ལག་ལེན་འཐབ་དགོཔ་ཅིག་ཨིན་ཟེར། ཨིན་དེ་ར་འབད་རུང་ཏེ་རང་གི་ད་སྟབས་ལས་སྟེས་དབང་གིས་འབད་རུང་ད་ཡང་མི་སེར་འདི་ཚུ་གིས་ད་བསོད་ནམས་ཀྱིས་སྦེ་ཏེ་མ་ཐུབ་འོང་ནི་མས། ད་ཨ་ནི་འབདཝ་ད་ལུ་རོགས་ཁག་འབག་གི་ཁ་ཐུག་ལས་སྦེ་ཨ་ཙི་འཐུས་ཤོར་སྦེ་སྦེ་ཏེ་འདི་ནང་ལུ་ཏེ་ང་བཅས་ཀྱི་WMM འདི་ཚུ་GSB འདི་ཚུ་འདི་ཨ་ནི་ཀི་ལོ་མི་ཊར་18མ་བཏང་མི་འདི་ཁོང་གིས་ཨ་ནི་འབད་ཚར་ཏེ་གི་ཡོད་ཟེར་ཧེ་མ་དང་ཕྱདཔ་ད་ལུ། དེ་འབདཝ་ད་ལུ་ཨ་ནི་རྩི་ནག་གི་ཐད་ཁར་ལྷོདཔ་ད་འདི་རོགས་ཁག་འབག་གི་ཁ་ཐུག་ལས་ཨ་ཙི་འཐུས་ཤོར་སྦེ་སྦེ་ཏེ་འདི་ནང་ལུ་ཕར་འགྱངས་སྦེ་ལུས་སོ་ཡོད་ཟེར། དེ་འབད་རུང་ཏེ་ང་བཅས་ཀྱིས་ད་རོགས་རྫོང་ཁག་དང་ཏེ་ནེམ་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་ལྷག་པར་དུ་དུས་ཅི་འབདཝ་ད་ལུ་ང་བཅས་ཀྱིས་ད་ཧེ་མ་རྒེད་འོག་ལྟེ་བའི་ལམ་སྦེ་ཡོད་མི་འདི་ད་རོགས་མར་ལམ་སེལ་ལས་ཁུངས་ཁ་ཐུག་ལུ་སྐྱེལ་འདྲེན་དང་ལམ་སེལ་ལས་ཁུངས་ཁ་ཐུག་ལུ་ཞུ་ཞིནམ་ལས་ཏེ་ཁོང་གིས་སྦེ་ཉིན་ནུབ་མེད་པར་འགོ་འདྲེན་འཐབ་སྦེ་ད་ཀི་ལོ་མི་ཊར་18འདི་ཕར་ཁེངས་འབྲོག་གསར་གྱི་ས་གནས་ནང་ལུ་དེ་ལས་ཕར་མར་ང་བཅས་ལས་ས་འཛིན་པའི་གི་རྒྱུད་ལས་ཕར་ཨ་ཙི་མ་བཏང་པར་ཡོད་པས་ལགས། ཨ་ནི་ཚུ་དུས་ཅི་གི་འཆར་ལོ་ནང་ར་རོགས་གཞུང་གིས་མ་དངུལ་གནང་ལགས་རོགས་སྐྱེལ་འདྲེན་དང་ལམ་སེལ་ལས་ཁུངས་ཁ་ཐུག་ལས་ཁོང་གིས་ད་མི་འདི་ག་ཅི་ལོ་ཕར་ཁག་འབག་ནང་ལུ་སྤྲོད་དེ་གི་སྦེ་ལཱ་འདི་ཚུ་སྤྲོད་ཚར་ཡི། ད་བསམ་འཕེལ་ཨ་ནེམ་ཅིག་ཁར་ད་དུས་ཡུན་འབད་བ་ཅིན་ལོ་གཅིག་གི་ནང་འཁོད་ཨིན་མས། བསམ་འཕེལ་ཨ་ནེམ་ཅིག་ཁར་འདི་ད་ང་བཅས་ཀྱི་སྲིད་ལམ་པའི་རྒེད་འོག་ལྟེ་བའི་ལམ་འདི་ཡང་རྩི་ནག་འདི་བརྒྱ་ཆ་གི་བརྒྱ་སྦེ་ར་ཐོབ་ཚུགས་པའི་གི་ཏེ་གྲུབ་འབྲས་ཐོན་འོང་ཟེར་བའི་གི་ང་བཅས་རེ་བ་རྐྱབ་སྟེ་ཡོད། མ་གཞི་ང་བཅས་མོང་སྒར་རྫོང་ཁག་ནང་ལུ་རྒེད་འོག་17ཡོད་པའི་གི་གྲས་ལས་ད་ད་ལྟོ་རྩི་ནག་ད་བརྒྱ་ཆ་བརྒྱ་སྦེ་ང་བཅས་རྒེད་འོག་ལྟེ་བ་ཚུན་ཚོད་མ་ཐོན་མི་འདི་ང་བཅས་སྲིད་ལམ་པའི་རྒེད་འོག་རྐྱངམ་ཅིག་ལུས་སོ་ནུག་ཟེར། དེ་ཡང་ད་ཅི་ཞུ་དོ་བཟུམ་སྦེ་ང་བཅས་རོགས་གཞུང་གིས་མ་གནངམ་མེན། ཐུགས་རྗེ་མ་གཟིགསཔ་མེན། ང་བཅས་ཡར་སེང་ཁག་འབག་གི་ཁ་ཐུག་ལས་འཐུས་ཤོར་སྦེ་སྦེ་ད་དེ་སྦེ་ད་ལུས་སོ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་བསམ་འཕེལ་དུས་ཚོད་ཨ་ནེམ་ཅིག་ཁར་ལུ་འདི་ང་བཅས་ཏེ་རྩི་ནག་འདི་ག་ར་ནཱ་འཐུས་ཚུགསཔ་སྦེ་ང་བཅས་ཀྱིས་ད་དུས་ཚོད་འབད་རུང་ག་ཅི་འབད་རུང་ཨ་ཙི་ལེགས་ཤོམ་ཞབས་ཏོག་འདི་ལེགས་ཤོམ་གྲུབ་འབྲས་ཐོན་འོང་ཟེར་བའི་ང་བཅས་རེ་བ་དེ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ད་ཅི་ང་བཅས་ར་ད་རིས་རྒེད་འོག་ནང་ལུ་འོང་སྦེ་བལྟཝ་ད་ལུ་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ལས་ཐད་ལས་ཟེར་ཏེ་གི་སྦེ་དེ་སྦེ་ཞུ་རུང་ད་ང་བཅས་ར་ད་གསར་སྒྲུབ་ཀྱི་མ་དངུལ་ལས་སྦེ་ད་འདི་བཏང་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མདང་ཞག་ང་བཅས་ར་ནཱ་མོང་སྒར་རྫོང་ཁག་གི་ཏེ་རྒྱལ་ཡོངས་ཚོགས་འདུ་གི་ཏེ་ཚོགས་མི་གི་ནམ་དུས་ལུ་ད་གྲོས་གཞི་ཅིག་ག་ཅི་འདུག་ཟེར་བ་ཅིན་ད་སྲིད་ལམ་པའི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་འདི་ནང་ལུ་ད་ང་བཅས་ར་རྩིས་ལོ་2024དང་ལྔ་གི་རྩིས་ལོ་ནང་ལུ་མ་དངུལ་ད་བགོ་བཀྲམ་འབད་མི་ལས་ཏེ་བརྒྱ་ཆ་39ཙམ་ཅིག་འདི་ནང་ལུ་མ་དངུལ་བཅད་དེ་གི་སྦེ་འདུག་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ག་ཅི་ལས་བརྟེན་ཏེ་གི་སྦེ་ཏེ་ཤེས་ག་ར་འདི་ཚུ་ཏེ་མ་དངུལ་འདི་བཅད་མ་ཚུགས་པར་ལུས་ལུསཔ་ཨིན་ན་ཟེར། ད་ང་བཅས་ར་གི་རྩིས་ལོ་མཇུག་བསྡུ་ནི་གི་དོན་ལས་ཟླ་ངོ་གསུམ་དེ་ཅིག་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་གི་སྦེ་ལུས་སོ་ཡི་ག་ཟེར་མི་ཅིག། ཨ་ནི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་གསལ་སྦེ་ཞུ་བ་ཅིན་ད་མ་གཞི་ང་བཅས་ཀྱི་ན་ཧིང་རྩིས་ལོ་23དང་བཞི་གི་ད་འཆར་དངུལ་འདི་ང་བཅས་འཆར་གཞི་13པའི་གི་ལོ་ལྔ་གི་གསོ་རིམ་དང་པ་ནང་ཨིན་མས། འདི་ནང་ལུ་ང་བཅས་ཀྱིས་ད་ག་བ་ང་བཅས་ཧེ་མ་དང་ཕྱདཔ་ད་ལུ་ང་བཅས་ཀྱིས་ད་ས་ཡ་8རེ་ཨིན་ཟེར་ཞུ་ནི་ལགས། ས་ཡ་8འདི་ང་བཅས་ཀྱིས་བགོ་བཀྲམ་འབད་བའི་སྒང་ལས་ཏེ་རོགས་ཏེ་རྒེད་འོག་ཚོགས་སྡེ་ནང་ལས་ཆ་འཇོག་གྲུབ། རྫོང་ཁག་ནང་ལས་སྦེ་ཡང་སྤྱི་ཚོགས་ལས་གནང་བ་གྲུབ་སྟེ་གི་སྦེ་ང་བཅས་ཀྱིས་ལཱ་འབད་འཕྲོ་འབད་ར་འདུག། དེ་སྒང་ད་མདང་ཞག་ད་ང་བཅས་ཀྱིས་ད་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཏེ་ལཱ་འདི་ང་བཅས་ཀྱིས་ད་ནི་ཞིང་ལམ་འབད་ནི་འདི་ཚུ་སེལ་ནི་འདི་ཚུ་ཉམས་བཅོས་འབད་ནི་འདི་ཚུ་འབད་རུང་ང་བཅས་ལཱ་འདི་ད་ས་གོ་ནང་ལཱ་འབད་དེ་ར་སྡོད་སྦེ་སྦེ་དེ་སྒང་ང་བཅས་ཀྱིས་ད་ཨང་ནང་ལས་བཅད་སོང་པ་ཅིན་ང་བཅས་རྒེད་འོག་17ནང་ལས་ཏེ་ཨང་བཞི་པ་ཐོན་ཡི་ཟེར་ཞུ་ནི་ལགས། ང་བཅས་གསོ་རིམ་ནང་སྒྲིགཔ་ད་ལུ་ཏེ་ན་ཧིང་བཟུམ་ཅིག་འབད་བ་ཅིན་ང་བཅས་ཀྱི་ཨང་དང་པ་ང་སྲིད་ལམ་པའི་རྒེད་འོག་ལས་ཐོན་ཡི་ཟེར། ཨ་ནི་འབདཝ་ད་ལུ་ཏེ་ང་བཅས་མདང་ཞག་ཨང་བཞི་པ་ནང་ལུས་དགོ་མི་འདི་ཡང་ཏེ་ང་བཅས་ཀྱིས་ད་ལཱ་འདི་འབད་འཕྲོ་སྦེ་དེ་སྒང་ང་བཅས་ཀྱིས་ད་ཨ་ནི་རོགས་ཁག་འབག་གི་ཁ་ཐུག་ལས་ཡར་བིལ་མ་ཚུགས་པས་ཟེར། བིལ་མ་ཚུགས་ནི་འདི་གིས་ཏེ་ཏི་རུ་ཨ་ཙི་ཨ་ནི་ཁྱད་པར་བཟོ་སྦེ་སྦེ་ང་ཨང་བཞི་པ་ནང་ལུས་དགོ་མི་འདི་ཨིན། ཏེ་ད་མདང་ཞག་ལས་ད་རིས་སྐབས་ཅིག་འདི་མདང་ཞག་རྫོང་ཁག་ཚོགས་འདུ་མཇུག་བསྡུ་སྦེ་ཧབ་ཏ་གཅིག་གཉིས་འདི་ཅིག་ནང་ར་ཨ་ནི་ཏི་རུ་འདི་ག་ར་གི་ད་ལཱ་འདི་ཡང་གྲུབ་འབྲས་ཐོན། ཏི་རུ་ཡང་ག་ར་མཇུག་བསྡུ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་འདི་གིས་ད་ང་བཅས་དོགས་པ་མེད་ཟེར། ད་རིས་རྒེད་འོག་ནང་ལུ་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་ཟེར་བའི་གི་ནམ་དུས་ལུ་ད་ཅི་འདི་ནང་ལུ་གྲོས་བསྟུན་འབད་ནི་གི་ས་གོ་འདི་ང་བཅས་ར་མི་སེར་དམངས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ ཏེ་ཁོང་འདི་ཚུ་ལས་དོ་རུང་བསད་དེ་ཡར་མར་ཞུ་ཨ་ནི་བཟུམ་འབད་འབདཝ་ད་ལུ་ཅིག་དུས་ཚོད་ཨ་ནི་གིས་འགོརཝ་མས་ཟེར། ཨ་ནི་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གནས་གཞུང་གི་བཅའ་ཁྲིམས་འདི་འབད་རུང་བཏུབ་པས། ད་ད་ལྟོ་ད་ལོ་ལྟར་འཆར་དངུལ་གྱི་མ་དངུལ་གྱི་སྒྲིག་གཞི་དང་ལམ་ལུགས་འབད་དེ་ར་འབད་རུང་ད་ཅིག་བཟོ་དགོཔ་འདུག་ཟེར་ཨིན་ལགས། ད་གཏན་འཁེལ་སྦེ་བཟོ་དགོཔ་འདུག། ཡང་ཅིན་སྒྲིག་གཞི་ད་བཅའ་ཁྲིམས་ནང་ལས་སྒྲིག་གཞི་ལམ་ལུགས་ཤུགས་ཆེ་སུ་ཅིག་སྦེ་འགྱོ་ཡི་པ་ལགས། ད་ལྟོ་ཚུན་ཚོད་ཨ་ནི་ཚུ་ད་ང་བཅས་གཞུང་གིས་འབད་རུང་ཐུགས་བཞེད་རྒྱ་ཆེ་ས་ལས་གཟིགས་ཏེ་གི་སྦེ། ཚོགས་པའི་གི་སྐབས་ལུ་ད་དེ་ནང་ལུ་ད་སྟབས་བདེཝ་མ་བདེཝ་འདི་ཚུ་འདི་སྒང་ལུ་ད་ང་བཅས་ར་གིས་ཞུ་དགོ་པས་པ་ལགས། ད་ཨ་ནི་འབདཝ་ད་ལུ་རྫོང་ཁག་ཚོགས་འདུ་ནང་ཡང་གསུང་གྲོས་རེ་གནང་དོ་ག་འདི་ཚུ། འདི་ཚུ་ང་བཅས་ཀྱི་རྫོང་ཁག་ཚོགས་འདུ་ནང་ཨ་རྟག་ར་འཐོན་དོ་ཟེར་ཞུ་ནི་ལགས། འཐོན་ཏེ་ར་འབད་རུང་ང་བཅས་ཀྱིས་དེ་སྦེ་ར་གྲོས་འབུལ་ཕུལ་སྦེ་བཏང་དོ་ལགས། འདི་ནང་ལུ་ད་སྐབས་སྐབས་ཏེ་ཡར་ལས་གྲོས་གཞི་འདི་ཚུ་ང་བཅས་ནཱ་ལས་ཕུལ། ཏེ་ཡར་ལས་ཏེ་ལན་ཡང་ཨ་ནེམ་ཅིག་མ་ཐོབ་བཟུམ་ཅིག་སྦེ་མཇལ་ཡི་ལགས། སྐབས་སྐབས་འདི་ཐོབ་དོ་མས། འདི་ནང་ལུ་ཏེ་ད་ར་ད་ཚར་གཅིག་སོང་ཚར་གཉིས་སོང་སྦེ་དེ་སྦེ་ར་ང་བཅས་ཀྱིས་ཕུལ་དོ་ཟེར། ཕུལཝ་ད་ལུ་ད་ལྟོ་ཏག་ཏག་སྦེ་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ལན་ཐད་རི་བ་རི་སྦེ་ང་བཅས་ཀྱིས་ད་ལྟོ་ཐོབ་སྦེ་མི་ཚུགས་པས་ཟེར་ཞུ་ནི། ཅིག་ཨ་ནི་གིས་ཨིན་མས་ཟེར། ཏེ་ཅིག་ང་བཅས་ཀྱི་ད་སོ་ནམ་ཞིང་ལམ་དང་ད་མ་དངུལ་མང་སུ་འགྱོ་དགོ་པའི་དེ་གི་རྒྱུ་མཚན་འདི་ཡང་ཧེ་མ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་མཐའ་ཟུར་གྱི་རྒེད་འོག་ནང་ལས་ཕར་སོ་ནམ་ཞིང་ལམ་མེད། ཏེ་ཐ་ན་རྒེད་འོག་ལྟེ་བའི་ལམ་ཡང་མེད་པའི་སྒང་ལས་ད་རུང་གཡུས་སྒོ་ནང་ལུ་ཏེ་རྟ་ལུ་ཤུགས་ཆེ་སྦེ་ད་གུང་པ་རེ་རེ་ནང་ལུ་ད་རུང་ཡོད་མི་གིས་རྟ་ཁལ་སྦེ་འདྲེ་ཁལ་ཨ་ནི་བཟུམ་སྦེ་འདུག། མེད་མི་གིས་ག་དེམ་ཅིག་མི་སྤྱང་ཀ་གིས་ར་རྟ་རེ་རེ་གཉིས་གཉིས་སྦེ་ཨ་ནི་བཟུམ་ལག་ལེན་འཐབ་སྟེ་ཡོད་ཟེར། འདི་ནང་ལུ་སྟབས་བདེ་ཡོད་ཟེར། ད་འདི་རུང་སྣུམ་འཁོར་ལམ་ཡོད་ཞིནམ་ལས་ཏེ་སོ་ནམ་ཞིང་ལམ་ད་ང་བཅས་ཀྱིས་མ་རྩིས་པར་འཐབ་མིན་འདུག་ཟེར་རུང་མི་སེར་གྱི་ཞུ་བ་དེ་སྦེ་ར་ཡོད་ཟེར་ཞུ་ནི། དམ་ཟེརཝ་ད་ལུ་ཏེ་ང་བཅས་ཀྱི་དཔལ་འབྱོར་གྱི་ཏེ་ཡར་ལྷོང་དགོ་པས་པ་ལགས། དཔལ་འབྱོར་ལྷོངམ་ད་ལུ་ར་ཁོང་སོ་ནམ་ཞིང་ལམ་ཟེར་མི་འདི་བམ་རོ་འདི་མས། སོ་ནམ་ཞིང་ལམ་ཕར་ལས་ཕར་འགྱོཝ་ད་ལུ་ཏེ་ང་བཅས་ཀྱི་དང་པ་ཏེ་ས་ལུད་བཀལ་ནི་ཅིག་འབད་རུང་ཕར་ལས་ཐོན་སྐྱེད་ཐོབ་སྟེ་གི་སྦེ་གྲུབ་འབྲས་འདི་ཚུ་ཡར་བཀལ་ནི་འབད་རུང་ཏེ་སྣུམ་འཁོར་མེད་པ་ཅིན་པའུ་ཌར་འདི་ཚུ་འགྱོ་སའི་གི་ལམ་མེད་པ་ཅིན་ཏེ་ཁོང་འདི་གིས་ག་ར་སྒེར་ཏོག་ཁར་འབག་འབད་བའི་སྒང་ལས་ཨ་ནི་གིས་གི་ད་བཅུག་མས་ཟེར་མི་སེར་འདི་ཚུ། ཨ་ནི་སྦེ་ཧེ་མ་འབད་བ་ཅིན་རྟ་འདི་ད་རྟ་གི་ཚབ་ལུ་སྦེ་སོ་ནམ་ཞིང་ལམ་འདི་ཏེ་བཏོན་ད་པ་ཅིན་ཁོང་གིས་དང་པ་མི་སེར་འདི་དང་པ་ཁོང་གི་སེམས་དགའཝ་མས། སེམས་དགའཝ་གིས་མ་ཚད་ཁོང་གི་སེམས་ཤུགས་བསྐྱེདཔ་མས་ཟེར། གྲུབ་འབྲས་ནང་ལུ་ཏེ་ང་བཅས་རྒྱལ་ཁབ་ཀྱི་ལྟ་བ་འདི་འདི་ནང་ལས་བརྟེན་ཏེ་གི་སྦེ་མི་སེར་འདི་ཚུ་ཡར་ལྷོང་ཚུགས་ནི་མས་ཟེར་ཅིག་ང་བཅས་ཀྱིས་ཨ་ནི་ཨིན་ཟེར་ཞུ་ནི། ཏེ་ཆོས་དང་ལམ་སྲོལ་གྱི་ཐད་ཁར་ལྷོད་དེ་ར་འབད་རུང་ཏེ་ཧེ་མ་ར་ཕ་མ་གི་དང་ཕུ་གི་ང་བཅས་རྒྱལ་བ་གོངམ་འདི་ཚུ་གིས་ར་ང་བཅས་ཆོས་དང་ལམ་སྲོལ་ལུ་ཤུགས་བཏོན་གཙོ་བཏོན་ཏེ་སྡོད་པའི་རྒྱལ་ཁབ་ཅིག་སྦེ་ལྷག་པར་དུ་རང་སོ་གི་གཡུས་སྒོ་ནང་ལས་ལྷ་ཁང་གི་ཁར་དྲོ་པ་ཕྱི་རུ་བསང་གསུར་འདི་ཚུ་བཏང་སྟེ་གི་སྦེ་ང་བཅས་ཀྱི་ཏེ་རྒྱལ་བ་གོངམ་འདི་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་ལྷག་པར་དུ་རྒྱལ་ཁབ་ཀྱི་ཞི་བདེ་ནང་ལུ་ད་ལྟོ་ར་འདི་ཆོས་དང་ལམ་སྲོལ་ལས་བརྟེན་ཏེ་ཡོད་མི་འདི་གིས་ཆོས་དང་ལམ་སྲོལ་གྱི་ཏེ་གྲུབ་འབྲས་ཏེ་ཁོང་གིས་ཐུགས་སྨོན་ལེགས་ཤོམ་གནང་གསོལ་ཁ་རེ་བཏང་འབད་བ་ཅིན་ཏེ་ང་བཅས་ཀྱི་ག་གི་གི་ས་བ་ཁྲིམས་ཟེར་རུང་ཏེ་ཞི་བདེ་ཟེར་རུང་ཏེ་ཨ་ནི་ཞི་བདེ་འདི་ཨ་ནཱ་ལས་ཐོན་ནི་འདི་གིས་ང་བཅས་ཤུགས་འདི་ད་ཅ་ཤེས་ཤེས་དེ་སྦེ་ར་འགྱོ་དགོ་མི་འདི་དེ་སྦེ་ཨིན་ཟེར། དེ་འབདཝ་ད་ཨ་ནི་ཁོང་གཉིས་འགྱོ་དགོ་ག་ལོ། ད་ལྟོ་རྒེད་འོག་མིང་བཏགས་ཏེ་གི་མེད་པར་སྤྱིར་བཏང་གི་ཞིབ་འཚོལ་ནང་ཨ་ནི་སྦེ་ཐོན་ནུག་པ་ལགས། ལ་ལུ་འདི་ཏེ་ཆམ་ཆིམ་ཆམ་ཆིམ་སྦེ་གནས་སྟངས་དང་འཁྲིལ་སྦེ་ར་ཨ་ཙི་ང་བཅས་ཀྱིས་རྩིས་འདི་རྐྱབ་དོ་པ་ལགས། ཨ་ནི་སྒྲིག་གཞི་དང་འཁྲིལ་ཏེ་ར་རྐྱབ་ནི་འབདཝ་ད་ལུ་ཏེ་ར་ས་གོ་གིས་སྦེ་གནས་སྟངས་ཨིན་ཅི་མིན་ཅི་བཏང་དགོ་ས་ལུ་ཏེ་ང་བཅས་ཀྱིས་མ་བཏང་འབད་བ་ཅིན་ཏེ་ང་བཅས་གྲུབ་འབྲས་ཐོན་ཚུགས་པར་ལཱ་ཁག་འདུག། ལཱ་གི་ཏེ་ཐོག་སྦེ་དེ་སྦེ་ཨ་ཙི་དུས་ཚོད་ཀྱི་ཨ་ནི་བཟུམ་ཕར་འགྱངས་འདི་ང་བཅས་དཀའ་ངལ་དེ་སྦེ་ཐོནམ་མས་ཟེར་ཞུ་ནི་ལགས། ད་འདི་སྒྲིག་གཞི་དང་འཁྲིལ་བ་ཅིན་ད་རུང་ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་འོང་འབབ་བཟོ་ཚུགས་པའི་གི་ནང་ལས་ཕར་ཏེ་ལས་འགུལ་འདི་ཚུ་བཙུགས་ཏེ་གི་སྦེ་ཕྱག་ལཱ་མཛད་དགོ་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་མས་པ་ལགས། ད་ཨ་ནི་འབདཝ་ད་ལུ་ད་འོང་འབབ་བཟོ་ཚུགས་པའི་གི་ལས་འགུལ་འདྲཝ་ད་ཨ་ནི་བཟུམ་ད་ལས་སྣ་འདི་ཚུ་ད་ག་ཅི་ག་ཅི་ཟེར་མི་འདི་ར་མཛད་ཅི་ལགས་ནཱ་རྒེད་འོག་གི་ཁ་ཐུག་ལས། ད་འོང་འབབ་དང་འབྲེལ་བ་གི་ད་ལྟོ་ཚུན་ཚོད་ང་བཅས་ཀྱི་ནཱ་སི་ལིང་བི་རྒེད་འོག་བཟུམ་ཅིག་འབད་བ་ཅིན་ད་སོ་ནམ་དང་སྒོ་ནོར་དེ་ལས་ང་བཅས་ཀྱི་སོ་ར་ད་ཨ་ནི་ཞིང་ལམ་འདི་ཚུ་ལུ་ཤུགས་བཏོན་ཡི་ཟེར། ད་སོ་ནམ་གྱི་བཟུམ་ཅིག་འབད་བ་ཅིན་ང་བཅས་ཀྱིས་ད་ཨ་ནི་སོན་འདི་ཚུ་ཡང་བཀྲམ་སྤེལ་འབད་ཧེ་མ་ད་ཨ་ནི་བཟུམ་སྦེ་འབད་ཡི་ལགས། ཏེ་ན་ཧིང་འབདཝ་ད་ཏེ་སོན་བཀྲམ་སྤེལ་ནང་ཡང་ང་བཅས་མ་དངུལ་བཙུགས་མ་ཆོག་པས། རོགས་ལམ་སྟོན་དེ་སྦེ་ཡོད་ཞིནམ་ལས་ཏེ་ད་ལོ་གཉིས་དེ་ཅིག་ཏེ་མེདཔ་སྦེ་ཡར་སོ་ཡི་ཟེར་ཞུ་ནི། དེ་འབད་རུང་ང་བཅས་ལྟེ་བ་གི་ཁ་ཐུག་ལས་འབད་རུང་ཡང་གེ་ཛ་སོན་འདི་ཚུ་འབད་རུང་འདྲ། ཏེ་ཁོང་གིས་ཏེ་ང་བཅས་ཀྱི་ཨ་ནི་མི་སེར་འདི་ཚུ་གོ་བ་ཡང་དེ་སྦེ་ར་སྤྲོད་མས་པ་ལགས། ལམ་སྟོན་འདི་ཚུ་ཨ་ནེ་སྦེ་ཨིན་ཟེར། ད་སོ་ནམ་ཚོང་ཁང་འདི་འབད་དེ་ར་འབད་རུང་ཏེ་ཁོང་ཅ་ཆས་འདི་ཚུ་ཡང་ཉོ། ཏེ་ནང་ལས་ཐོན་པའི་གི་འོང་འབབ་འདི་ཚུ་ཡང་ཏེ་ཁོ་ཕྱི་ཁར་བཙོང་འབདཝ་ད་ལུ་ང་བཅས་ནཱ་བཟུམ་ཅིག་འབད་བ་ཅིན་ད་ལྟོ་སོ་འདི་ར་ཧེ་མ་འབད་བ་ཅིན་ང་བཅས་ཁེངས་ལུང་ཆུ་ནང་ལུ་ཏེ་གེ་ཛ་ལུ་སོ་བཏོན་ཏེ་ནུག་ཟེར། ད་འདི་ང་བཅས་ལོ་དག་པ་ཅིག་ཡར་སོ་ཡི། ད་རུང་ག་ར་ནཱ་ཨ་ལན་ཅི་གིས་སྦེ་ཏེ་ཐོབ་ཞིནམ་ལས་ད་ཨ་ལན་ཅི་གི་དུས་ཚོད་ནང་ལུ་འདི་ང་བཅས་ད་ལྟོ་ཨ་ནེམ་ཅིག་ད་ཧེ་མ་འདི་ག་ཁྱབ་ཟེར་བ་ཅིན་འགོ་དང་པ་ར་ནཱ་ལུ་ང་བཅས་ཀྱི་ཕར་རྒྱལ་པོ་ཤིང་ལུ་རྒྱལ་ཚབ་རིན་པོ་ཆེ་གིས་སྦེ་ཏེ་རིན་མེད་སྟོང་པ་སྦེ་ཁོ་ར་ནཱ་ཞབས་བཅགས་སྦེ་ནཱ་སྣུམ་འཁོར་ལམ་མེད་པའི་གནམ་དུས་ལས་ར་ཁོ་ར་དངོས་སུ་བྱོན། མི་སེར་འདི་ཚུ་གི་ཁ་ཐུག་ལས་ཤུགས་ཅིག་ག་དེ་སྦེ་བཏོན་དོ་ག་ཟེར་མི་ཅིག་ལགས། ད་ད་ལྟོ་ང་ར་གི་ནཱ་སྲིད་བློན་པའི་རྒེད་འོག་15གི་ད་མི་སེར་ག་ར་ལུ་ཏེ་གུང་པ་རེ་རེ་བཞིན་དུ་ལུ་མནོ་བསམ་བཏང་སྦེ་ཞུ་དོ་ཅིག་འབད་བ་ཅིན་ང་བཅས་ད་ལྟོ་འདི་ད་ནཱ་གཞུང་གི་ཧེ་མ་དང་ཕྱདཔ་ད་འདི་ང་བཅས་ཡར་རྒྱས་གོང་འཕེལ་ལས་བཏང་སོང་། ཨ་ནཱ་ཤིང་ལམ་འདི་ཚུ་ཡོད། ད་གློག་མེད་མི་ཚུ་ལུ་གློག་མེ་ཡོད། ཆུ་ལེགས་ཤོམ་མེད་པ་ཅིན་ཆུ་འདི་ཚུ་ཅོག་སྦེ་ང་བཅས་ཡོད་འབདཝ་ད་ལུ་ཏེ་འདི་ཚུ་འདི་བཏུབ་ར་བཏུབ་པས་ཟེར་ང་བཅས་ཁ་ཐུག་ལས་གཞུང་ལུ་གནམ་མེད་ས་མེད་བཀའ་དྲིན་ཆེན་པོ་ཡོད་ཟེར་ཞུ་ནི། དེ་འབདཝ་ད་ལུ་ང་བཅས་མི་སེར་ཟེར་མི་འདི་ད་ལ་ལུ་ཡོན་ཏན་ཡོད་མི་ལ་ལུ་མེད་མི་ཏེ་ལ་ལུ་མནོ་བསམ་བཏང་ཤེས་མི་མ་ཤེས་མི་ག་ར་འདི་ནང་ལ་སི་ཀོ་སི་སྦེ་ཡོད་འབདཝ་ད་ལུ་མ་པ་ང་བཅས་ས་གནས་ནང་ལུ་ལཱ་ཁག་འདི་རྐྱབ་མས་ཟེར་ཞུ་ནི་ལགས། ཧ་གོ་བ་ལུ་གདོང་ལེན་བྱུང་མས་ཟེར། གདོང་ལེན་བྱུང་སྟེ་ར་འབད་རུང་ང་བཅས་གོ་བ་བརྡ་སྤྲོད་འདི་ར་ལེགས་ཤོམ་སྦེ་སྤྲོད། ཏེ་ང་བཅས་ཀྱིས་ད་ལེགས་ཤོམ་སྦེ་ལྟ་རྟོག་དང་དབྱེ་ཞིབ་ཏེ་ཐ་ན་ང་བཅས་ཀྱིས་ད་རྒེད་འོག་ཁ་ལས་ཕར་སོ་ནམ་རྒྱ་སྐྱེད་ལས་རོགསཔ་དང་སྒོ་ནོར་ལས་རོགསཔ་འདི་ཚུ་གིས་འབད་དེ་ར་འབད་རུང་ད་སྨན་ཁང་འབད་དེ་ར་འབད་རུང་ཤེས་རིག་འབད་དེ་ར་འབད་རུང་ང་བཅས་གཅིག་སྒྲིལ་གྱི་ཐོག་ལས་སྦེ་ད་ལགཔ་མཐུད་དེ་གིས་སྦེ་ག་ར་ཧིང་སངས་ས་དཔེ་སྟོན་པ་ཅིན་རུང་མི་སེར་གྱིས་འདི་ཡར་མར་འབད་སའི་ས་གོ་མིན་འདུག་ཟེར། ད་ཁོང་ར་གིས་ལཱ་ཅིག་འབད་དེ་ར་འབད་རུང་ཏེ་རོགས་ད་ཐ་ན་ད་ཨ་རྒས་ཨང་རྒས་ཅིག་འབད་རུང་ལག་པ་ཁཝ་བཤེད་དེ་གིས་འབད་རུང་ལཱ་འབདཝ་མས་ཟེར་ཞུ་ནི་ལགས། ང་བཅས་ནཱ་ས་གནས་བཟུམ་ཅིག་འབད་བ་ཅིན་དེ་བ་འདི་ས་ས་པུ་ལས་སྡོད་ནི་མིན་འདུག་ལགས། ཨ་ནི་འབད་ནི་དེ་གིས་ཧེ་མ་འབད་ས་ད་དབུལ་ཕོངས་ཀྱི་དཀའ་ངལ་ལས་ང་བཅས་ཀྱིས་ད་དཀའ་ངལ་ཡོད་པའི་གི་རྒེད་འོག་ཅིག་ང་ར་གི་རྒེད་འོག་ཚུད་དེ་ཡོད་པས་ལགས། ད་ན་ཧིང་ལས་འབད་བ་ཅིན་དེ་ནང་ང་བཅས་ད་ཨ་ནི་ལས་རྩ་མེད་བཏང་སྦེ་ང་བཅས་ཐོན་ཚུགས་ཚུགསཔ་སྦེ་ག་ཅི་སྨོ་ཟེར་བ་ཅིན་རུང་ཨ་ལན་ཇི་གི་འོང་འབབ་ཅིག་འདུག། ཏེ་གེ་ཛ་གི་ལཱ་ཆམ་ཆིམ་འབད་མི་ཧེ་མ་ས་སྟོངམ་ཡོད་མི་འདི་ཚུ་ས་སྟོངམ་ཡང་ད་མེདཔ་སྦེ་ག་ར་གིས་ནི་དེ་ཡང་མ་ལང་པར་ལ་ལུ་གཞུང་ས་ཚུ་མས་ལགས། ད་ཨ་ནི་བཀོལ་སྤྱོད་ནང་ལུ་ལག་ལེན་འཐབ་ནི་གི་དོན་ལུ་ཨ་ནི་བཟུམ་སྦེ་འབདཝ་ད་ལུ་མི་སེར་འདི་ང་བཅས་ཀྱིས་ཞུ་དགོཔ་ག་ནི་མེད། ཁོང་ཧ་ཡང་གོཝ་མས། ཏེ་རོགས་རྒེད་འོག་གི་གནས་ཚད་ནང་ལུ་ང་བཅས་ཀྱིས་འབད་ཚུགས་ཚུགསཔ་ཅིག་འཆར་དངུལ་བགོ་བཀྲམ་འདི་ཚུ་འབད་རུང་ཁོང་ར་གིས་ད་ཐ་ན་ང་བཅས་རྒེད་འོག་ནང་ལས་མ་རནམ་སྦེ་ཧེ་མ་ར་སྤྱི་ཁར་ང་བཅས་སྐོར་རོགས་རོགས་འགྱོ་སྟེ་གིས་ཁོང་འཛོམས་འདུ་རྐྱབ་སྦེ་གོ་བ་ཡང་ང་བཅས་ཀྱིས་དེ་སྦེ་ར་སྤྲོད་དོ་ལགས། ང་བཅས་ཀྱིས་རྒཔོ་མ་ཚུགས་པའི་ཤུལ་ཁར་ལུ་སྐབས་སྐབས་རྫོང་ཁག་ཐུག་འོངམ་ད་ལུ་རྫོང་ཁག་གིས་དེ་སྦེ་ར་སྤྲོད་པ་ཁོང་དྲག་ཤོས་རྫོང་དང་ཁོ་ར་གིས་ཨུ་ཚུགས་རྐྱབ་སྟེ་ར་བྱོན་ནི་འདུག། དེ་ལས་མར་དྲུང་ཁག་གིས་ད་དེ་སྦེ་དྲག་ཤོས་དྲུང་པ་ཁོ་ར་གིས་ར་ཨ་ནི་སྦེ་བྱོན་འབདཝ་ད་ལུ་མི་སེར་ལུ་ཏེ་ད་རྣམ་པ་སྣ་ཚོགས་སྦེ་ཁོང་ཡོན་ཏན་ཐོབ། ཡོན་ཏན་ཐོབ་ཞིནམ་ལས་ཁོང་གིས་ད་ཨ་ནི་ལག་ལེན་ཡང་འཐབ་མས་ཟེར། ད་ཨ་ལུ་འདི་ཚུ་འབད་དེ་ར་འབད་རུང་ཧེ་མ་དང་མི་འདྲ་ལགས། དུས་ཅི་ད་འདི་ཨ་ལུ་འདི་ཚུ་ད་ང་བཅས་དེང་སང་གི་ལམ་ལུགས་ནང་ལུ་ག་ར་ཆོས་བལྟ་མི་སྦེ་སྦེ་ཨ་ལུ་འདི་ཚུ་གིས་ནམ་རྒྱུན་ལུ་ཧེ་སྦེ་ཨཔ་ཏེ་འདི་ཚུ་བསླབ་བྱ་འདི་ཚུ་བྱིན་ད་ཨ་ནི་སྦེ་ཨིན་པས། ད་ཧེ་མ་ཨ་ནི་སྦེ་སྨ་རེ། ད་མེན་པས་ཟེར་བའི་སྒང་ལས་ཁོང་གིས་ད་འགྱོ་བ་འགྱུར་ཅིག་རྐྱབ་ཚུགས་པ་འདི་ལཱ་ཁག་ཡོད་ལགས། ཨིན་དེ་ར་འབད་རུང་དྲག་གེ་དྲག་གེ་དྲག་གེ་སྦེ་ང་བཅས་ལའིན་ནང་ཏེ་འོང་ཚུགས་པས་ཟེར། ཨ་ནི་འབད་ནི་འདི་གིས་ང་བཅས་མི་སེར་གྱི་ལཱ་ད་མ་འབད་ནི་གི་དོགས་པ་ག་ནི་མེད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ནཱ་རྒཔོ་གིས་གསུངས་མི་མས་ལགས། ད་ཧེ་མ་ང་བཅས་ར་ནཱ་སྲིད་བློན་པའི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་མཐའ་ཟུར་གྱི་ཏེ་རྒེད་འོག་ཅིག་སྦེ་ཏེ་ནང་དོན་འདི་ལས་མི་སེར་གྱི་འཚོ་བའི་གནས་སྟངས་འདི་ཡང་གེ་ཛ་ཅིག་གུ་བརྟེན་ཏེ་གིས་སྦེ་སྡོད་ནུག། ད་རིས་འབད་བའི་སྒང་ལས་ང་བཅས་ཡང་ནཱ་འོང་བལྟཝ་ད་ལུ་ལམ་འདི་ཚུ་ལྷོད། སློབ་གྲྭ་འདི་ཚུ་བཙུགས། སྨན་ཁང་འདི་ཚུ་བཙུགས། ད་གློག་མེ་འདི་ཚུ་ལྷོད་སྦེ་འབདཝ་ད་ལུ་གནམ་མེད་ས་མེད་ད་རྒེད་འོག་ནང་ལས་ཕར་གནས་སྟངས་ཧེ་མ་མཐའ་ཟུར་ནང་གི་རྒེད་འོག་འདི་ཚུ་ཡང་ད་རིས་གོང་འཕེལ་འགྱོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། དེ་གིས་མ་དེ་བ་ད་མ་དོ་བར་ང་བཅས་ར་ད་མི་སེར་གྱི་ཁ་ཐུག་ལས་འབད་རུང་ཁོང་གི་ཁ་ཐུག་ལས་ཤུགས་བཏོན་ཏེ་གིས་སྦེ་ད་འབབ་ཁུངས་ཡོད་པའི་གི་ལཱ་འདི་ཚུ་ད་རིས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ཨ་ལན་ཇི་འདི་ཚུ་བཙུགས། དེ་ས་འདི་གིས་ཡང་མ་ལང་པར་ད་ང་བཅས་ར་ཟ་ཅི་འབད་ནི་གི་དོན་ལས་གཞུང་གི་ས་འདི་ཚུ་ཡང་ཁང་གླ་ཁར་ལེན་ནི་གུ་ད་རིས་ཏེ་རྒེད་འོག་གི་ཏེ་བདག་སྐྱོང་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་སེར་འདི་ཚུ་གི་ཁ་ཐུག་ལས་འབད་རུང་གནམ་མེད་ས་མེད་ཏེ་ཤུགས་བཏོན་པའི་གི་ཏེ་གནས་ཚད་ཅིག་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ད་རིས་ལས་རིམ་འབད་བ་ཅིན་ཏེ་ནཱ་སྲིད་བློན་པའི་རྒེད་འོག་ནང་ལས་སྦེ་ཏེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་དང་ཡིག་ཚང་གི་ནང་ཆས་རྙིངམ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་འདི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་30་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyanl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་གི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མའི་RICV རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། གལ་ཏེ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་23226་00དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་བྱོན་ན་མས་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅོག་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌི་ཡོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌི་ཡོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་གླ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེགས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེསཔ། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌི་ཡོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ཚེ་དབང་གི་ལོ་འདི་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་གཟའ་རྒྱན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་གྱི་གནས་ཚུལ་དོན། རྒྱལ་གཞུང་དངུལ་ལས་དབང་འཛིན་གྱིས་ཡོངས་འབྲེལ་བརྒྱུད་དེ་སྦེ་དངུལ་སྤྲོད་ལེན་གྱི་ལམ་ལུགས་དེ་ཡར་དྲག་གཏང་ནི་གི་དོན་ལས་དངུལ་རྐྱང་སྦེ་ལག་ལེན་འཐབ་མི་འདི་ཚུ་ལུ་འཐུས་བཀལ་ནི་གི་འཆར་གཞི་འདུག། ལྷུན་རྩེ་ལུ་ཡོད་མི་ཡོངས་ཀྱི་ཆུ་གློག་མེ་ལས་འགུལ་དེ་སྤྱི་ཟླ་12པའི་གི་ནང་ར་གཡོག་བཀོལ་ཚུགས་པའི་རེ་བ་ཡོདཔ་ལས་ཤར་ཕྱོགས་རྫོང་ཁག་ནང་ལུ་གློག་མེ་བཀྲམ་སྤེལ་དེ་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཞབས་ཏོག་གི་ལས་རིམ་ནང་སློབ་ཕྲུག་དང་རྒན་ཤོས་དེ་ཚུ་བརྩིས་ཏེ་སྦེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་སྣུམ་འཁོར་བཞག་འཐུས་ལས་འགོ་བཙུགས་ཏེ་སྦེ་ཉོ་ཚོང་དེ་ཚུ་རྐྱབ་པའི་གི་སྐབས་ལུ་མི་མང་ཤོས་ཅིག་གིས་ར་དངུལ་སྤྲོད་ལེན་དེ་ཚུ་ཡོངས་འབྲེལ་གྱི་ལམ་ལུགས་བརྒྱུད་དེ་སྦེ་འབད་དོ་ཡོདཔ་ཨིན་པས། དེ་གིས་སྦེ་ལམ་ལུགས་དེ་ལུ་ལྷན་ཐབས་འབད་ནི་གི་དོན་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་སང་ཕོད་ལས་དངུལ་རྐྱང་སྦེ་ལག་ལེན་འཐབ་མི་དེ་ཚུ་ལུ་འཐུས་བཀལ་ནི་གི་འཆར་གཞི་འདུག། ཨིན་རུང་གཞི་བསྒྱུར་དེ་ཚར་གཅིག་གུ་མེན་པར་འགྲོས་ཀྱིས་སྦེ་འགོ་འདྲེན་འཐབ་ནི་ཨིནམ་ལས་ཚ་གྱང་མེད་ཟེར་ཨིན་པས། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་དངུལ་སྤྲོད་ལེན་ཚུ་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་བརྒྱུད་དེ་འབད་མི་དེ་གིས་མི་ཚེའི་གནས་སྟངས་དེ་སྟབས་བདེ་ཏོག་ཏོ་བཟོ་སྟེ་ཡོདཔ་མ་ཚད་ཨརཝ་ཤོར་བའི་ཚ་གྱང་དང་དངུལ་ལོར་རྫུན་མ་དང་འབྲེལ་བའི་ཉེན་ཁ་ཚུ་ཡང་མར་ཕབ་འབད་ཚུགས་ཏེ་ཡོད་ཟེར་ཨིན་མས། དེ་གིས་སྦེ་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་གྱི་ལམ་ལུགས་དེ་ཡར་དྲག་གཏང་ནིའི་དོན་ལས་དབང་འཛིན་དེ་གིས་དངུལ་རྐྱང་སྦེ་ལག་ལེན་འཐབ་མི་ཚུ་ལུ་འཐུས་བཀལ་ནི་གི་འཆར་གཞི་འདུག། འཐུས་ཟེར་སླབ་ད་ལུ་ད་ང་བཅས་ར་ད་ཨ་རྟག་ར་ད་ཨ་ནི་རྒྱུ་ཚོང་རྐྱབ་སྦེ་ ཏི་རུ་ཡར་དང་མར་ལག་ལེན་འཐབ་དོ་ཨ་ནི་གུ་འཐུས་བཀལ་ནི་འདི་མེན་ཟེར་ཨ་ནི་ཅིག་ཨ་ནི་དོགས་སེལ་ཅིག་ཞུ་དགོ་པས་ལགས། ད་འཐུས་འདི་ད་རང་གི་ཁྱིམ་ནང་ལས་ད་ཨ་ནི་དངུལ་ཨ་ནི་ངོ་མ་འབདཝ་ད་མར་རང་གི་དངུལ་ཁང་ནང་འགྱོ་ད་རྩིས་ཁྲ་ནང་བཙུགས་པར་འགྱོ་ཡང་རྩིས་ཁྲ་ནང་ལས་བཏོནམ་ད་ལུ་ཏེ་ཨ་ནི་གུ་འཐུས་བཀལ་ནི་སྦེ་ད་རེས་ཨ་ནི་སྦེ་འཆར་གཞི་བརྩམས་དོ་ལགས། དེ་བ་ད་ལྟོ་ད་ག་དེམ་ཅིག་བཀལ་ནི་སྨོ་ཟེར་སླབ་ད་ད་ལྟོ་ང་ཡང་ཞུ་མི་ཤེས་པས་ལགས། ད་ང་བཅས་ད་ད་རེས་ཟླཝ་གསུམ་བཞི་དེ་ཅིག་འདུག་སྨོ་ཤིག་ལགས། ད་རེས་ཨ་ནཱ་ལེགས་ཤོམ་སྦེ་ཨ་ནི་གོ་ལེན་དེ་ལས་བསྟུན་གྲོས་འབད་སྦེ་དེ་ལས་རྐྱངམ་ཅིག་ཧ་གོ་ནི་མས་ལགས། ཏེ་ན་ཧིང་སྤྱི་ཟླ་བཞི་པ་དང་དྲུག་པའི་བར་ན་དང་ཕྱདཔ་ད་དུས་ཅི་སྤྱི་ཟླ་བཞི་པ་དང་དྲུག་པའི་བར་ན་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་འབད་མི་དེ་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་འགྲུལ་འཕྲིན་རིམ་ལུགས་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་མི་གི་གནད་དོན་ས་ཡ་40་མ་ལངམ་ཅིག་འབད་མི་དེ་བརྒྱ་ཆ་15་དེ་ཅིག་གིས་ཡར་སེང་སོང་སྟེ་འདུག། དེ་བཟུམ་སྦེ་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་འབད་མི་སྟོང་ཕྲག་50་དེ་ཅིག་ཐོ་བཀོད་འབད་ཡོདཔ་ད་དེ་ཡང་བརྒྱ་ཆ་193་གིས་ཡར་སེང་སོང་སྟེ་ཡོདཔ་ཨིན་མས། ད་རུང་གཞན་མི་མཐུན་རྐྱེན་ཚུ་ལག་ལེན་འཐབ་མི་ཡང་བརྒྱ་ཆ་27་ལྷགཔ་ཅིག་གིས་ཡར་སེང་སོང་སྟེ་འདུག། དེ་དང་གཅིག་ཁར་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ཡོངས་འབྲེལ་བརྒྱུད་དེ་དངུལ་སྤྲོད་ལེན་གྱི་ལམ་ལུགས་ཡར་དྲག་གཏང་ནི་ཟེར་བའི་སྐབས་དངུལ་བྱང་ཚུ་མཐོང་ས་ར་མེདཔ་སྦེ་བཟོ་ནི་གི་ལོ་རྒྱུས་མེད་ཟེར་བཤད་ཅི། མ་པ་ལས་ད་ཏི་རུ་ཨ་ནེ་སྦེ་དངོས་སུ་སྦེ་མེདཔ་སྦེ་བཟོ་ནི་འདི་ཨིན་ར་མེན། བཟོ་ཡང་མི་ཚུགས། ད་འཛམ་གླིང་རྒྱལ་ཁབ་ག་ཏེ་ད་རུང་དེ་སྦེ་བཟོ་བཟོཝ་ཡང་མེད་ལགས། ད་ང་བཅས་ར་དོ་རུང་ང་བཅས་ར་འབྲུག་རྒྱལ་ཁབ་ནང་འདི་ཨ་ནི་ཏི་རུ་ལག་ལེན་འཐབ་དགོཔ་འདི་ངེས་བདེན་ར་ཡོད། ད་ཡང་ཕྱག་འགེབས་ཅིག་ཕུལ་རུང་ཡང་སེམས་གསོ་ཅིག་བསྐྱེད་རུང་མ་པ་ལས་ཏི་རུ་དགོ་པས་སྨོ་ཤིག་ལགས། སོ་ང་བཅས་འཆར་གཞི་འདི་ཡང་ད་ཏི་རུ་ཨ་ནེ་སྦེ་དངོས་སུ་སྦེ་ཆ་མེད་བཏང་ནི་ཡང་མེདཔ་བཟོ་ནི་འདི་ཨིན་ར་མེན། དེ་དང་གཅིག་ཁར་དངུལ་ཁང་ཚུ་གིས་པོའིནཊ་ཨོཕ་སེལ་ཟེར་མི་འཕྲུལ་ཆས་ཚུ་ཡང་མང་སུ་སྦེ་བཙུགས་ནི་གི་འཆར་གཞི་ཡོདཔ་ད་ད་རེས་རྒྱལ་ཁབ་ནང་དེ་བཟུམ་གྱི་འཕྲུལ་ཆས་900་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཉེན་སྲུང་ལས་འཛིན་གྱིས་ན་ཧིང་སྤྱི་ཟླ་བདུན་པའི་གི་ནང་ལུ་དུས་ཡུན་གཞིར་བཞག་གི་གསོ་བའི་གི་ཉེན་ཆེ་ལམ་ལུགས་དེ་འགོ་བཙུགས་ཡོདཔ་ཨིན་པས། ཏེ་ལམ་ལུགས་འདི་ནང་ལུ་དུས་ཡུན་བཞག་མི་གི་ནང་འཁོད་ལུ་ཉེན་ཆེ་འགབ་དོ་ཡོདཔ་ཨིན་རུང་འཕྲོ་མཐུད་དེ་སྦེ་ལག་ལེན་འཐབ་ནི་གི་དོན་ལས་ལམ་ལུགས་འདི་བསྐྱར་གསོ་འབད་དགོ་ནི་ཨིན་མས། ཨིན་རུང་ད་ལྟོ་ཚུན་ཚོད་ལུ་ལམ་ལུགས་འདི་གི་ཞབས་ཏོག་ལེན་མི་19་ལས་བརྒལ་མེདཔ་ཨིན་མས། ད་རེས་ཉིནམ་ཨ་རྟག་ར་ཉེན་བཅོལ་ཡིག་ཚང་ནང་མི་ཚུ་འོང་དོ་ཡོད་རུང་གསོ་བའི་ཉེན་བཅོལ་ལམ་ལུགས་ཀྱི་སྐོར་ལས་དྲི་དཔྱད་འབད་མི་འདི་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ཨིན་མས། དེ་ཡང་འབྲུག་ལུ་གསོ་བའི་ཞབས་ཏོག་ཚུ་སྟོང་པ་སྦེ་ཐོབ་མི་ལུ་བརྟེན་མི་ཚུ་གིས་ལམ་ལུགས་འདི་ལུ་སྤྲོ་བ་མི་སྐྱེ་དོ་ཡོདཔ་ཨིན་མས། ཨིན་ཤུ་རེནསི་ཁག་འདི་ཆེ་ནི་འདི་ཆེ། དེ་འབདཝ་ད་ལུ་ལམ་ལུགས་འདི་གསལ་ཏོག་ཏོ་ག་དེ་སྦེ་ཨིན་ན་ཕར་བལྟ་བའི་སྐབས་ལུ་འཇམ་ཏོང་ཏོ་འགྱོ། ཚུར་ལེན་པའི་སྒང་ལུ་ལེན་པའི་གི་ཐོབ་པའི་ཐོབ་ལམ་གྱི་ཐད་ཁར་ལྷོདཔ་ད་ལུ་ད་རུང་ཁོ་གིས་ཕར་གནད་དོན་འདི་ག་ཅི་ཨིན་ན་ཅིག་མི་ཚངམ་སྦེ་ཌོ་ཀུ་མེནཊསི་ག་ཅི་ཨིན་ཅིག་ཡར་སོང་ཟེརཝ་ད་ལུ་ཨ་ནི་མགུ་འཐོམ་སྟེ་མི་འདི་ཚུ་གིས་ཨ་ཙི་ཅིག་དང་འདོད་མ་སྐྱེ་མི་འདི་ཨ་ནི་འོང་ཟེར་མནོཝ་མས་ལགས། ཁ་གི་རོགས་ཏེ་གི་ཞིབ་དཔྱད་གནང་ནི་ཏེ་ནི་ག་མི་སེར་ག་དེ་གི་གནམ་མེད་ས་མེད་ཕན་པ་ཆེ་ལོས་ཐོན་ག། འབྲུག་རྒྱལ་ཉེན་སྲུང་ལས་འཛིན་གྱིས་ག་དེམ་ཅིག་སྦེ་རྒྱ་གར་ལུ་སྨན་བཅོས་འབད་བར་འགྱོ་དགོ་པ་ཅིན་འགྲོ་སོང་འགབ་ཚུགས་ནི་གི་དོན་ལས་ལམ་ལུགས་ལེགས་ཤོམ་ཅིག་འགོ་བཙུགས་ནུག། ཨིན་རུང་ང་གིས་ལམ་ལུགས་འདི་གི་སྐོར་ལས་ད་རིས་ལས་བརྒལ་ཧ་མ་གོ། ཏེ་ནཝ་ཚཝ་འདི་ནམ་ཕོ་འོང་ག་སླབ་མི་ཤེས་ནི་ཨིནམ་ལས་ཉེན་བཅོལ་འདི་གིས་ཕན་སྦོམ་སྦེ་ར་ཐོགས་ནི་མས། ཁ་པོ་ཁ་ཆོ་ཨོམ་མཇུག་ཁ་ལས་ཏེ་ནི་མར་སྦེ་ཚ་ལས་ཆོ་ཧེན་ག་ཁ་པོ་ག་རང་ཕན་པ་ཆེ་ལོས་རང་ཨོ་ཕེ་ད་བུ་ཐོར་ཚོར་བ་ལ་ནི་ཞུན་ཆ་ལགས། གཞུང་གིས་ལོ་ལྟར་བཞིན་དུ་ར་ནདཔ་ཚུ་ཕྱི་ཁ་ལས་ཕར་སྨན་བཅོས་འབད་བར་བཏང་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་ལས་བཅད་དེ་བཏང་དགོ་དོ་ཡོདཔ་ལས་གསོ་བའི་ཉེན་བཅོལ་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། དེ་ཡང་རྩིས་ལོ་2022་དང་2023་ལུ་ནདཔ་ཚུ་ཕྱི་ཁར་བཏང་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་500་ལྷགཔ་ཅིག་བཏང་ནུག། ཏེ་འབྲུག་གི་ཉེན་སྲུང་ལས་འཛིན་དང་འཁྲིལཝ་ད་གསོ་བའི་ཉེན་བཅོལ་ལམ་ལུགས་འདི་ཡང་མི་ཚུ་ལུ་འགྲོ་སོང་འཛིན་སྐྱོང་འཐབ་ཚུགས་ནི་ནང་རྒྱབ་སྐྱོར་འབད་ནི་གི་དོན་ལུ་ཨིན་ཟེར་བཤད་ཅི། ལགས་ང་བཅས་ད་ལྟོ་གི་ཐད་ཁར་ཡོདཔ་ད་རེ་ཕར་རལ་ཀོ་མི་ཊི་གིས་སྦེ་མར་ཨིན་ཌི་ཡ་བཏངམ་མས་པ་ལགས། ཏེ་ད་ང་བཅས་ཀྱི་ཨིན་ཤུ་རེནསི་པོ་ལི་སི་འདི་ཉོ་ཆོག་པ་ཅིན་ལགས་རེ་ཕར་རལ་ཀོ་མི་ཊི་ལས་རོགས་རེ་ཕར་རལ་འབད་དགོཔ་མེད་ལགས། རང་གི་ཌོག་ཊར་ག་ཡོད་མི་ཅིག་གིས་ད་སྨན་བཅོས་འདི་ནཱ་འབད་མི་ཚུགས་པས། ད་ཨིན་ཌི་ཡ་འཁྱིད་དགོ་པས་ཟེར་སླབ་སྦེ་ཁོ་གིས་སའིན་ཅིག་འབད་ད་པ་ཅིན་ཁོ་གིས་སའིན་ཅིག་འབད་ད་པ་ཅིན་ང་བཅས་ཀྱིས་དེ་འཕྲོ་ལས་ར་བཏང་འོང་ཟེར་ཞུ་ནི་ཨིན་ལགས། ཏེ་གསོ་བའི་ཉེན་བཅོལ་འདི་ལེན་ནི་གི་དོན་ལས་ནདཔ་ཕྱི་ཁར་བཏང་མི་གི་ཚོགས་ཆུང་ལས་གནང་བ་མི་དགོ་དོ་ཡོདཔ་ད་ལམ་ལུགས་འདི་གིས་རྒྱ་གར་གྱི་མངའ་སྡེ་28་ནང་ཡོད་པའི་སྨན་ཁང་སྦོམ་ཚུ་ནང་སྨན་བཅོས་ཀྱི་འགྲོ་སོང་ཚུ་འགབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། བསམ་རྩེ་རྫོང་ཁག་བཀྲ་ཤིས་གླིང་དྲུང་ཁག་ནང་ལུ་གསོ་བའི་གི་གཞི་རྟེན་སྨན་ཁང་རྙིངམ་གི་ཚབ་ལུ་ཉལ་ཁྲི་20་འབད་མི་གི་སྨན་ཁང་གསརཔ་ཅིག་སྒོ་ཕྱེ་སྟེ་ཡོདཔ་ལས་མི་དེ་ཚུ་གསོ་བའི་ཞབས་ཏོག་ལེན་པར་ས་ཐག་རིང་ས་ལས་ཕར་འགྱོ་མི་དགོ་ནི་མས། ཏེ་དེ་དངུལ་ཀྲམ་ས་ཡ་500་གནས་པའི་གི་བཀྲ་ཤིས་གླིང་སྨན་ཁང་དེ་གིས་གསང་སྔགས་ཆོས་གླིང་རྒེད་འོག་དེ་ཚུ་བརྩིས་ཏེ་སྦེ་དྲུང་ཁག་དེ་ནང་གི་རྒེད་འོག་ལྔའི་གི་མི་སེར་སྟོང་ཕྲག་30་ལྷགཔ་ཅིག་ལུ་ཕན་ཐོགས་ནི་མས། ཏེ་ད་ལྟོ་ཚུན་ཚོད་མི་འདི་ཚུ་གིས་གསོ་བའི་གི་ཞབས་ཏོག་འདི་ཚུ་སྤྱི་ལོ་1965ལུ་རྐྱབ་ཡོད་མི་གི་གསོ་བའི་གཞི་རྟེན་སྨན་ཁང་ནང་ལས་ལེན་ཏེ་སྡོད་ཡོདཔ་ད་འདི་ནང་ལུ་ཉལ་ཁྲི་10ལས་བརྒལ་མེད་པའི་གི་ཁར་ཞབས་ཏོག་འདི་ཚུ་ཡང་ཚད་ཅིག་ལས་བརྒལ་མེདཔ་ཨིན་མས། ཏེ་སྨན་ཁང་གསརཔ་རྐྱབ་ནི་གི་ལཱ་འདི་ཚུ་ཡང་སྤྱི་ལོ་2022ལུ་འགོ་བཙུགས་མི་དང་བསྟུན་ཏེ་སྦེ་དུས་ཅི་གྲུབ་ཡོདཔ་ཨིན་མས། ཏེ་སྨན་ཁང་སྒོ་འབྱེད་གནང་མི་ཕྱི་འབྲེལ་བློན་པོ་གིས་གསུངས་མི་ནང་ལུ་སྨན་ཁང་འདི་གིས་ལུང་ཕྱོགས་འདི་ནང་གི་གསོ་བའི་གི་ཞབས་ཏོག་འདི་ཚུ་ཡར་དྲག་གཏང་ནི་ནང་ལུ་ཕན་སྦོམ་སྦེ་ར་ཐོགས་ཟེར་ཨིན་པས། རྩི་རང་གྲམ་ཕུ་སྨན་ཁང་ནང་ལུ་ཁྲག་རྩིས་རྐྱབ་ནི་གི་འཕྲུལ་ཆས་ཅིག་མེདཔ་ལས་གནད་དོན་འདི་འཕྲལ་ཁམས་ཅིག་ཁར་ལུ་ཚོགས་ཡོད་མི་གི་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་ཡོདཔ་ཨིན་པས། དེ་མ་ཚད་མི་སྡེ་འགོ་ཁྲིདཔ་འདི་ཚུ་གིས་གནད་དོན་འདི་གི་སྐོར་ལས་ཧེ་མའི་གི་ཚོགས་འདུ་ནང་ལུ་ཞུ་བ་འབད་ཡོདཔ་ཨིན་པས། དེ་གིས་སྦེ་རྫོང་ཁག་ཚོགས་འདུ་གིས་གཞུང་ལུ་སྨན་ཁང་འདི་ནང་ལུ་ཁྲག་རྩིས་རྐྱབ་ནི་གི་འཕྲུལ་ཆས་ཅིག་གཞི་བཙུགས་གནང་དགོ་པའི་གི་ཞུ་བ་འབད་ནི་སྦེ་གྲོས་ཆོད་བཏོན་ཡོདཔ་ཨིན་པས། གནད་དོན་འདི་དཀྱིལ་འཁོར་ཐང་རྒེད་འོག་གིས་ཞུ་ཡོདཔ་ད་དཀྱིལ་འཁོར་ཐང་དམངས་མི་གིས་འབད་བ་ཅིན་གྲམ་ཕུ་སྨན་ཁང་ནང་མཁལ་རྡོ་གི་ནདཔ་ཚུ་སྨན་བཅོས་འབད་ནི་སྦེ་ས་ཐག་རིང་ས་ལས་འོང་མི་ཚུ་གི་དོན་ལུ་སྟབས་མ་བདེ་བའི་གནས་སྟངས་ཚུ་ཤར་དོ་ཡོདཔ་ཨིན་མས། ཏེ་འབྲུག་མཁལ་རྡོ་གཞི་ཚོགས་ཀྱིས་འབད་བ་ཅིན་རྫོང་ཁག་འདི་ནང་མཁལ་རྡོ་གི་ནདཔ་24ཡོདཔ་ད་ཁོང་18འདི་དགེ་ལེགས་ཕུག་དབུས་ཕྱོགས་གཙོ་བསྟེན་སྨན་ཁང་ནང་ཁྲག་རྩིས་རྐྱབ་པའི་བསྒང་ར་ཡོདཔ་ཨིན་མས། ད་ལྟོ་འབད་བ་ཅིན་དགེ་ལེགས་ཕུག་ལུ་མཁལ་རྡོ་གི་ནདཔ་20ཤོང་པའི་ཞབས་ཏོག་ལྟེ་བ་ཅིག་ཡང་ཡོདཔ་ཨིན་མས། དེ་བཟུམ་སྦེ་ར་ཁོང་ནདཔ་མང་ཤོས་ཅིག་གིས་སླབ་མི་ནང་གཞུང་གི་ཁ་ཐུག་ལས་ཁྲག་རྩིས་རྐྱབ་ནི་གི་མཐུན་རྐྱེན་ཅིག་གཞི་བཙུགས་གནང་པ་ཅིན་ཁོང་ཚུ་སྨན་བཅོས་ཀྱི་དོན་ལས་ལོག་རྩི་རང་ལུ་འོང་ནི་ཨིན་པས་བཤད་ཅི། ཤིང་ཁང་གླ་འབད་མ་ཚུགས་པར་ནཱ་ལས་ཁང་གླ་ད་ཟླཝ་ལུ་སྟོང་ཕྲག་12རེ་ཨིན་མས། ད་བཟུམ་སྦེ་འབད་འབད་སྐོར་ལུ་འབད་མི་ཚུགས་པས། ད་ནཱ་ལས་སྤོ་དགོ་པས་ཟེར། ཏེ་ཁོང་ཡང་ནཱ་ལས་ཡར་རྩི་རང་སྤོ་འགྱོ་ན་དེ་ལས་ཡང་ཅིན་མེན་ཏེ་ག་ཏེ་ལས་སྤོ་འགྱོ་ན་མི་ཤེས་པས། ཨ་ནི་སྤོ་འགྱོ་ནི་ཟེར་སླབ་སྟེ་ཏེ་འབདཝ་ད་ཏེ་ང་སྡོད་ས་མེད་པས། ཏེ་ང་ནི་གནམ་མེད་ས་མེད་བར་ན་ཁོ་ལུ་ནང་ཐོག་ཏེ་ཡོད་ས་ལགས། ང་བཅས་ཀྱིས་རྩི་རང་ནང་ཡོད་པ་ཅིན་ཨ་ཙི་ལེགས་ཤོམ་འོང་ནི་མས་ལགས། ང་བཅས་ནཱ་དགེ་ལེགས་ཕུག་འགྱོཝ་ད་ཨ་ཙི་ཁོ་ཚུ་མར་ག་རི་ནང་འགྱོ་དགོ། བཱས་ནང་དེ་ལས་ནཱ་ཨོ་ཊོ་ནང་ས་ནི་འགྱོ་དགོ་ལགས་ང་འདི། དེ་ལས་ནཱ་ང་བཅས་རྫོང་ཁག་ནང་ར་ཡོད་པ་ཅིན་ཨ་ཙི་ལེགས་ཤོམ་འོང་ནི་མས་ལགས་སོ། ཁོང་སྤུན་ཆ་གཉེན་ཉེཝ་འདི་ཚུ་ཡོད་མི་འདི་ཚུ་འདི་ད་ཐུབ་པས་ཟེར་ཞུ་ནི་ཨིན་ལགས། དེ་བཟུམ་མེད་མི་འདི་ཚུ་ལུ་ད་ཁོང་མར་ཕར་ཁང་གླ་ནང་སྡོད་དགོཔ་བྱུངམ་ད་ལུ་ཏེ་གནམ་མེད་ས་མེད་དཀའ་ངལ་ཐོན་ཏེ་འདུག་ཟེར། ཏེ་ད་ང་བཅས་རྩི་རང་སྨན་ཁང་ནང་ལུ་ཏེ་འཕྲུལ་ཆས་ཅིག་གཞི་བཙུགས་འབད་གནང་པ་ཅིན་ཏེ་ག་ར་ལུ་ཕན་རླབས་འབྱུང་ནི་མས་ཟེར། ད་མར་ཉེ་འདབས་ཀྱི་རྫོང་ཁག་དར་ཁ་ནང་རྫོང་ཁག་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། ཨིན་རུང་ད་ལྟོ་སྨན་ཁང་འདི་ནང་ཁྲག་རྩིས་རྐྱབ་ནི་གི་མཐུན་རྐྱེན་གཞི་བཙུགས་འབད་ནི་གི་ཐད་ཁར་འཆར་གཞི་ཚུ་ག་ནི་ཡང་མེད་རུང་ཚོགས་འདུ་གིས་འཕྲལ་ར་མཐུན་རྐྱེན་ཅིག་གཞི་བཙུགས་གནང་དགོ་པའི་ཞུ་བ་འབད་ནི་སྦེ་ཞལ་འཆམ་བྱུང་ཡོདཔ་ཨིན། ང་བཅས་ཀྱིས་ཨ་ནི་སི་ཨེམ་ཨོ་གིས་སླབ་བཟུམ་འབད་བ་ཅིན་ད་གསོ་རིམ་དང་འཁྲིལཝ་ད་ལུ་ན་ཧིང་འདི་ང་བཅས་ཕར་བཀྲ་ཤིས་སྒང་སྨན་ཁང་ནང་བཙུགས་ཡི་ཟེར་ཨིན་པས་ལགས། ད་ང་བཅས་ནཱ་རྩི་རང་རྫོང་ཁག་ནང་འདི་ཏེ་ནམ་བཙུགས་ཚུགས་ག་ཏེ་ཁོང་གིས་ཡང་ཏན་ཏན་མི་ཤེས་པས་ཟེར། ད་ཨ་ནི་སྦེ་ཞུ་གནང་ཟེར་ཁོང་གིས་ང་ལུ་ཨ་ནི་སྦེ་སླབ་དེས་ཟེར་ཞུ་ནི། གཞུང་གི་ཁ་ཐུག་ལས་གསོ་རིམ་སྒྲིག་སྟེ་གིས་སྦེ་ད་ན་ཧིང་བཀྲ་ཤིས་སྒང་ལུ་སྦེ་ཨ་ནི་སྦེ་གནང་པ་ཅིན་ད་དུས་ཅི་སང་ཕོད་ཀྱི་འཆར་གཞི་ནང་ལུ་ཕར་གཞུང་ལུ་ཡང་གསོ་རིམ་སྒྲིག་ནི་གི་ཏེ་འདི་ནང་ལུ་ཕན་ཐོགས་ཅིག་འོང་ནི་མས་མེན་ན་སྨོ་ལགས། ཏེ་གཞུང་གི་ཁ་ཐུག་ལས་ཞུ་བ་འདི་ལུ་ངོས་ལེན་མ་འབདཝ་ཅིན་མཁལ་རྡོ་གི་ནདཔ་ཚུ་གི་དོན་ལུ་གནས་སྟངས་འདི་ད་ལྟོ་བཟུམ་སྦེ་ར་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ལྷུན་རྩེ་དང་ཉེ་འདབས་ཀྱི་ཤར་ཕྱོགས་རྫོང་ཁག་འདི་ཚུ་གིས་ཟླཝ་དག་པ་ཅིག་གི་རྒྱབ་ལས་གློག་མེ་བཀྲམ་སྤེལ་འདི་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་པས། ཏེ་དེ་གློག་ཤུགས་མེ་ག་ཝཊ་32འབད་མི་གི་གཡུས་རྒྱ་ཆུ་གློག་མེ་ལས་འགུལ་འདི་དུས་ཅི་སྤྱི་ཟླ་12པའི་གི་ནང་ལས་གཡོག་བཀོལ་ནི་གི་དོན་ལས་ལཱ་འདི་ཚུ་ཤུགས་ལང་པའི་སྒང་ར་འདུག། མ་གཞི་ལས་འགུལ་འདི་དུས་ཅི་གནམ་བྱཱར་ལུ་རྐྱབ་ཚར་དགོཔ་སྦེ་ཡོདཔ་ཨིན་རུང་ས་ཆ་གི་གནས་སྟངས་དང་འབྲེལ་བའི་སྟབས་མ་བདེཝ་འདི་ཚུ་ཐོན་མི་ལུ་བརྟེན་ཏེ་སྦེ་ཕྱིས་སོཔ་ཨིན་མས། གཡུས་རྒྱ་ཆུ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་དུས་ཅི་སྤྱི་ཟླ་བདུན་པ་ཚུན་ཚོད་བརྒྱ་ཆ་87མཇུག་བསྡུ་སྟེ་ཡོད་མི་དང་བསྟུན་ཧ་ལམ་གྲུབ་ནི་གུ་ལྷོད་དོ་ཡོདཔ་ཨིན་མས། ཏེ་སྤྱི་ཟླ་བདུན་པ་ཚུན་ཚོད་གཞུང་གིས་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་བཞི་དེ་ཅིག་བཏང་ནུག། སྤྱི་ལོ་2023གྱི་ལོ་ཕྱེད་དེ་ཅིག་ཁར་ས་འོག་ལམ་གྱི་འཛུལ་སྒོ་ཁར་ས་རུད་ཚུ་ལོག་ཅི་ར་ཆད་མི་ལུ་བརྟེན་ལས་འགུལ་འདི་ད་རེས་ཀྱི་ས་གོ་ནང་སྤོ་དགོཔ་ཐོན་ཡོདཔ་མ་ཚད་ལོ་འདི་ནང་ར་ཧང་སྟོང་མ་ཆུ་རུད་ཅིག་ཐོན་མི་འདི་གིས་གནས་སྐབས་ཀྱི་གཱ་ཚུ་ཡང་ཕྱགས་འབག་ཡོདཔ་ལས་ལཱ་གི་གྲུབ་འབྲས་ལུ་ཐོ་སྦོམ་སྦེ་ར་ཕོག་ཡོདཔ་ཨིན་མས། དེ་མ་ཚད་ཀུ་རི་གོང་རི་གི་ཟམ་འདི་ཡང་རམ་ཡར་སོཔ་ལས་བསམ་གྲུབ་ལྗོངས་མཁར་ལས་རྩི་ས་དང་ལྕགས་ཀྱི་རིགས་ཚུ་སྐྱེལ་འདྲེན་འབད་ནི་ནང་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ལས་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་ཡོདཔ་ཨིན་མས། ཨིན་རུང་ད་རེས་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་དོ་ཡོད་མི་དང་བསྟུན་གློག་མེ་འཕྲུལ་ཁང་རྐྱབ་ནི་དང་ཆུ་དུང་སྦོམ་ཚུ་བཙུགས་ནི་དེ་ལས་གློག་ཐག་དཀྲི་ནི་དང་ཚད་འཛིན་ལམ་ལུགས་ཚུ་བརྩིས་ཏེ་མཐའ་དཔྱད་ཀྱི་ལཱ་ཚུ་འབད་བའི་སྒང་ར་འདུག། ད་རེས་ལས་འགུལ་འདི་ནང་དགོ་པའི་རྒྱུ་ཆ་ཚུ་ལྷོད་དེ་ཡོདཔ་མ་ཚད་ ཡུདཔ་ཅིག་ཆརཔ་རྐྱབ་ནི་གི་དུས་ཚོད་འདི་ཡང་མཇུག་བསྡུ་སྟེ་ཡོདཔ་ལས་ལས་འགུལ་འདི་ཞག་དུས་གསརཔ་བྱིན་ཡོད་མི་ནང་རྐྱབ་ཚར་བའི་རེ་བ་བསྐྱེདཔ་ཨིན་མས། ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་ལས་འགུལ་འདི་ནང་ལས་བཏོན་མི་གློག་ཤུགས་ཚུ་རྒྱལ་ཡོངས་ཀྱི་གློག་མེ་ལམ་ལུགས་དང་མཐུན་ཏེ་ལྷུན་རྩེ་དང་ཤར་ཕྱོགས་ལུང་ཕྱོགས་ནང་གློག་མེ་བརྟན་ཏོག་ཏོ་སྦེ་བཀྲམ་ཚུགས་ཟེར་བཤད་ཅི། དེ་ལས་གནམ་བྱཱར་གྱི་དུས་ཚོད་ཁར་གློག་ཤུགས་ཐེབས་ཐོན་མི་ཚུ་ཕྱིར་ཚོང་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་24ལང་མི་ཕོ་རྒས་ཅིག་ལུ་ལོ་ན་མ་སྨིན་པ་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་གི་ཉེས་འཛུགས་འདི་ངོས་འབྲེལ་བཏང་ཡོདཔ་ཨིན་པས། ཏེ་འཁྲུན་ཆོད་དང་འཁྲིལཝ་ད་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་གནད་དོན་འདི་ལས་བཏོན་པའི་དོན་ཁུངས་ལུ་ནོར་འཁྲུལ་བྱུང་ཡོད་མི་ལུ་བརྟེན་ཏེ་ཨིན་ཟེར་བཀོད་ནུག། ཏེ་དེ་མ་གཞི་བུམོ་འདི་ལོ་ན་མ་སྨིན་པ་ཅིག་ཨིན་རུང་ཕོ་རྒས་འདི་དང་གཅིག་ཁར་ལུ་དགའཝ་མཐུནམ་བཟོ་ནི་གི་དོན་ལས་ལོ་ན་སྨིན་པ་ཨིན་ཟེར་སླབ་སྟེ་ཡོདཔ་ཨིན་པས། ཨིན་རུང་ཁྲིམས་ཀྱི་འདུན་ས་ལས་ཕོ་རྒས་འདི་གི་ཉམས་རྒུདཔ་འདི་ལུ་འཁྲུན་ཆོད་བཏོན་པའི་གི་ཉིནམ་ལས་འགོ་བཙུགས་ཏེ་སྦེ་ཉིན་གྲངས་10གྱི་ནང་འཁོད་ལུ་གུས་བཏུད་དངུལ་ཀྲམ་འབུམ་ཕྱེད་དང་གཉིས་སྤྲོད་དགོཔ་སྦེ་སླབ་ནུག། གནད་དོན་འདི་གི་སྐོར་ལས་ན་ཧིང་སྤྱི་ཟླ་བརྒྱད་པའི་ནང་སློབ་གྲྭ་ནང་གློ་བུར་གྱི་ཞིབ་དཔྱད་འབད་བའི་སྐབས་བུམོ་འདི་གིས་ཨ་ལུ་བཀག་ཐབས་ཀྱི་སྨན་ཚུ་འབག་ཡོདཔ་སྦེ་མཐོང་བའི་ཤུལ་མ་ཧ་གོ་ཡོདཔ་ཨིན་མས། དེའི་སྒང་བུམོ་འདི་གིས་སྐྱེས་ལོ་24ལང་མི་ཕོ་རྒས་དང་གཅིག་ཁར་འདོད་སྤྱོད་འབད་ཡོདཔ་སྦེ་ཁ་བཟེད་པའི་ཤུལ་མ་སློབ་གྲྭའི་དབང་འཛིན་གྱིས་ཉིནམ་དེ་གི་ཚེ་ར་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། དེ་གི་ཤུལ་ལས་དོགས་པ་ཅན་དེ་ཡང་བཟུང་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཕོ་རྒས་དེ་ལུ་ལོ་ན་མ་སྨིན་པ་ལུ་དབང་བཙོང་འདོད་སྤྱོད་འབད་ཡོད་པའི་ཉེས་འཛུགས་བཀལ་ཡོད་རུང་ཕོ་རྒས་དེ་གིས་བུམོ་དེ་ལོ་ན་མ་སྨིན་པ་ཨིནམ་མ་ཤེས་ཟེར་སླབ་ནུག། དེ་ཡང་འཁྲུན་ཆོད་དང་འཁྲིལཝ་ད་བུམོ་དེ་གིས་མོ་རའི་མི་སྡེའི་བརྡ་བརྒྱུད་ནང་བཀོད་ཡོད་པའི་སྐྱེས་ཚེས་རྫུན་མ་དེ་པར་བཏབ་པའི་ཤུལ་མ་ཕོ་རྒས་དེ་ལུ་བཀལ་ཏེ་དོགས་པ་ཅན་དེ་ཡིད་ཆེས་བསྐྱེད་བཅུག་ནུག་ཟེར་ཨིན་མས། དེ་མ་ཚད་མོ་གིས་ཁྲིམས་ཀྱི་འདུན་ས་ལུ་ཡང་ཕོ་རྒས་དེ་ལུ་མོ་རའི་ལོ་ཚད་ཀྱི་སྐོར་ལས་ཤོབ་རྐྱབ་ཡོདཔ་སྦེ་ཁ་བཟེད་ཡོདཔ་མ་ཚད་དགའ་མཐུན་གྱི་འབྲེལ་བ་དེ་ཡང་མོས་མཐུན་ཨིནམ་སྦེ་མཐོང་ནུག། དེ་གིས་སྦེ་གནད་དོན་དེ་གནད་དོན་ལས་བཏོན་པའི་ནོར་འཁྲུལ་ཨིན་མི་ལུ་བརྟེན་ཉེས་འགྲོལ་བཏང་ཡོདཔ་ཨིན་མས། ད་རུང་ཁྲིམས་ཀྱི་འདུན་ས་ལས་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཕོ་རྒས་དེ་ལུ་ཨ་ལུ་འཆལ་སྤྱོད་གཟུགས་བརྙན་གྱི་ཉེས་འཛུགས་ཁ་སྐོང་བཀལ་མི་དེ་ཡང་ངོས་ལེན་མ་མཛདཔ་ཨིན་མས། མ་གཞི་ཁྲིམས་སྲུང་འགག་སྡེ་གིས་ཕོ་རྒས་དེ་གི་འགྲུལ་འཕྲིན་ནང་ཉམས་རྒུདཔ་དེ་གཟུགས་སྒྱེ་མོ་སྦེ་ཡོད་པའི་གློག་བརྙན་ཚུ་ཡོདཔ་སྦེ་མཐོང་ནུག། ཨིན་རུང་འཁྲུན་ཆོད་དང་འཁྲིལཝ་ད་ཉེས་འཛུགས་དེ་དབང་བཙོང་འདོད་སྤྱོད་ཀྱི་རྩོད་གཞི་གུ་ལུ་རྩོད་བཤེར་འབད་བའི་སྒང་བཀོད་ཡོདཔ་ལས་ཁྲིམས་ཀྱི་རིམ་པ་དང་མི་འཁྲིལ་བས་ཟེར་ཨིན་མས། ཏེ་འཁྲུན་ཆོད་དེ་ལུ་བསམ་པ་མ་རྫོགས་པ་ཅིན་རྩ་ཕན་གཉིས་ཆ་ར་གིས་ཉིནམ་10གྱི་ནང་འཁོད་མཐོ་གཏུགས་ཞུ་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་དབང་པོ་ལུ་ཐོ་ཕོག་མི་གི་ཨ་ལོ་དེ་ཚུ་ལྷབ་སྦྱང་གི་ལས་རིམ་ནང་ལྷན་ཐབས་འབད་ནི་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་འཕྲུལ་རིག་གི་ཅ་ཆས་100ལྷགཔ་ཅིག་རྩིས་སྤྲོད་ནུག། ཏེ་འཕྲུལ་རིག་ཅ་ཆས་དེ་ཚུ་ཕེབ་ལེབ་ཀྱིས་ར་བཟོ་ཡོདཔ་ཨིན་པས། ལས་འགུལ་དེ་ལུ་འབྲུག་གཞིས་ཚོགས་ཀྱིས་རྒྱབ་སྐྱོར་འབད་ཡོདཔ་ད་དེ་ཡང་ཅ་ཆས་དེ་ཚུ་སྟབས་བདེ་ཏོག་ཏོ་སྦེ་བཟོ་ཚུགས་ནི་དང་ཤེས་རིག་གི་གྲས་སུ་ལས་རིམ་དེ་ཡར་དྲག་གཏང་ནི་གི་ལས་འགུལ་དང་འཁྲིལ་ཏེ་སྦེ་ཨིན་པས། ཏེ་ད་ལྟོ་ཚུན་ཚོད་ལས་འགུལ་དེ་གིས་སྦྱོང་བརྡར་ལས་རིམ་དང་གོ་བསྡུར་ཞལ་འཛོམས་དེ་ལས་གོ་བརྡ་གི་ལས་རིམ་དེ་ཚུ་འགོ་འདྲེན་འཐབ་ཡོདཔ་ཨིན་པས། འབྲུག་གཞིས་ཚོགས་ཀྱིས་རྒྱལ་ཁབ་ནང་ཤེས་རིག་གི་ལམ་ལུགས་དེ་གྲལ་སུ་ཡོདཔ་སྦེ་བཟོ་ནི་གི་དོན་ལས་མཉམ་འབྲེལ་གྱི་ཐབས་ལམ་དེ་ཚུ་སྟོན་དགོཔ་དེ་ཁག་ཆེ་ཟེར་ཨིན་པས། Ministry of Education དང་དེ་ལས་ང་བཅས་Bhutan Foundation གཅིག་ཁར་མཉམ་འབྲེལ་སྦེ་འབད་དེ་གིས་སྦེ་ད་རེས་ཀྱི་ཨ་ལོ་དཀའ་ངལ་དབང་པོ་སྐྱོན་ཅན་ཡོད་མི་ཚུ་གི་དོན་ལུ་ང་བཅས་ཀྱིས་ཏེ་ཅ་ཆས་དང་དེ་ལས་འདི་གིས་མ་དོ་བར་དེ་ལས་ཕར་བཏབ་ཏེ་ང་བཅས་ཀྱིས་ད་སོ་སོ་མཉམ་འབྲེལ་སོ་སོ་སྦེ་མཉམ་འབྲེལ་འབད་ནི་གི་ཏེ་གོ་སྐབས་འདི་ང་བཅས་ཀྱིས་ལེན་གེ་ཟེར་ཞུ་ནི་ལགས། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་པ་100ལས་བཅད་མི་དེ་ཚུ་གིས་ཚལ་མ་སེལ་ནི་དང་ངལ་འཚོ་ས་གི་ས་གོ་དེ་ཚུ་བརྩིས་ཏེ་སྦེ་མཐུན་རྐྱེན་རྐྱབ་ནི་གི་ལཱ་དེ་ཚུ་ནང་ལུ་གྲལ་ཁར་གཏོགས་པའི་བསྒང་ར་འདུག། ཏེ་ཁས་བླངས་ཞབས་ཏོག་གི་ལས་རིམ་གཉིས་པའི་གི་ནང་ལུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་སྦེ་ཞབས་ཏོག་ཞུ་ནི་གི་དོན་ལུ་ཁས་བླངས་པ་7000ལྷགཔ་ཅིག་འཛོམས་ཡོདཔ་ཨིན་པས། ཏེ་ཁས་བླངས་ཀྱི་ཞབས་ཏོག་ཞུ་མི་དེ་ཚུ་ལུ་ཉིན་མ་གི་བཞེས་སྒོ་དེ་ཚུ་ཡང་ས་གོ་དེ་ནང་ལས་ར་བྱིན་དོ་ཡོདཔ་ཨིན་པས། ཁས་བླངས་པ་ཚུ་གི་གྲས་ལས་ན་གཞོན་སློབ་ཕྲུག་དང་དགེ་སློང་དེ་ལས་ཞི་གཡོགཔ་དགོངསམ་ཞུ་མི་ཚུ་བརྩིས་ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་རང་སོའི་ལྕོགས་གྲུབ་དང་འཁྲིལ་ཏེ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཞབས་ཏོག་ཞུ་ས་མཐོངམ་ཨིན་མས། དེ་ཚུ་གི་གྲས་ལས་གཅིག་སྐྱེས་ལོ་81ལང་མི་ལེགས་སྐྱིད་སྒྲོལ་མ་ཨིན་མས། ཏེ་མོ་ར་ལོ་ན་རྒས་ཏེ་འབད་རུང་རྩ་བ་གསུམ་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཡོདཔ་ལས་སེམས་དགའ་ཡི་ཟེར་བཤད་ཅི། ད་རེས་ད་ནཱ་རྒྱལཔོ་རིན་པོ་ཆེ་བྱོན་མི་ཟེར་མཇལ་ནི་སྦེ་འོང་ཡི་ལགས། ལཱ་ཡང་རག་རོགས་དེ་ཚུ་ཨ་ཙི་རེ་འབད་འབད་འོང་ཡི་ལགས། ད་གཞན་འདི་ལམ་འགྱོ་ཡང་མི་ཚུགས་པས། ད་ཨ་ཙི་ས་གིང་འདི་རང་ཤི་བ་ཅིན་རྒྱབ་ཡང་མཇལ་མི་ཚུགས་ནི་མས་ཟེར་འོངམ་ཨིན་ལགས། དེ་བཟུམ་སྦེ་སྐྱེས་ལོ་17ལང་མི་ཚུལ་ཁྲིམས་བཟང་མོ་འདི་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་ཅིག་ཨིནམ་ད་ད་རེས་མི་དབང་མཆོག་གི་ཐུགས་དགོངས་སྒྲུབ་ནི་གི་དོན་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཞབས་ཏོག་ཞུ་ནི་གི་གོ་སྐབས་ཐོབ་མི་ལུ་དཔའ་ཉམས་བྱུང་ཡི་ཟེར་བཤད་ཅི། ད་རུང་ས་གནས་གཞུང་གི་འགོ་ཁྲིདཔ་བགྲེསཔ་ཅིག་ཨིན་མི་བཀྲ་ཤིས་དཔལ་འབྱོར་འདི་ཡང་ཞབས་ཏོག་ཞུ་ནི་གི་དོན་ལས་དར་དཀར་ནང་ལས་དགེ་ལེགས་ཕུག་ལུ་ལྷོད་དེ་འདུག། གནམ་མེད་ས་མེད་ཏེ་ཁས་བླངས་ཀྱི་ཐོག་ལུ་ལཱ་འབད་ནི་ལུ་ས་ལངས་ཏེ་གི་སྦེ་ཏེ་དར་དཀར་ན་རྫོང་ཁག་ལས་ཏེ་ནཱ་ཁ་ཙ་ལྷོད་དེ་གི་སྦེ་ཏེ་གནམ་མེད་ས་མེད་ལཱ་འབད་ནི་ལུ་ས་ལངས་ཏེ་གི་སྦེ་ཏེ་ད་ཞབས་ཏོག་གི་ཐོག་ལས་སྦེ་ད་མི་དབང་མངའ་བདག་རིན་པོ་ཆེ་ནཱ་སྐུ་དངོས་སུ་ནཱ་བྱོན་ཏེ་གི་སྦེ་ཏེ་ད་ང་བཅས་མི་སེར་གྱིས་ཏེ་གནམ་མེད་ས་མེད་མི་དབང་མངའ་བདག་རིན་པོ་ཆེ་ལུ་ཞལ་མཇལ་གསུངས་ཏེ་གི་སྦེ་ཏེ་ད་རིས་དེ་སྦེ་ཏེ་ཁས་བླངས་ཀྱི་ཐོག་ལས་ལཱ་འབད་ནི་གོ་སྐབས་ཐོབ་མི་འདི་གནམ་མེད་ས་མེད་སྐལ་བ་བཟང་། དེ་བཟུམ་སྦེ་དགེ་སློང་ཚུ་གིས་ཡང་རྒྱལ་ཁབ་ཀྱི་མཐའ་དོན་ལུ་དམིགས་ཏེ་ཞབས་ཏོག་ཞུ་བར་འོང་སྟེ་ཡོདཔ་ཨིན་མས། ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་ཏེ་ཆོས་སྡེ་ཡོངས་ཀྱི་ཁ་ཐུག་ལས་ག་ར་གིས་བཅའ་མར་གཏོགས་འབད་མི་འདི་ང་བཅས་ར་ག་ར་གིས་ཏེ་དགའ་བ་དང་སྤྲོ་བ་སྦོམ་བྱུང་སྟེ་སྦེ་ཏེ་ང་བཅས་ར་བཟུམ་ཅིག་འབད་རུང་ནཱ་ལུ་བཅའ་མར་གཏོགས་པར་བཅར་མི་འདི་གནད་དོན་དེ་ལས་ཨིན་ཟེར་ཞུ་ནི། ཏེ་ཁོང་ཁས་བླངས་པ་ཚུ་གིས་གླིང་ག་ཚུ་བཟོ་ནི་གིས་མ་དོ་བར་བསམ་གཏན་གཞུང་ལམ་བདའ་སྟེ་ཤིང་གི་ཞལ་ལག་ཚུ་གཏོར་ནི་དང་ཀ་ཇ་ཁྲོམ་ཁར་ཚལ་མ་ཚུ་བསལ་ནི་དེ་ལས་འཇིགས་མེད་གླིང་བཟོ་གྲྭ་ས་ཁོངས་ནང་ཤིང་ཆས་བཟོ་གྲྭ་ཁང་ཅིག་རྐྱབ་ནི་གི་དོན་ལས་ས་ཆ་གྲ་སྒྲིག་འབད་ནི་དང་ཕུ་ལ་རི་མཚོ་གི་ས་ཁོངས་འདི་མཛེས་ཆ་དང་ལྡནམ་སྦེ་བཟོ་ནི་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། མངའ་བདག་རིན་པོ་ཆེ་གིས་ཐུགས་བཞེད་གནང་མི་ཏེ་ལས་འགུལ་སྦོམ་ཤོས་ཅིག་ཨིན་པས། ཏེ་ཨ་ནི་སྦེ་བལྟཝ་ད་ལུ་ཏེ་མི་སེར་གྱི་དབང་ཐོག་ལས་ཏེ་གནམ་མེད་ས་མེད་རྒྱབ་སྐྱོར་འདི་བརྒྱ་ཆ་ལས་བརྒྱ་ཆ་ཏེ་འདུག་ཟེར་ཞུ་ནི་སྦེ། ཏེ་ང་ར་ད་ནཱ་ཁྲོམ་དཔོན་ཅིག་སྦེ་འབདཝ་ད་ལུ་ཏེ་ང་ཡང་ཏེ་གནམ་མེད་ས་མེད་སྐལ་བ་ཏེ་སྦོམ་སྦེ་ར་བཟང་ཡི་ཟེར་ཞུ་ནི་སྦེ། ཏེ་ང་བཅས་ཀྱི་དབང་ཐོག་ལས་འབད་རུང་ཏེ་ཕྱག་ཞུ་ནི་གི་ད་རེས་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་སྦེ། ཨ་ནི་འདི་འབད་བ་ཅིན་མི་སེར་ཚུ་གིས་རྒྱལ་རབས་དང་ལྡན་པའི་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལཱ་ནང་ཁས་བླངས་ཀྱི་སྒོ་ལས་ཕྱག་ཞུ་དོ་ཡོད་པའི་མཐོང་སྣང་ཅིག་ཨིན་ཟེར་ཞུ་ནི་ཨིན། དེ་ཡང་མི་སེར་ཚུ་འཚེར་སྣང་དང་འུ་སྡུག་ནི་ལུ་མ་འདྲོག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་དང་རྒྱལ་ཁབ་ཀྱི་དམིགས་ཡུལ་སྒྲུབ་ནི་གི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཞབས་ཏོག་ཞུ་བར་འཛོམས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པར་བཏབ་མི་ཀརྨ་དབང་འདུས་དང་གཅིག་ཁར་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱང་བསྒྲགས་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ལོག་སྟེ་སྦེ་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་ཡོངས་འབྲེལ་བརྒྱུད་དེ་སྦེ་དངུལ་སྤྲོད་ལེན་གྱི་ལམ་ལུགས་འདི་ཡར་དྲག་གཏང་ནི་གི་དོན་ལས་དངུལ་རྐྱང་སྦེ་ལག་ལེན་འཐབ་མི་འདི་ཚུ་ལུ་འཐུས་བཀལ་ནི་གི་འཆར་གཞི་འདུག། ལྷུན་རྩེ་ལུ་ཡོད་མི་ཡོངས་ཀྱི་ཆུ་གློག་མེ་ལས་འགུལ་འདི་སྤྱི་ཟླ་12པའི་གི་ནང་ལས་གཡོག་བཀོལ་ཚུགས་པའི་རེ་བ་ཡོདཔ་ལས་ཤར་ཕྱོགས་རྫོང་ཁག་ནང་ལུ་གློག་མེ་བཀྲམ་སྤེལ་འདི་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཀྱི་ཞབས་ཏོག་གི་ལས་རིམ་ནང་ལུ་སློབ་ཕྲུག་དང་རྒན་ཤོས་འདི་ཚུ་བརྩིས་ཏེ་སྦེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ཡོདཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བདུན་པའི་གི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་སོ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་སོ་ནི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་དང་ཡིག་ཚང་གི་ནང་ཆས་རྙིངམ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་འདི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་30་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyanl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་20ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་གི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མ་ཡིང་ཨར་ཨའི་སི་བི་རིམ་ལུགས་དེ་ལས་ངོ་བཅང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་འཕྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་ སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ལགས་སོ། སྐུ་གཟུགས་བཟང་པོ་ལགས། ད་ན་ཧིང་གི་ལོ་2024གི་ནང་ལུ་གསར་བཏོན་འབད་ཡོད་མི་རྒྱལ་ཡོངས་ཞ་རྩི་གི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་འབྲུག་པའི་གི་ཨ་ལུ་སྐྱེས་ལོ་1ལས་6ཚུན་ཚོད་ཀྱི་བར་ན་ལུ་ཏེ་ཞ་རྩི་གི་ཚད་གཞི་འདི་བརྒྱ་ཆ་ལས་འབདན་76གི་ནང་ལུ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་བཀོད་དེ་འདུག། ཏེ་སྙན་ཞུ་འདི་དང་འཁྲིལ་བ་ཅིན་ཞ་རྩི་འདི་གཟུགས་ཁར་ཡོད་པ་ཅིན་དུམ་གྲ་ཅིག་ར་ཡོད་དེ་ར་འབད་རུང་ཏེ་ཨ་ལུ་གི་རིག་པ་ལུ་ཨ་ལུ་གི་འཕྲོད་བསྟེན་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོདཔ་སྦེ་བཀོད་དེ་འདུག་ཟེར་ཞུ་ནི། ཏེ་ཞ་རྩི་ཐོན་ས་གི་ས་གོ་འདི་ཡང་འབད་བ་ཅིན་བཟོ་གྲྭ་འཕྲུལ་ཁང་ནང་ལས་ཕར་ཡང་ན་སྣུམ་འཁོར་ལྕོག་གུ་རྐྱབ་ས་གི་ས་གོ་ནང་ལས་ཕར་ཡང་མེན་པར་སྦེ་ཏེ་ང་བཅས་ར་ཨ་རྟག་ར་སྡོད་ས་གི་ས་གོ་ནང་ལུ་ང་བཅས་ར་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་དཔྱེ་འབད་བ་ཅིན་རང་གི་ཁྱིམ་ནང་ལུ་ཐབ་ཚང་ནང་གི་ཅ་ཆས་ཚུ་ཏེ་དེ་ལས་སློབ་གྲྭ་ནང་ལས་ཕར་ཁང་མིག་ནང་ལས་ཕར་ཨ་ལུ་ཚུ་གིས་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་ཏེ་དེ་གིས་ཡང་མ་ཚད་པར་སྦེ་ཨ་ལུ་གི་རྩེདམོ་ཚུ་ནང་ལས་ཕར་ཡང་ཏེ་ཞ་རྩི་འདི་ཡོདཔ་ཨིན་པའི་བདག་འཛིན་འདི་འདུག་ཟེར་ཞུ་ནི། ད་སྟབས་མ་བདེཝ་འདི་སེལ་ཐབས་ཀྱི་དོན་ལུ་གསོ་བའི་ལྷན་ཁག་གི་ཁ་ཐུག་ལས་རྒྱལ་ཁབ་ཀྱི་ས་གོ་ཐེམ་ཐད་ཀར་ལས་ཕར་གོ་བའི་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་འདུག་ཟེར་ཞུ་ནི། ད་ད་རེས་ང་བཅས་ཀྱིས་ནཱ་ལས་ཏེ་གནད་དོན་དེ་གུ་ལུ་ཏེ་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི། ཏེ་དེ་གི་དོན་ལུ་ཏེ་ང་ར་དང་ཕྱག་ནང་མགྱོནམ་སྦེ་དང་པ་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་གསོ་བའི་མཁས་མཆོག་དྲུང་འཚོ་ཏུལ་སི་རམ་ཤར་མ་ཁོ་ར་ནཱ་ཡོད་ཟེར་ཞུ་ནི། དེ་ལས་དེ་དང་ཕྱག་གསོ་བའི་ལྷན་ཁག་ནང་ལས་ལས་རིམ་གྱི་འགོ་དཔོན་ཅིག་ཨིན་མི་སློབ་དཔོན་ཀརྨ་དབང་འདུས་ནཱ་ཡོད་ཟེར་ཞུ་ནི་ལགས། ལགས་སོ། ནཱ་གཉིས་ལུ་ནཱ་བྱོན་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་དྲི་བ་དང་པ་ར་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ད་ཞ་རྩི་དང་འབྲེལ་བའི་གི་ཉེན་ཁ་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཟེརཝ་ད་ག་ཅི་བཟུམ་ཅིག་ལུ་ཧ་གོ་ནི་ཨིན་ན། ནཱ་གིས་ཨ་ནི་ཅིག་ཧིང་སངས་ས་སྦེ་གསུང་གནང་ཚུགས་པ་ཅིན། ལགས་སོ། བཀའ་དྲིན་ཆེ། ད་ཞ་རྩི་ལེཌ་ཟེར་མི་འདི་ཨ་ནི་འདི་མ་པ་དུག་བཟུམ་ཅིག་ཨིན་ལགས། དུག་ར་ཨིན་ལགས། གལ་སྲིད་ག་དེམ་ཅིག་སྦེ་ཨ་ནི་ཞ་རྩི་འདི་ང་བཅས་མ་པ་སྨན་འདི་ད་ལྟོ་གཙོ་བོ་འདི་ཨ་ལུ་འདི་ཚུ་གི་གཟུགས་ཁ་ལུ་འཛུལ་འདྲཝ་ཅིག་འབད་བ་ཅིན་ཨ་ནི་གི་ནུས་པ་ཡོད་ལགས། ནུས་པ་ཡང་མགུ་ཏོ་ལས་འགོ་བཟུང་ད་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཐོ་ཕོགཔ་ཨིན། ད་ལེཌ་ཟེར་མི་འདི་ད་ང་བཅས་ཀྱི་རང་སྡོད་ས་གི་ས་གོ་གནས་སྟངས་ཨིན་ཝའི་རོན་མེནཊ་ཟེར་སླབ་མས་ལགས། ཨ་ནི་འདི་གཟུགས་ཁར་འཛུལ་སྦེ་དེ་ལས་ཨ་ནི་གིས་སྦེ་ནུས་འོང་ལགས། ཨ་ལུ་ལུ་ཨ་ལུ་གི་ཡར་འཕར་གྱི་དོན་ལུ་ཨ་ནི་ཞ་རྩི་ཟེར་མི་འདི། ད་ཞ་རྩི་འདི་གཟུགས་ཁར་འཛུལ་ཟེརཝ་ད་ལུ་ག་དེ་སྦེ་འཛུལ་ན་ཅིག་ལགས། ད་རང་གི་ཁ་ནང་ལས་འཛུལ་སྐྱེད་མ་ལས་ར་འཛུལ་ཏེ་འཛུལ་དགོཔ་ཨིན་ན་ཡང་ཅིན་ཞ་རྩི་ཡོད་མི་གི་ཅ་ཆས་འདི་བརྡོག་ད་པ་ཅིན་དེ་ལས་ཉེན་ཁ་ཐོན་མི་ཨིན་ན་ཨ་ནི་ཅིག་ག་དེ་སྦེ་ཨིན་ན་ཅིག་གསུང་གནང་ཚུགས་པ་ཅིན། ལགས་སོ། ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། མ་པ་ང་བཅས་ཀྱི་ཨ་ལུ་གི་ལོ་སླབ་ད་ལུ་མི་སྦོམ་དང་ཕྱདཔ་ད་ལུ་ཨ་ལུ་འདི་ཨ་ཙི་ཅིག་མི་འདྲ་ལགས། ད་དཔེ་འབད་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་འབུ་ལེནམ་ད་ཡང་ཨ་ལུ་གིས་ཨ་ཙི་མགྱོགས་སུ་ཙམ་ཅིག་སྦེ་བོང་ལེན་དགོ་ལགས། ཁོ་ར་ལུ་ནང་ན་དགོ་མི་གི་རླུང་མ་ཨོག་སི་ཇེན་འདི་ང་བཅས་དང་ཕྱདཔ་ད་ལུ་ཨ་ཙི་མངམ་སྦེ་དགོ་པས་ལགས། ཁོང་ལུ་ཨ་ནི་འབདཝ་ད་ལུ་ཁོང་གིས་ཅིག་འདི་རླུང་མ་རང་རང་སོ་གི་འབུ་ལེནམ་ད་ལུ་ད་ཞ་རྩི་གི་ཐལཝ་ཌསཊ་ང་བཅས་ཀྱི་ཨིན་ཝའི་རོན་མེནཊ་ལས་ཕར་ཡོད་པ་ཅིན་ཁོ་ར་གི་རླུང་མ་འདི་བོང་ལེནམ་ད་ལུ་རང་གི་གློ་ནང་ལས་ཕར་འཛུལ་ཏེ་གི་སྦེ་ཨ་ནི་གིས་གཟུགས་ཁར་འཛུལ་འོང་ཅིག་འདི། སོ་སོ་འདི་ཏེ་ཨ་ལུ་ཆུང་ཀུ་གིས་མ་པ་ཁོ་ར་གི་ཡར་རྒྱས་དང་ཡར་འཕར་གྱི་འཁྲིལ་ཏེ་གི་སྦེ་ལ་ལུ་ཅིག་ས་གོ་ལས་ཕར་བཙེམ་ཅིག་མང་ཤོས་ཅིག་ར་ཅ་ལ་འདི་ཚུ་ཁ་ནང་ལས་ཕར་བཙུགས་འབདཝ་ད་ལུ་ཁོ་ར་གི་ཅ་ལ་འདི་ཚུ་ནང་ལུ་ཞ་རྩི་འདི་ལག་ཤེས་འདི་ཀོན་ཊེ་མི་ནེ་ཊེཌ་ཡོད་པ་ཅིན་ཁོ་ར་གི་ཁ་ནང་བཙུགས་ད་ལུ་དེ་ལས་ཁ་གི་ནང་ན་ལས་འཛུལ་འོང་། ཨ་ནི་བཞེས་སྒོ་ནང་ལས་ཕར་བཞེས་སྒོ་འདི་ཚུ་ལེགས་ཤོམ་མ་བཙུགས། བཞེས་སྒོ་བཟོ་མི་གི་ཅ་ཆས་ང་བཅས་ཀྱི་ཨ་ནི་འདི་ཚུ་ནང་ཞ་རྩི་གི་ཚད་འདི་ཨ་ཙི་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁ་ནང་ལས་འཛུལ་འོང་ལགས། སོ་སོ་འདི་ང་བཅས་ཀྱི་ཨ་ལུ་རྩེདམོ་རྩེ་ས་གི་ས་གོ་ལས་ཕར་ང་བཅས་ཀྱི་སི་ཀིན་ནང་ལས་ཕར་ཀོན་ཊེཀ་ཡོད་འབད་བ་ཅིན་ཁོ་ར་གི་སི་ཀིན་ལས་ནང་ན་ལུ་འཛུལ་ནི་གི་འཇམ་ལགས་ཨ་ལུ་ལུ། ཅིག་ཨ་ནི་སོ་སོ་འདི་ད་ཨ་ལུ་ཕོཝ་ནང་ཆགསཔ་ད་ལུ་ཨའི་གི་གཟུགས་ཁ་ལུ་ཞ་རྩི་གི་ཕོ་ཚད་འདི་ཨ་ཙི་ཧའི་ཨའི་ལུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཨ་ལུ་ནང་ན་ཕོཝ་ནང་ཡོད་མི་གི་ཨ་ལུ་ལུ་འཛུལ་སྦེ་ཨ་ནི་གིས་ནད་ནི་གི་ཉེན་ཁ་ཡོད་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་འདི་ཏེ་ད་ཅི་ཞུ་དོ་བཟུམ་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་ཏེ་ནཱ་ཡང་སྡེ་ཚན་ནང་ལས་ཕར་བཅའ་མར་གཏོགས་ཏེ་སྦེ་བྱོན་གནང་ཅིག་གནང་ཡི་མས། ད་ཨ་ནི་གི་སྐོར་ལས་ཁ་གསལ་སྦེ་གསུང་གནང་ཚུགས་པ་ཅིན་ལགས། ས་གོ་ག་ཏེ་ལས་ཕར་ར་བྱོན་ཡི་ག་ག་ཅི་ར་མཛད་ཅི་ག། ལགས་སོ་ལགས། བཀའ་དྲིན་ཆེ། དང་པ་ར་ཏེ་ང་བཅས་ཨ་ནི་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ཞ་རྩི་གི་གོ་བརྡ་འདི་ད་ལྟོ་ང་བཅས་འགོ་བཙུགསཔ་ཅིག་ར་ཨིན་ཟེར་ཞུ་ནི་ལགས། ད་ཞ་རྩི་གི་སྐོར་ལས་ད་ལྟོ་ང་བཅས་ནཱ་ལུ་ཞུ་དོ་བཟུམ་སྦེ་ད་ལྟོ་ང་བཅས་མི་མང་ཤོས་ཅིག་གིས་ར་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་གསརཔ་ཨིན་པས་པ་ལགས། ད་ཨ་ནི་འབད་ནི་མང་ཤོས་ཅིག་གིས་ར་ཧ་མ་གོ་ཡི། ཨ་ནི་འབད་ནི་འདི་གིས་ང་བཅས་ད་ལྟོ་ལས་རིམ་འགོ་དང་པ་ར་ང་བཅས་ག་ཅི་ལོ་ད་ལྟོ་ང་བཅས་ཀྱིས་གོ་བརྡ་སྤྲོད་ནི་གི་དོན་ལས་ཏེ་ང་བཅས་ཀྱི་རྫོང་ཁག་ག་འབད་བ་ཅིན་ད་ལྟོ་རྫོང་ཁག་དགུ་དེ་ཅིག་ཚུན་ཚོད་ང་བཅས་ཀྱིས་འགྱོ་ཡི་ཟེར་ཞུ་ནི་ལགས། ད་མང་ཤོས་ར་དེ་སྐབས་ལུ་ཏེ་ང་བཅས་ཀྱིས་ཞ་རྩི་གི་ཞིབ་འཚོལ་འབདཝ་དང་གཅིག་ཁར་ལུ་ང་བཅས་ཀྱི་ཚོང་དཔོན་འདི་ཚུ་ལུ་ང་བཅས་ད་ལྟོ་འདི་ཚོང་དཔོན་འདི་ཚུ་ལུ་རང་རང་སོ་སོ་གི་ཨ་ནི་ཚོང་ཨ་ནི་ཁྲོམ་ནང་ལུ་སྦེ་ང་བཅས་ཚོང་དཔོན་འདི་ཚུ་ཞུ། དེ་ལས་ང་བཅས་ཀྱི་ཞ་རྩི་གི་སྐོར་ལས་ཏེ་ཨ་ནི་ནད་པ་ག་དེ་སྦེ་ཡོདཔ་ཨིན་ན། ཕན་པ་ག་དེ་སྦེ་ཡོདཔ་ཨིན་ན། ཉེན་ཁ་ག་ཅི་ཡོདཔ་ཨིན་ན། ཏེ་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་ཞུ་ལས་འབད་བ་ཅིན་ག་དེ་སྦེ་རྒྱབ་སྐྱོར་དགོཔ་ཨིན་ན་གི་སྐོར་ལས་ང་བཅས་ཀྱིས་ད་ལྟོ་རྫོང་ཁག་དགུ་གི་ཁྲོམ་སྡེ་ནང་ལུ་ང་བཅས་ཀྱིས་འབད་ཡི་ཟེར་ཞུ་ནི་ཨིན་ལགས། ང་བཅས་ན་ཧིང་ང་བཅས་ཀྱི་ཞ་རྩི་གི་ཞིབ་འཚོལ་གྱི་སྙན་ཞུ་ཐོན་ཞིནམ་ལས་ཚུར་ཏེ་ང་བཅས་གསོ་བའི་ལྷན་ཁག་གིས་ཏེ་མ་པ་ལྷམ་པ་ལེ་ཤ་ཅིག་ར་ང་བཅས་འགོ་འདྲེན་འཐབ་ཅི་ཟེར་ཞུ་ནི་ཨིན་ལགས། ཏེ་དཔེ་འབད་བ་ཅིན་དང་པ་ར་ང་བཅས་ཀྱིས་ཏེ་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱི་གོ་བརྡ་ང་བཅས་ཀྱི་གསོ་བའི་སྨན་པ་འདི་ཚུ་ལུ་གོ་བརྡ་སྤྲོད། དེ་དང་འདྲཝ་སྦེ་ང་བཅས་ཀྱི་ཨ་ལོ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ལུ་ཡང་ཏེ་སྦྱོང་བརྡར་རེ་རྐྱབ། དེ་དང་འདྲཝ་སྦེ་ང་བཅས་ཀྱི་ཆོས་སྡེ་ལྷན་ཚོགས་ཀྱི་རོགས་བླམ་སློབ་དཔོན་འདི་ཚུ་བཞུགས་ས་ལུ་ཡང་ཏེ་ང་བཅས་ཀྱི་ཞ་རྩི་གི་སྐོར་ལས་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་ནང་ལུ་འབད་བ་ཅིན་ལས་སྡེ་སྤྱི་བསྡོམས་ཚོགས་པ་ཟེར་MSTF་དང་CBBS་གི་ཨ་ནི་མེམ་བར་སེཀ་རི་ཊ་རི་དང་ཨ་ནི་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་གི་ཁྲི་འཛིན་དང་ཏེ་རྒེད་འོག་ཡར་རྒྱས་ཀྱི་ཁྲི་འཛིན་འདི་ཚུ་ལུ་ང་བཅས་ཀྱིས་ཨ་ནི་ཅིག་འབད་ཡི་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ནཱ་ལས་ཏེ་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་སྙན་ཞུ་ཟེར་ནོ་ཊི་ཕའི་ཟེར་ཞུ་ནི་འདུག་སྨོ་ལགས། ཏེ་ང་བཅས་ཀྱི་ཤེས་རིག་ལྷན་ཁག་དང་ཏེ་ཆོས་སྡེ་ལྷན་ཚོགས་ཏེ་ང་བཅས་གསོ་བའི་ལྷན་ཁག་གསོ་བའི་སྨན་པ་ཨ་ནི་ཧེལཐ་ཕེ་སི་ལི་ཊིས་ལུ་ང་བཅས་ཀྱིས་ནོ་ཊི་ཕའི་འབད་ཡི་ཟེར་ཞུ་ནི་ལགས། ད་ཨ་ནི་འདི་ག་ཅི་གི་སྐོར་ལས་འབད་ཡི་ཟེར་བ་ཅིན་ད་ཞ་རྩི་གི་འདི་ད་ལྟོ་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་ད་ལྟོ་ཚ་གྱང་ཅན་ཅིག་ཨིན་པས་ཟེར། ད་ཐབས་ཤེས་ད་རང་རང་སོ་སོ་གི་ས་གནས་ནང་ལུ་ཐབས་ཤེས་འབད་དགོ་ནི་འབད་བ་ཅིན་ད་ང་བཅས་ཀྱི་གསོ་བའི་སྨན་པ་འདི་ཚུ་གི་བསླབ་བྱ་ང་བཅས་མི་མང་མི་སྡེ་ནང་ལུ་ད་ཨ་ནི་ཞ་རྩི་གི་སྐོར་ལས་གོ་བརྡ་སྤྲོད་ག་ཏེ་དྲག་དྲག་ཏེ་ཁོང་ཚུ་གིས་གོ་བརྡ་སྤྲོད་དགོ་པས། ནམ་ར་གོ་སྐབས་ཐོབ་ཅི་ག་ཏེ་མི་དཔུང་འཛོམས་འབདཝ་ཅིག་ཞ་རྩི་གི་སྐོར་ལས་ད་ཨ་ནི་གོ་བརྡ་སྤྲོད་གནང་ཟེར། ད་ནཱ་དྲུང་འཚོ་ལུ་འབད་བ་ཅིན་ད་ན་ཧིང་གི་ཞིབ་འཚོལ་འདི་ནང་ལུ་ལགས་སྐྱེས་ལོ་1ལས་6ཚུན་ཚོད་འབད་མི་གི་ནང་འབད་མི་གི་ཨ་ལུ་2000དེ་ཅིག་ཏེ་བརྟག་དཔྱད་འབད་དེ་མས། ཏེ་དེ་ནང་ལས་འབད་བ་ཅིན་76%དེ་ཅིག་ནང་ལུ་ཞ་རྩི་གི་ཚད་གཞི་འདི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག། དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་དེ་ལས་ཨ་ལུ་ཨོམ་བྱིན་མི་ཨའི་ཚུ་120དེ་ཅིག་བརྟག་དཔྱད་འབདཝ་ད་ལུ་60%དེ་ཅིག་ནང་ལུ་ཚད་གཞི་མཐོ་དྲགས་སྦེ་ཐོན་ཏེ་འདུག། དེ་ལས་ལྷ་ཁང་དགོན་སྡེ་བཤད་གྲྭ་ནང་ལས་ཕར་ཡང་ཏེ་ཨ་ལུ་200དེ་ཅིག་བརྟག་དཔྱད་འབདཝ་ད་ལུ་86%དེ་ཅིག་ནང་ལུ་ཏེ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག་ལགས། ད་གནས་ཚུལ་འདི་གཟིགསཔ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ང་བཅས་ར་འབྲུག་པའི་གི་ཨ་ལུ་གི་འཕྲོད་བསྟེན་གྱི་ཐད་ཁར་ལུ་གནས་སྟངས་འདི་ད་རེས་བཟུམ་ཅིག་འབད་རུང་མ་འོངས་པའི་ནང་ལུ་འབད་རུང་ག་དེ་སྦེ་གཟིགསཔ་མས་ག་ལགས། ཚ་གྱང་ལང་དགོཔ་ཅིག་འདུག་ག་ཟེར། ལགས་སོ། བཀའ་དྲིན་ཆེ་ལགས། མ་པ་ཨ་ནཱ་ཞིབ་འཚོལ་དང་ཐོན་མི་གི་ཨ་ནཱ་ཞ་རྩི་གི་གནས་སྟངས་འདི་ང་བཅས་ཀྱིས་འགོ་ཅིག་ར་ང་བཅས་གནམ་མེད་ས་མེད་གཟུགས་ཁར་ལུ་སེམས་ཁར་ལུ་ཝའི་ད་འབདན་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ཅིག་དང་ཉེན་ཁ་ཅན་ཅིག་གི་གནས་སྟངས་གུ་ཨིན་མས་ཟེར་ད་ང་བཅས་ཀྱིས་ཨ་ནི་ཨ་ནི་བཟུམ་ཚོར་ཡི་ལགས། ད་མ་པ་སྒེར་ཨ་ལུ་44འབད་བ་ཅིན་གསུམ་ལུ་ཐོབ་དོ་བཟུམ་ཅིག་སྨོ། འབད་བ་ཅིན་ཡ་རྒྱལ་ཡོངས་44འབདཝ་ད་ལུ་ཁོང་མི་10ཐམ་ཡོད་པ་ཅིན་དགུ་དེ་ཅིག་ལུ་ཐོབ་དོ་བཟུམ་ཅིག། དེ་ལས་ཨའི་འདི་ཚུ་ལུ་ཧ་ལམ་ཅིག་སྨོ། ཨ་ནི་འབདཝ་ད་ལུ་མི་མང་སྒེར་ར་ལུ་ཧ་ལམ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ར་ཡོད་པའི་ཨ་ནི་ཨིན་ལགས། ཅིག་འདི་ནད་གཞི་ཅིག། ད་ཨ་ནི་གིས་ག་དེ་སྦེ་ཐོ་ཕོག་སྨོ་ཟེར་བ་ཅིན་ད་ཅིག་དཔེ་འབད་བ་ཅིན་ཨའི་གི་གཟུགས་ཁར་ལུ་ད་ཨ་ལུ་ཕོཝ་ནང་ཡོད་མི་ཨམ་སྲུ་འདི་ཚུ་དང་དེ་ལས་ཨ་ལུ་ལུ་ཨོམ་བྱིན་མི་གི་ཨའི་འདི་ཚུ་གི་གནས་སྟངས་ཨ་ནི་བཟུམ་ཡོད་པ་ཅིན་ད་ཕོཝ་ནང་ཡོད་མི་གི་ཨ་ལུ་ལུ་ད་ཅི་ང་བཅས་ཞུ་དོ་བཟུམ་སྦེ་ད་ཨའི་གི་ནང་ལས་ད་ཨ་ལུ་ལུ་འཛུལ་འོང་། ཏེ་ཨོམ་བྱིནམ་ད་ཨོམ་ནང་ལས་ཨ་ནི་ཞ་རྩི་འདི་ཨ་ལུ་ལུ་འཛུལ་ཨིན་པས། ཏེ་ཨ་ལུ་ལུ་ཉེན་ཁ་ཅིག། སོ་སོ་ཨ་ལོ་ཆུང་ཀུ་འདི་ཚུ་གི་ད་གནས་སྟངས་ཁོ་ར་གི་ཁྲག་ནང་ར་ཞ་རྩི་གི་གནས་སྟངས་ཨ་ནེམ་ཅིག་མཐོ་སོང་སྦེ་ཡོད་པ་ཅིན་ད་ཁོང་འདི་ཚུ་ཡར་དྲག་དང་ཡར་འཕེལ་འགྱོ་ནི་ལུ་གནམ་མེད་ས་མེད་ཐོ་ཕོག་ལགས། གཞན་དང་གཞན་ཁོ་ར་གི་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཧ་ལམ་ཅིག་ནད་འོང་། དེ་ལས་ཤུལ་ལས་སྦེ་ཨ་ནི་གིས་སྦེ་ནད་གཞི་གཞན་དང་གཞན་ཐོབ་ནི་གི་ཉེན་ཁ་གནམ་མེད་ས་མེད། ད་གནས་སྟངས་འདི་བཅུད་བསྡུས་ཏེ་སླབ་པ་ཅིན་གནམ་མེད་ས་མེད་འདྲོག་སི་སི་གི་གནས་སྟངས་ཅིག་ཨིན་ལགས། ཨ་ནི་ཧ་གོ་དགོ་ལགས་ང་བཅས། ལགས་སོ་ལགས། དེ་ལས་ད་རུང་དྲུང་འཚོ་ལུ་དྲི་བ་ཅིག་འདི་ལགས། ད་ནཱ་ཨ་རྟག་ར་ཨ་ལུ་ཚུ་དང་གཅིག་ཁར་འབྲེལ་བ་འཐབ་བཞུགས་མི་ཅིག་མས་ལགས། ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཐོན་སྦེ་འོང་མི་གི་ཨ་ལུ་རེ་ཐོན་ཡི་ག་ལགས། དེ་བཟུམ་གྱི་གནས་སྟངས་རེ་བྱུང་ཡི་ག་ལགས། ད་ཨ་ནི་གི་ཐད་ཁར་ཡོདཔ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ང་བཅས་ཀྱི་ཞ་རྩི་གི་གནས་སྟངས་འདི་ཧེ་མ་གི་ང་བཅས་ཀྱིས་མནོ་དོ་བཟུམ་ཅིག་དང་ད་ལྟོ་གི་ང་བཅས་ཀྱི་ངོ་མ་ཞིབ་དཔྱད་འབདཝ་ད་ལུ་ཐོན་མི་གི་འདི་ཨ་ཙི་ད་མ་ཐོན་ལགས། ལགས་སོ། ང་བཅས་ཀྱིས་འདི་ཡ་གནས་ཚུལ་ཅིག་ཉེན་ཁ་འདི་མི་འོང་ཟེར་མནོ་དོ་བཟུམ་ཅིག་སྦེ་ཧེ་མ་འབད་བ་ཅིན་ད་གནས་སྟངས་འདི་འབདན་ཧ་ལམ་ཅིག་སྨོ། ལགས་སོ། ཞ་རྩི་འདི་འདུག་པ་ལགས། ཨ་ནི་འབདཝ་ད་ལུ་ད་ཨ་ལོ་འདི་ཚུ་ལུ་ཞ་རྩི་གི་གནས་སྟངས་blood lead level high ཧེ་བ་ཅིན་ད་ཨ་ནི་གི་ནད་གཞི་འདི་ཚུ་གི་རྟགས་མཚན་འདི་ཚུ་འོང་དགོ་པ་ལགས། དེ་འབདཝ་ད་ལུ་ད་ཨའི་འདི་ཚུ་གིས་ད་ཨོ་ཀེ་མགུ་ཏོ་ན་ཡི་ལོ་ཡ་ཚ་དྲིམ་ཐོབ་དོ་ལོ་ཨ་ནི་བཟུམ་ཅིག་མེན་ལགས། མང་ཤོས་ཅིག་གིས་ར་ཁོ་ར་གི་གཟུགས་ཁར་ལུ་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སོང་སྦེ་ཡོད་དེ་འབད་ས་ཅིག་རུང་མི་ཤེས་ལགས། ཁོང་གིས་རྟགས་མཚན་མི་སྟོན། ལགས། ད་ང་བཅས་ཀྱིས་དོགས་པ་གི་ཐོག་ལས་སྦེ་ག་ཏེ་སྡོདཔ་ཨིན་ན་ཁོ་ར་གིས་སོ་སོ་ཨ་ནི་ཡང་ཅིན་འབདན་གཞན་དང་འདྲན་འདྲ་སྦེ་དཔེ་ས་ནང་ལུ་མཐར་སྐྱེལ་མི་ཚུགས། ལགས། ཡང་ཅིན་འབདན་རོགས་དང་གཞན་འདྲན་འདྲ་སྦེ་རྩེདམོ་རྩེཝ་ད་ལུ་ལྷོད་མི་ཚུགས་སྨོ། ཁོ་ར་གིས་ནད་གཞི་ཨ་ཙི་ཨ་ཙི་འབདཝ་ཅིག་ར་གནམ་མེད་ས་མེད་ཙིགཔ་ཟ་ནི་གི་ཅིག་ཁོ་ར་གི་འབད་བཞག་བྱ་བཞག་གཞན་དང་མ་འདྲཝ་ཨ་ཙི་ཅིག་སྨོ། ཨ་ནི་བཟུམ་སྟོན་པ་ཅིན་ད་ང་བཅས་དོགས་པ་གི་ཐོག་ལས་དེ་ལས་ང་བཅས་ཀྱི་ཨིན་བའི་རོན་མེན་ཊལ་ཁོ་ར་གི་གནས་སྟངས་ཀྱི་ཞིབ་འཚོལ་གྱི་ཧིས་ཊི་རི་ཨིན་བའི་རོན་མེནཊ་པི་ཌི་ཡ་ཊིག་ཨིན་བའི་རོན་མེནཊ་ཧིས་ཊི་རི་འདི་ལེགས་ཤོམ་སྦེ་དྲིས་ཁོ་ལུ། དེ་ལས་ཨ་ནི་གི་ཤུལ་ལས་ང་བཅས་ཀྱིས་རྟགས་མཚན་འདི་ཚུ་ཨ་ལོ་ལུ་བལྟ་དགོ་ལགས། ང་བཅས་ཀྱིས་འབད་བ་ཅིན་ཨ་ནི་ཞ་རྩི་གིས་སྦེ་ཁོང་ལུ་ཐོ་ཕོགཔ་ཡོད་ག་མིན་འདུག་ག་ཨ་ནི་བཟུམ་འབདཝ་འབདཝ་ད་ཐད་རི་བ་རི་ང་བཅས་ཀྱིས་ཨ་ནི་བཟུམ་ཅིག་གི་ནད་གཞི་གི་རྟགས་མཚན་འདི་ཞ་རྩི་གིས་སྦེ་ཨིན་ཟེར་འོངམ་འདི་མེད་ལགས། ད་ལྟོ་ད་འབདན་ད་ལས་ཕར་འབདན་ང་བཅས་ཀྱིས་གསོ་བའི་ལས་རོགསཔ་འདི་ཚུ་ལུ་ང་བཅས་གོ་བ་བརྡ་སྤྲོད་འབད། ང་བཅས་ར་ནཱ་ལུ་ཡང་ད་གཙོ་བོ་སྨན་ཁང་ནང་ང་བཅས་གཙོ་བསྟེན་སྨན་ཁང་ནང་ང་བཅས་ཀྱིས་ད་སྦྱོང་བརྡར་འདི་ཚུ་འབད། ད་ང་བཅས་ཀྱིས་ག་ར་གིས་ཤེས་ལགས། ད་ཨ་ལོ་ཨ་ཙི་ཅིག་ཨ་ནི་བཟུམ་རྟགས་མཚན་མ་འདྲཝ་སྦེ་འོང་པ་ཅིན་ད་ཞ་རྩི་གིས་སྦེ་ཨིན་ན་ཨིནམ་འོང་མས་ཟེར་ཨ་ནི་བཟུམ་ང་བཅས་ཀྱིས་མནོ་བསམ་བཏང་དགོ་ལགས། ཨ་ནི་གནས་སྟངས་ད་ལྟོ་ཨ་ནི་སྦེ་ཨིན་ལགས་ང་བཅས་ཀྱི་ནང་། ལགས་ལགས། ཏེ་སྨན་ཁང་ནང་ལས་ཕར་འབད་བ་ཅིན་ག་དེ་སྦེ་ཡོད་ལགས། ད་ཅ་ཆས་འདི་ཚུ་ཡོད་ག་ལགས། བརྟག་དཔྱད་འབད་ནི་གི་སྨན་བཅོས་ཀྱི་ཐད་ཁར་ག་དེ་སྦེ་ཡོད་ག། ང་བཅས་ར་སྨན་ཁང་ནང་ལུ་ད་ལྟོ་ག་ཅི་ཡོད་ལགས། ད་སྨན་ཁང་ནང་ཡོད་དོ་ད་ལྟོ་ང་བཅས་ཀྱིས་འགོ་དང་པ་ཨིན་མས་ལགས། ད་ཞ་རྩི་གི་གནས་སྟངས་འདི་ང་བཅས་ཀྱིས་ཞིབ་འཚོལ་མི་མང་གི་དོན་ལུ་འདི་ཞིབ་འཚོལ་འབད་ཡོད་པ་ལགས། ལགས་སོ། ད་ང་བཅས་ཀྱིས་ད་ལྟོ་འདི་ད་གསོ་བའི་ལྷན་ཁག་དང་Public Health, Department of Public Health ཁོང་འདི་ཚུ་ད་ཁོང་འདི་ཚུ་གིས་ད་ང་བཅས་ཀྱི་སི་ཊེ་ཊི་ཇི་པི་ལེན་ཅིག་བཟོ་དོ་ལགས། ད་འབདན་ང་བཅས་ཀྱི་སྨན་ཁང་ཨ་ཙི་ཧ་ལམ་ཅིག་བཞི་ལྔ་དེ་ཅིག་ལས་ཕར་ཨ་ནི་བཟུམ་ཞིབ་དཔྱད་འབད་ནི་གི་ཅ་ཆས་འདི་ཚུ་ཡང་བཙུགས་དགོ་པས་ཟེར་ད་ལྟོ་ཨ་ནི་ང་བཅས་ཀྱིས་འཆར་གཞི་བཟོ་བའི་སྒང་ཨིན་ལགས། ད་ལྟོ་འདི་ཁོང་འདི་ཚུ་ལུ་ཨ་ལོ་འདི་ཚུ་ལུ་ལྷོདཔ་ད་ལུ་ད་ང་བཅས་ཀྱིས་བརྟག་དཔྱད་འབད་ཁྱོད་ཀྱི་ཞ་རྩི་གི་གནས་སྟངས་འདི་ཨ་ནི་བཟུམ་འདུག་ཟེར་ང་བཅས་ཀྱིས་སླབ་ནི་གི་ད་ལྟོ་ཡོད་པ་ད་ལྟོ་ཨ་ཙི་མེད། དེ་འབདཝ་ད་ཤུལ་ལས་ང་བཅས་ཀྱི་པི་ལེན་ནང་ཡོད་ལགས། ད་ང་བཅས་མ་པ་ཨ་ནི་བ་ཁག་ཆེ་ཤོས་འདི་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ང་བཅས་ཨ་ལོ་འདི་ཚུ་ལུ་ཉེན་ཁ་ག་དེ་སྦེ་འདུག་ག། ཉེན་ཁ་ག་ཏེ་ལས་འདུག་ག། ཨ་ནི་ཉེན་ཁ་འདི་ཚུ་བཀག་ནི་གི་དོན་ལུ་ང་བཅས་ཀྱིས་ཐབས་ལམ་འདི་ཚུ་ག་ཅི་འབད་དགོ་ཨ་ནི་འདི་ཚུ་ཧ་གོ་དགོ་ལགས། ལགས་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་ཅིག་ལགས། ད་ད་རེས་ནཱ་བུ་བཤད་སྦེ་བྱོནམ་ད་ལུ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་གྱི་དོན་ལུ་བཤད་སྦེ་བྱོནམ་ད་ལུ་ལགས། གོ་བ་བརྡ་སྤྲོད་འདི་རྐྱངམ་ཅིག་མེན་པར་བརྟག་དཔྱད་ཅིག་མཛད་པའི་སྒང་འདུག་པ་སྨོ་ཤིག་ལགས། ཞ་རྩི་འདི་ཅ་ཆས་ག་ཅི་ནང་ར་ཕར་ར་ཡོདཔ་ཨིན་ན། ཏེ་ཨ་ནི་འདི་ག་དེ་སྦེ་མཛད་དོ་ག་ཅིག་ད་དང་པ་ར་ཨ་ནི་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་རེས་ནངས་པ་ན་ཧིང་གི་སྙན་ཞུ་དང་འཁྲིལ་བའི་ཞིནམ་ལས་ལགས། ཏེ་ང་བཅས་ཀྱི་ཞ་རྩི་འདི་ག་ཏེ་ག་ཏེ་ལས་ཐོནམ་ཨིན་ན་ཟེར་ན་ཧིང་གི་སྙན་ཞུ་ནང་འདུག་པ་ལགས། དེ་དང་འདྲཝ་སྦེ་ད་དུས་ཅི་གི་ང་བཅས་གཏན་འཁེལ་བཟོ་ནི་གི་དོན་ལས་ཏེ་ང་བཅས་ཀྱི་ད་རེས་ནངས་པ་ང་བཅས་ཀྱི་གསོ་བའི་ལྷན་ཁག་གིས་སྦེ་འཆར་གཞི་བརྩམས། དེ་ལས་ང་བཅས་སྡེ་ཚན་གཉིས་དེ་ཅིག་བཟོ་སྦེ་ཏེ་སྡེ་ཚན་གཉིས་བཟོ་དགོ་མི་འདི་ཡང་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ཅ་ཆས་གཉིས་བ་ལྷགཔ་མེད་ལགས། ཏེ་ཨ་ནི་XRF མེ་ཤིན་ཟེར་སླབ་ནི་ཅིག་འདུག་པ་ལགས། ཏེ་ཨ་ནི་འདི་ཅ་ཆས་འདི་གིས་སྦེ་ཕར་ཞ་རྩི་འདི་ཡོད་ག་མེད་ག་ཞིབ་འཚོལ་འབད་ནི་གི་དོན་ལས་ཨ་ནི་འབད་ནི་འདི་གིས་ང་བཅས་ད་ཨ་ནི་སྡེ་ཚན་གཉིས་སྦེ་བཟོ་སྦེ་ཏེ་ང་བཅས་ཀྱི་རྫོང་ཁག་ཡང་རང་རང་སོ་སོའི་ གོ་ཨ་ནི་རང་རང་སོ་སོའི་ཁ་བཅད་དེ་སྦེ་དེ་ལས་ང་བཅས་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྐབས་ལུ་ད་གཙོ་བོ་འདི་ར་ཏེ་ན་ཧིང་གི་ཨ་ནི་སྙན་ཞུ་དང་འཁྲིལཝ་ད་ལུ་ད་ཞ་རྩི་འདི་ག་ཏེ་ལས་ཐོནམ་ཨིན་ན་ཟེར་མི་འདི་ཐོན་ནུག་པ། དཔེ་འབད་བ་ཅིན་ལམ་ཁ་ལས་ནཱ་ལས་འདུག་ལགས། དཔེ་འབད་བ་ཅིན་ཅ་ཆས་ནང་ལས་བཞེས་སྒོ་ནང་ལས་ཐབ་ཚང་གི་རིགས་ནང་ལས་ཐོན་ནི་སྨོ་ལགས། དུས་ཅི་ཨ་ནི་བཟུམ་སྦེ་ག་དེ་སྦེ་འདུག་ག་ཟེར་ཞིབ་འཚོལ་ཅིག་ལེགས་ཤོམ་ཅིག་བཟོ། ཏེ་ཤུལ་ལས་ང་བཅས་ཀྱི་ད་ང་བཅས་རྒྱལ་ཁབ་ཀྱི་ག་ཅི་ར་འཆར་གཞི་བརྩམ་རུང་སྨོ་ལགས། ག་ཅི་ར་ལམ་དཔེ་འབད་བ་ཅིན་བཅའ་ཁྲིམས་ཅིག་བརྩམ་རུང་ར་ཏེ་ཨ་ནི་གི་ཐོག་ཁ་ལས་འབད་ནི་གི་སྦེ་ཏེ་ང་བཅས་ཀྱི་རྫོང་ཁག་འབད་བ་ཅིན་ད་ལྟོ་ཁྲོམ་སྡེ་དགུ་ཚུན་ཚོད་དགུ་དེ་ཅིག་ང་བཅས་ཀྱིས་འབད་ཡི་ལགས། ད་ཨ་ནི་ག་ཅི་འབད་ག་ཏེ་ག་ཏེ་ར་འབད་ཡི་ཟེར་བ་ཅིན་ན་ཧིང་གི་སྙན་ཞུ་ལུ་འཁྲིལཝ་ད་ལུ་རྫོང་ཁག་ལ་ལུ་མཐོ་ཤོས་ཐོན་མི་འདུག་པ་ལགས། ཞ་རྩི་ག་ཏེ་རྫོང་ཁག་ལས་མཐོ་ཤོས་ཐོན་མི་དང་དེ་ལས་ལ་ལུ་རྫོང་ཁག་ཉུང་ཤོས་ཐོན་མི་འདི་མ་པ་ཨིན་ནི་འདི་ང་བཅས་འབྲུག་རྒྱལ་ཁབ་འདི་ག་ར་ལུ་ཁྱབ་ཨ་ནི་ཞ་རྩི་འདི་ག་ར་ལུ་ཁྱབ་ཚུགས་ནི་པ་ལགས། ཨ་ནི་ཨ་ལོ་ག་ར་ལུ་དཔེ་འབད་བ་ཅིན་སྨོ་ལགས། ཏེ་ཨ་ནི་འབདཝ་ད་ལུ་རྫོང་ཁག་མཐོ་ཤོས་རྫོང་ཁག་དཔེ་འབད་བ་ཅིན་ན་ཧིང་གི་གྲུབ་འབྲས་དང་ཨ་ནི་ཞིབ་འཚོལ་དང་འཐདཔ་ཅིན་ཏེ་སྤ་རོ་དང་ཧཱ་བཟུམ་ཅིག་ཨིན་པས་སྨོ་ལགས། འདི་དང་འདྲཝ་སྦེ་མར་གསར་སྤང་རྫོང་ཁག་ཨིན་པས། ཨ་ནི་བཟུམ་སྦེ་ང་བཅས་ཀྱིས་ག་ར་ད་མཐོ་ས་ལུ་རྐྱངམ་ཅིག་མེན་པར་ང་བཅས་རྫོང་ཁག་ཨ་ནི་ཆུང་དམའ་ས་དང་མཐོ་ས་ག་ར་ལུ་འབད་སྦེ་ང་བཅས་ཀྱིས་རྫོང་ཁག་དགུ་དེ་ཅིག་ང་བཅས་ཀྱིས་ཨ་ནི་ག་ཁྲོམ་སྡེ་དགུ་དེ་ཅིག་འབད་ཡི་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ད་ནཱ་གིས་བརྟག་དཔྱད་རེ་གཟིགས་འབདཝ་ད་ལུ་ཞ་རྩི་འདི་ཡོདཔ་སྦེ་ཐོན་སོང་པ་ཅིན་ཕམ་ཚུ་ལུ་ནཱ་གི་ཁ་ཐུག་ལས་བསླབ་བྱ་རེ་ག་དེ་སྦེ་བྱིན་དོ་ཟེར་ཅིག་ལགས། འབད་ཐབས་ག་དེ་སྦེ་ཡོད་ག་ག་ཅི་འབདཝ་དྲག་ག་ཟེར་བཟུམ་གྱི་བསླབ་བྱ་རེ་བྱིན་ཡོད་ག་ལགས། ལགས་ལགས། ཏེ་ང་བཅས་ཀྱིས་བརྟག་དཔྱད་འབད་ཨ་ནི་བརྟག་ཞིབ་འབདཝ་ད་ལུ་ཏེ་ཞ་རྩི་གི་ཅ་ཆས་ནང་ལས་ཞ་རྩི་རེ་ཐོན་པ་ཅིན་ལགས། ཏེ་ང་བཅས་ཀྱིས་དཔེ་འབད་བ་ཅིན་ཁོང་ར་ཚུ་ལུ་མ་པ་ཨིན་ནི་འདི་ང་བཅས་ཀྱིས་གསང་བ་གི་ཐོག་ལས་བཞག་དགོཔ་ཨིན་ལགས། ད་ཨ་ནི་སྨོ་ལགས། ད་གསང་བ་གི་ཐོག་ལས་ད་ཨ་ནི་ཞ་རྩི་འདི་ཨ་ནི་ནང་འདུག་ཟེར་སླབ་ནི་གི་འདི་ང་བཅས་ལུ་ཨ་ནི་མིན་འདུག་པ་ལགས། ད་གསང་བ་གི་ཐོག་ལས་ཨིན། དེ་འབདཝ་ད་ལ་ལུ་གིས་འདི་ཨ་ནི་ང་གིས་ཅིག་བརྟག་འཚོལ་འབད་མི་ནང་ལས་ག་ཏེ་ནང་ཞ་རྩི་ཐོནམ་མས་ག་ཟེར་དྲི་ནི་འདུག་ལགས། ཏེ་ཨ་ནི་སྐབས་ལུ་སྦེ་ང་བཅས་ཀྱིས་ཨ་ནི་ནང་ལས་ཐོན་ནི་འདུག། ཁྱེད་ར་གིས་ཤེས་དགོ་མནོ་ནི་འདི་གིས་ང་བཅས་ཀྱིས་སླབ་བྱིན་པས། དེ་འབདཝ་ད་ལུ་ད་ག་ཅི་ཁྱེད་ཚུ་གི་སེམས་ཁར་བཞག་དགོཔ་སྨོ་ཟེར་བ་ཅིན་ཨ་ནི་བཟུམ་སྦེ་ཞ་རྩི་དང་ཞ་རྩི་ཐོན་མི་གི་ཅ་ཆས་དང་གཅིག་ཁར་འབྲེལ་བ་འཐབ་པ་ཅིན་ཏེ་ཁྱེད་ར་ཚུ་གིས་བཀག་ཐབས་འབད་བ་ཅིན་ལགཔ་འཁྱུ་འཁྱུ་དགོ་ཟེར། ཡང་ཅིན་ཨ་ནི་བཟུམ་སྦེ་ཤུལ་ལས་ད་ཁྱེད་ཚུ་གིས་ཨ་ནི་བཟུམ་སྦེ་ཚོང་འབྲེལ་འབད་རུང་ར་ཨ་ནི་བཟུམ་སྦེ་ཤུལ་ལས་འདི་ཏེ་ཨ་ནི་བཟུམ་སྦེ་ང་བཅས་མཁོ་སྒྲུབ་མ་འབད་བར་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་མེདཔ་ཅིག་ནཱ་བུ་གིས་ཤུལ་ལས་འདི་ཨ་ནི་སྦེ་མཛད་དགོ། ད་ལྟོ་འདི་ང་བཅས་ཀྱིས་ད་ལྟོ་ལེགས་ཤོམ་སྦེ་བརྟག་དཔྱད་འབད་བའི་སྒང་ཨིན་ཟེར་ཞུ་དོ་ལགས། དེ་ལས་ཁོང་ར་ཚུ་ཨ་ནི་གི་འདི་དང་འདྲཝ་སྦེ་ཏེ་ཞ་རྩི་གི་ཁེ་ཕན་སྨོ་ལགས། ང་བཅས་ད་ཅི་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ཞ་རྩི་གི་གནོད་སྐྱོན་ག་ཅི་ཡོདཔ་ཨིན་ན། ཏེ་ཨ་ནི་འབདཝ་ད་ལུ་ཁོང་ར་ཚུ་གིས་ཏེ་གནམ་མེད་ས་མེད་ལེགས་ཤོམ་སྦེ་ངོས་ལེན་འབདཝ་མས་ཟེར་ཞུ་ནི་ལགས། ལགས་ལགས་ལགས། ད་ཅི་འདི་ལགས། ད་ད་རེས་གཟིགས་མི་གི་གོ་བ་བརྡ་སྤྲོད་ཀྱི་ལས་རིམ་དེ་ལས་ཏེ་བརྟག་དཔྱད་འདི་ཚུ་ཞིབ་འཚོལ་འདི་ཚུ་གཟིགས་ཏེ་དེ་གིས་མ་ཚད་པར་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་དོ་རུང་གཞན་གཟིགས་ནི་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་ལགས། ག་ཅི་ར་གཟིགས་ནི་ཨིན་ན་ག་ཅི་ར་གཟིགས་དོ་ག་ཨ་ནི་ཅིག། ལགས་སོ་ལགས། ད་ལྟོ་ང་བཅས་ཀྱིས་ད་ལྟོ་ཚུན་ཚོད་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་སྙན་ཞུ་ཐོན་ཞིནམ་ལས་ར་དེ་འཕྲོ་ལས་ང་བཅས་གཞུང་ལུ་སྙན་ཞུ་འབད་ནུག། འབད་འབད་གཞུང་ལས་ཡང་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་ཡར་ལས་ཡང་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། གཞུང་གིས་ར་ད་ང་བཅས་གསོ་བའི་ལྷན་ཁག་ལུ་ཡང་བཀའ་རྒྱ་གནང་། ད་ཨ་ནི་འདི་ནང་ཚ་གྱང་ཆེ་ཤོས་ཅིག་ཨིན་པས་ཟེར་སྨོ་ལགས། ད་ཨ་ནི་བཟུམ་སྦེ་འབད་ཨ་ནི་བཟུམ་སྦེ་ལས་རིམ་ལེ་ཤ་ཅིག་ཨ་ནི་སྦེ་འབད་དགོཔ་འདུག་ཟེར་བཀའ་གནང་ཞིནམ་ལས་དེ་ལས་ང་བཅས་ཀྱིས་ད་ལྟོ་འབད་མི་འདི་ང་བཅས་གནམ་མེད་ས་མེད་ཟད་འགྲོ་མང་ཤོས་མ་འགྱོ་མི་གི་ལགས། ད་ལྟོ་རྐྱངམ་ཅིག་ང་བཅས་ལག་ལེན་འཐབ་ཅི་པ་ལགས། ཟད་འགྲོ་གནམ་མེད་ས་མེད་འགྱོ་དགོཔ་མིན་འདུག་པ་ལགས། དཔེ་འབད་བ་ཅིན་ད་ལྟོ་གོ་བརྡ་སྤྲོད་མི་ལོ་ཨ་ནི་འདི་ཚུ་འདི་གནམ་མེད་ས་མེད་སྨོ་ལགས། ཡ་དེ་སྦེ་ཟད་འགྲོ་གནམ་མེད་ས་མེད་བཏང་དགོཔ་མིན་འདུག་པ། ཨ་ནི་འབད་ཡི་ལགས། ད་ད་ལས་ཕར་འབད་བ་ཅིན་ང་བཅས་ཀྱིས་ད་ད་འབདན་ཨ་ནི་ག་ཅི་ལོ་ལགས། ཟད་འགྲོ་ཨ་ཙི་མང་སུ་འགྱོ་དགོ་མི་དཔེ་འབད་བ་ཅིན་ང་བཅས་ཀྱིས་ད་ཁྲིམས་ལུགས་ཨ་ནི་བཅའ་ཁྲིམས་འདི་ཚུ་བརྩམ་དགོ་པས་སྨོ་ལགས། ད་ཨ་ནི་སྐབས་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཞ་རྩི་གི་བཅའ་ཁྲིམས་ཅིག་བརྩམ་དགོ་པས་ལགས། དེ་དང་འདྲཝ་སྦེ་ང་བཅས་ཀྱིས་ནེ་ཤ་ནཱལ་སི་ཊེ་ཊི་ཇི་ཨེག་ཤཱན་པི་ལཱན་ཟེར་སྨོ། ད་ཅི་ཞུ་དོ་བཟུམ་སྦེ་ད་ད་ལས་ཕར་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཨ་ནི་བཟུམ་སྦེ་ནེ་ཤ་ནཱལ་སི་ཊེ་ཊི་ཇི་པི་ལཱན་ཨ་ནི་ཞ་རྩི་གི་དོན་ལས་དེ་བརྩམ་དགོ་པས་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ལེབ་ནང་ལུ་ཨ་ནི་བརྟག་སྨོ་ལགས་ཞིབ་འཚོལ་འབད་ནི་གི་བརྟག་དཔྱད་ཁང་འདི་ཚུ་ཡང་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ད་ལྟོ་ན་ཧིང་འདི་ང་བཅས་ཨ་ནི་ཞིབ་འཚོལ་འབདཝ་ད་ལུ་མི་མང་ལུ་རྐྱངམ་ཅིག་ནདཔ་མེད་མི་ཨ་ནི་མ་ན་མི་འདི་ལུ་ཞིབ་འཚོལ་འབད་ཡི་པ་ལགས། འདི་ནེ་ཤ་ནཱལ་སར་ཝེ་འདི་ལགས། ད་འདི་ད་ལས་ཕར་འདི་ང་བཅས་ཀྱིས་ད་ནདཔ་ཡོད་མི་འདི་ཚུ་ཡང་ད་འོང་པ་ཅིན་ག་དེ་སྦེ་ཞིབ་འཚོལ་འབད་ནི་ཨིན་ན་གི་ཨ་ནི་འདི་ཚུ་ཡང་འཕྲུལ་ཆས་འདི་ཚུ་ཡང་ད་ཨ་ནི་གི་མཁོ་སྒྲུབ་ག་དེ་སྦེ་འབད་དགོ་པས། སྨན་འབད་བ་ཅིན་ག་དེ་སྦེ་འབད་དགོ་པས། ཨ་ནི་འདི་ཚུ་གི་ག་ར་ནངས་པ་གནངས་ཚེ་ནེ་ཤ་ནཱལ་ཨ་ནི་འཆར་གཞི་ནང་ལུ་སྦེ་ང་བཅས་ཀྱིས་འབད་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་མཇུག་ར་ཏེ་ནཱ་གཉིས་ཀྱི་ཁ་ཐུག་ལས་ཐེབས་རེ་གསུང་ནི་ཡོད་པ་ཅིན་ལགས། ཐེབས་རེ་གསུང་ནི་ཡོད་པ་ཅིན་ལགས། ཏེ་བསླབ་བྱ་རེ་བྱིན་ནི་ཡོད་རུང་དྲུང་འཚོའི་ཁ་ཐུག་ལས། ལགས་ད་ཅི་ང་བཅས་ཀྱིས་ཨ་ནཱ་ ཨ་ནི་ཞུ་མི་བརྗེད་སོ་ནུག། ད་ཨ་ལུ་འདི་ཚུ་ལུ་ཨ་ནི་བཟའ་རྩི་གི་གནས་སྟངས་འདི་མཐོ་སུ་སྦེ་ཡོདཔ་འབད་བ་ཅིན་སྨོ། ཁོ་ར་ལུ་ད་ག་བཟུམ་ཅིག་རྟགས་མཚན་སྟོན་འོང་ག་ཅིག་འདི་ག་བཟུམ་ཉོ་འོང་ག་ཟེར་སྨོ། ཅིག་འབད་བ་ཅིན་ཁོ་ར་གི་བྷི་རེན་ནང་ལུ་ཡར་ཀླདཔ་ནང་ལུ་ཁོ་ར་གི་རིག་པ་དང་རིག་རྩལ་ལུ་ཐོ་ཕོག་འོང་། ཁོ་ར་གི་ཡར་རྒྱས་དང་ཡར་འཕར་འགྱོ་ནི་ལུ་ཌི་ཝེ་ལོབ་མེནཊ་ནང་ལུ་ལགས། གཞན་དང་འགྲན་ཟླ་འབད་མི་ཚུགས། དེ་ལས་འཕར་ནད་བཟུམ་ཅིག་ཨེ་པི་ལེབ་སི་ཨ་ནི་བཟུམ་ཐོབ་ནི་གི་ཉེན་ཁ་ཡོད། ཁོ་ར་གི་ཁྲག་འབད་བ་ཅིན་ཁྲག་མངམ་སྟེ་ཁྲག་གི་གནས་སྟངས་འདི་ཉུང་སུ་ཅིག་སྦེ་འགྱོ་ཨེ་ནི་མི་ཡ། དེ་ལས་མཁལ་རྡོག་འདི་ཚུ་ལུ་ཐོ་ཕོག། མཁལ་རྡོག་གིས་ལཱ་འབད་མ་བཏུབ། ཀིཌ་ནི་ཕེ་ལི་ཡར་སྨོ། ཨ་ནི་བཟུམ་གཞན་དང་གཞན་ཧ་ལམ་ཅིག་ཡོད་ལགས་ཨ་ལུ་འདི་ཚུ་ལུ་གནོད་ནི་གི། དེ་ལས་ཁོ་ར་གི་འབད་བཞག་ཙ་ཙ་ཨ་ཙི་ཅིག་སྲ་ཀྲག་བཟུམ་ཅིག་སྦེ་སྨོ། རང་གི་མི་སྡེ་ནང་ལུ་ཨ་ཙི་ཉེན་ཁ་ཅན་ཅིག་གི་འབད་བཞག་འདི་ཚུ་ཡང་ཐོན་ནི་གི་ཉེན་ཁ་ཡོད། ལགས། དེ་ལས་ད་ང་བཅས་ཀྱིས་གཙོ་བོ་ར་ཨ་ནི་ཕབ་ནི་གི་ཐབས་ལམ་ད་ཞ་རྩི་པོ་ཨི་ཟ་ནིང་ལས་ད་པི་རི་ཝེན་ཊིབ་ཨེཀ་ཤཱན་འབད་བ་ཅིན་ང་བཅས་ཅིག་འདི་ཨེགསི་པོ་ཞར། ང་བཅས་ཨ་ལུ་འདི་ཚུ་རྩེདམོ་རྩེ་ས་གི་ས་གོ་ག་ཏེ་འགྱོ་སྦེ་རྩེདམོ་རྩེཝ་ཨིན་ག། དཔེ་འབད་བ་ཅིན་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་འགྱོ། ཨ་ནི་བེ་ཊི་རི་དང་གཅིག་ཁར་ཁོང་འདི་ཚུ་འབྲེལ་བ་འཐབ། ཨ་ནི་འབད་བ་ཅིན་ཁོ་ལུ་ཨ་ནི་ཞ་རྩི་ཐོབ་ནི་གི་ཨ་ནི་པོ་ཨི་ཟན་འགྱོ་ནི་གི་ཉེན་ཁ་འདི་ཆེ་བས་ལགས། ལགས། ཨ་ནི་འབད་ནི་འདི་གིས་ཅིག་རང་གི་ཨ་ལུ་འདི་རྩེདམོ་རྩེ་བར་ག་ཏེ་འགྱོ་དོ་ག་ཨ་ནི་ཅིག་ང་བཅས་ཀྱིས་བལྟ་དགོ་ལགས། ལགས། ཨོ་ཀེ་ས་གོ་ལེགས་ཤོམ་ཅིག་ནང་འགྱོ་དོ་ག་སྨོ། སོ་སོ་འདི་ང་བཅས་ཀྱིས་ད་ཨ་ལུ་འདི་ཚུ་ལུ་མང་ཤོས་ཅིག་ར་ད་ཁོ་ར་གི་བཞེས་སྒོ་དང་ལགཔ་དང་འདྲིས་ཏེ་གིས་སྦེ་མཇུག་ཁ་ལུ་འཛུལ་ནི་འདི་གིས་ད་ལགཔ་འདི་ག་དེ་དྲག་དྲག་ཁྲེ་ཁྲེ་འཁྱུ་དགོ། དེ་མ་གཏོགས་ད་བཞེས་སྒོ་མ་བཟའ་བའི་སྔོན་མ་དེ་ལས་ཕྱི་རུ་མལ་ས་ནང་ལ་ལུ་ཅིག་གིས་ཉལཝ་ད་ལུ་ཁ་འདི་ཁ་ནང་བཙུགས་མས་པ་ལགས་ལགཔ་འདི། ལགས། ཨ་ནི་འབདཝ་ད་ལུ་མལ་ས་ནང་ཁོ་མ་ཉལཝ་ཅིག་ཁར་ད་རུང་ལགཔ་འཁྱུ་བ་ཅིན་ཨ་ནི་ཞ་རྩི་གི་རྩི་འདི་ཕབ་ནི་གི་གནས་སྐབས་ཨ་ནི་སྦེ། སོ་སོ་འདི་ཨ་ནི་ཞ་རྩི་ཟེརཝ་ད་ལུ་ད་ང་བཅས་ཀྱི་བཞེས་སྒོ་བཅུད་ཅན་ཀེལ་སི་ཡམ་ལོ་ཨ་ཡོན་ལོ་བི་ཊ་མིན་སི་ལོ་ཨ་ནི་བཟུམ་བཞེས་སྒོ་ལེགས་ཤོམ་བྱིན་པ་ཅིན་དཔེ་འབད་བ་ཅིན་ཞ་རྩི་ནང་ན་འཛུལ། ཨ་ནི་བཞེས་སྒོ་བཅུད་ཅན་ནང་ན་འཛུལ་མཇུག་ཁ་ལུ་དེ་ལས་ནང་ན་ཁྲག་ནང་འཛུལ་ནི་གི་གནས་སྟངས་ལུ་ཨ་ནི་བཞེས་སྒོ་བཅུད་ཅན་འདི་ཚུ་གིས་ཁོ་ལུ་བཀག་མས་པ་ལགས། ཨ་ནི་གི་ཅིག་ཐབས་ལམ། དེ་ལས་ད་རུང་རང་གི་ཁྱིམ་ནང་ན་གི་གནས་སྟངས་དང་ཨ་ནི་ཐལཝ་ནང་ལས་ཕར་ཞ་རྩི་གི་ཐལཝ་རེ་ཡོད་སྨོ། ས་གུ་ལས་ཕར་ཡོད་པ་ཅིན་ང་བཅས་ཀྱིས་ཁྲེ་ཁྲེ་མོ་པིང་འདི་ཚུ་འབད། ཁོ་ར་རྩེདམོ་རྩེ་ནི་ཅ་ཆས་འདི་ཚུ་ལེགས་ཤོམ་སྦེ་འཕྱག། ཨ་ནི་བཟུམ་འབད་བ་ཅིན་ཉེན་ཁ་ཕབ་ལགས། ས་ཨ་ནི་འདི་ཚུ་ག་ར་ང་བཅས་ཀྱིས་ཧ་གོ་སྦེ་ལག་ལེན་འཐབ་རོགས་ཅིག་འབད་བ་ཅིན་ད་ང་བཅས་ཀྱི་ཨ་ལུ་འདི་ཚུ་ལུ་ཉེན་ཁ་ཨ་ཙི་ཉུང་ལགས། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ཐུགས་སོ། སློབ་དཔོན་ཀརྨའི་ཁ་ཐུག་ལས་གསུང་ནི་ཡོད་པ་ཅིན་ལགས། ལགས་སོ་ལགས། མ་པ་ག་ར་ད་ལྟོ་ནཱ་དྲུང་འཚོ་གིས་ཞུ་ལས་ཨིན་རུང་ར་ང་གིས་ཁ་སྐད་བཟུམ་ཅིག་ལོག་སྟེ་ར་ཨ་ཙི་ཅིག་ཞུ་བ་ཅིན་ལགས། མ་པ་ཞ་རྩི་ཟེར་མི་འདི་དུག་ཨིན་ཟེར་མི་ག་ར་གིས་ང་བཅས་མི་མང་ག་ར་གིས་ད་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་སྨོ་ལགས། ཏེ་ད་དྲག་པོ་སྦེ་ཏེ་ཞ་རྩི་འདི་ང་བཅས་གཟུགས་ནང་ལུ་ཨ་ཙི་ཅིག་གིས་འབད་རུང་ར་ཏེ་ང་བཅས་ལུ་གནོདཔ་ཨིན་ཟེར་མི་འདི་ང་བཅས་ག་ར་མཁྱེན། ཏེ་ད་དྲག་པོ་སྦེ་ཏེ་གསོ་བའི་གི་ཨ་ནི་ག་ར་ཐོབ་ནི་ཨིན་ན་གི་ང་བཅས་ག་ར་ཉེན་ཁ་ཆེ་ག་ར་ཆེ་བས་པ་སྨོ་ཐོབ་ནི་གི། ཨ་ནི་འབད་ནི་འདི་གིས་ད་གཙོ་བོ་གཙོ་བོ་ར་ཞ་རྩི་འདི་ང་བཅས་ཀྱི་ནད་གཞི་འདི་ཚུ་ལྷམ་པ་ལེ་ཤ་ཐོབ་ནི་མས། དེ་ལས་འབད་ནི་འདི་གིས་ད་ང་གཙོ་བོ་ར་ཏེ་ཞ་རྩི་ལས་བཀག་ཐབས་འབད་དགོ། ང་བཅས་བཀག་ཐབས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། པི་རི་ཝེན་ཤཱན་ཟེར་མི་འདི་སྨོ་ལགས། ལགས། ད་ཨ་ནི་འདི་སྨན་བཅོས་བ་ལྷགཔ་སྦེ་ཏེ་ང་བཅས་ཀྱིས་བཀག་ཐབས་འབད་དགོཔ་འདི་ད་བཀག་ཐབས་འབད་ཐངས་འདི་ལྷམ་པ་འབད་བ་ཅིན་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ལགཔ་འདི་ཚུ་ཧིང་སངས་ས་འཁྱུ་འཁྱུ་སྨོ་ལགས། དེ་དང་འདྲཝ་སྦེ་ཅ་ཆས་འདི་ཚུ་ཡང་ཧིང་སངས་ས་བཞག། བཞེས་སྒོ་འདི་ཚུ་ཡང་ཏེ་བཞེས་བཅུད་ཅན་ཡོད་མི་འདི་ཚུ་བཟའ་བཟའ་སྨོ་ལགས། ཨ་ནི་བཟུམ་སྦེ་ཏེ་ང་བཅས་མི་སེར་འདི་ཚུ་གིས་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། དེ་དང་འདྲཝ་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ད་ང་བཅས་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཚ་གྱང་ཅིག་ད་ལྟོ་ཨ་ནི་ཞ་རྩི་ད་ལྟོ་ཨ་ནི་གི་ནང་ལུ་ང་བཅས་ཀྱིས་ད་ལྟོ་ལས་ར་ང་བཅས་ཀྱིས་བཀག་ཐབས་རེ་ཨ་ནི་བཟུམ་སྦེ་མ་འབད་བ་ཅིན་ཤུལ་ལས་རྒྱལ་ཁབ་འདི་ག་ཏེ་ཁོངས་ལུ་འགྱོ་ནི་ཨིན་ན་ང་བཅས་ད་ལྟོ་ཉེན་ཁ་འདི་ད་ལྟོ་ལས་མཐོངམ་མས་སྨོ་ལགས། ད་ཨ་ནི་བཟུམ་སྦེ་འབད་ནི་འདི་གིས་ད་ཨ་ནི་འབད་ནི་འདི་གིས་ད་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་ཨ་ནི་ལུ་གདོང་ལེན་འབདཝ་ད་ལུ་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་མེན་པས་ལགས། ཨ་ནི་འབད་མི་ཚུགས་ནི་ཨིན་པས་ལགས། ད་དེ་དང་འདྲཝ་སྦེ་འབྲེལ་བ་ཡོད་མི་ལྷན་ཁག་ད་དེ་ལས་ཡང་ཅིན་འབད་སྨོ་ལགས། ཨ་ནི་བཟུམ་སྦེ་འབད་བ་ཅིན་ཏེ་བཟོ་གྲྭ་ལྷན་ཁག་དང་སྨོ་ལགས། ཏེ་ཚོང་འབྲེལ་སྡེ་ཚན་མཐའ་འཁོར་གནས་སྟངས་ཀྱི་བཟུམ་སྦེ་དེ་ལས་ཆོས་སྡེ་ལྷན་ཚོགས་ཏེ་ཤེས་རིག་ལྷན་ཁག་ཨ་ནི་འདི་ཚུ་ལུ་ཏེ་ང་བཅས་ཀྱིས་ག་ར་གིས་ང་བཅས་ལུ་རྒྱབ་སྐྱོར་གནང་སྨོ་ལགས། ཏེ་ང་བཅས་ག་ར་གིས་གཅིག་ཁར་སྦེ་མཉམ་རུབ་ཀྱི་ཐོག་ལས་ཏེ་ང་བཅས་ཀྱིས་ཞ་རྩི་ལས་བརྟེན་པའི་གི་ནད་གཞི་འདི་ཚུ་བཀག་ཐབས་འབད་ནི་གི་དོན་ལས་ཚ་གྱང་ཅིག་སྨོ་ལགས་བརྩོན་ཤུགས་བསྐྱེད། དེ་ལས་ང་བཅས་འབྲུག་རྒྱལ་ཁབ་འདི་ཤུལ་ལས་ཞ་རྩི་མེད་པའི་ཉེན་སྲུང་དང་ལྡན་པའི་འབྲུག་རྒྱལ་ཁབ་ཞ་རྩི་མེད་པའི་བཟོ་ནི་ལུ་ཏེ་ང་ར་ག་ར་གིས་ཏེ་ཨ་ནི་ནང་ལུ་རྩ་ཨ་ནི་ག་ཅི་ལུ་རྒྱབ་སྐྱོར་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་དེ་དང་ཆ་ང་བཅས་ཀྱི་ད་རེས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ཏེ་ནཱ་བྱོན་གནང་མི་མགྱོནམ་གཉིས་ཆ་ར་ལུ་ཡང་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་ཡང་ཏེ་ག་ཅི་འདི་བཀའ་དྲིན་ཆེ་ཟེར་ཞུ་ནི། འབྲུག་ འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡར་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322-60000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་གི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌི་ཡོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་དང་ཡིག་ཚང་གི་ནང་ཆས་རྙིངམ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་འདི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་30དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyanl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མའི་ཨར་ཨའི་སི་བི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཁྲི་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. RMA plans to charge for cash transactions in a gradual shift to cash-light economy. Yungichu hydropower project expected to commission by December, ensuring reliable power for eastern region. And from students to elders, citizens from all walks of life unite for GMC volunteer program. And now the details. From parking fees to bigger payments, more people in the country are now paying digitally. To push this shift and reduce the use of cash and move closer to a cash-light economy, the Royal Monetary Authority is planning to introduce an additional charge on cash transactions starting next year. However, there is no need to worry. Cash isn't going away anytime soon. The RMA says the shift will be gradual and carefully managed. The RMA said digital payments such as mobile banking apps, mobile wallets, and iUPI global QR codes for vehicle fueling and other daily transactions have made life easier while reducing risks such as theft, loss, or counterfeit notes. To promote digital payment, the RMA has planned a two-step approach. In the first phase, the authority will focus on promoting the use of digital payments. Depending on how it goes, second phase may consider introducing a surcharge on cash transactions. I think important to clarify on the surcharge is it's not on your retail transaction. So if you go down to town and you want to buy something and you pay cash, it's not a surcharge on the cash, okay? If you come to the bank to subsequently deposit your cash, right, or withdraw your cash, ཨ་ནཱ there might be a surcharge, all right? And that also, there will be a threshold. So that threshold should take into consideration, you know, what might be a reasonable cash-based transaction. Digital transactions in Bhutan continued to grow between April and June 2025 compared to the same period last year. Mobile banking recorded nearly 40 million transactions, almost 15% increase. Internet banking recorded nearly 50,000 transactions, up by 193%, while QR code payments rose to over 37 million transactions, up by 27.86%. Digital wallets also grew by over 27%, handling more than 2 million transactions. The RMA clarified that moving toward a cash-light economy does not mean cash will be eliminated. No country has done it. We don't think it's possible. And there are cultural reasons for holding on to cash as well. So we anticipate actually the cash to still be around. And in fact, on the cash front also, what we will do is we will continue to work on enhancing the security features in cash gu, so that ག་དེམ་ཅིག་སྦེ་counterfeit ཐོན་པ་ཅིན, you know, it becomes much more difficult to make counterfeit notes. While mobile banking, QR codes, and mobile wallets are already widely available, the authority said banks are now adding more point of sales machines, especially for tourists. As of today, there are over 900 point of sale machines across Bhutan. The RMA and Finance Ministry aim to make Bhutan's move toward a cash-light economy seamless, inclusive, and beneficial for all, paving the way for a safer, more convenient, and modern payment system. Kinzang Lhaden, BBS News. The Royal Insurance Corporation of Bhutan launched a term-based medical insurance scheme in July last year. The plan covers you for a fixed amount of period and you have to renew it to keep the protection. But so far, only 19 people bought the scheme. Every day, hundreds of people visit the insurance office for various schemes, but very few look for the medical insurance. It reflects the public's reluctance since healthcare remains largely state-funded. However, there's more to it. ཨིན་ཤུ་རེནསི་ཁག་འདི་ཆེ་ནི་འདི་ཆེ། དེ་འབདཝ་ད་ལུ་ལམ་ལུགས་འདི་གསལ་ཏོག་ཏོ་ག་དེ་སྦེ་ཨིན་ན་ཕར་བལྟ་བའི་སྐབས་ལུ་འཇམ་ཏོང་ཏོ་འགྱོ། Insurance is important, but what really matters is how easy the procedure is. When we pay, it is easy, but when it's time to claim, suddenly a document is missing or some requirement is raised. I think that's why many people lose interest. Personally, I have a car insurance, though I have never had to use it. But when my friends go to claim it, they often say that while paying is easy, the process during an accident is so inconvenient that it discourages them. ད་ཨིན་ཤུ་རེནསི་ཕར་བཏབ་བཞག། ཚུར་ཨིན་ཤུ་རེནསི་ད་ང་བཅས་ཀྱིས་ག་རི་ཅིག་བརྡུང་། ཏེ་ཨ་ནི་འབདཝ་སྐབས་སུ་ལུ་ཏེ་ལམ་ལུགས་འདི་གནམ་མེད་ས་མེད་འདུག་ཟེར་ཨ་ནི་སྦེ་གོཝ་མས་པ་ལགས། We are not fully aware about what is being covered under the insurance, no? Now there are a lot of diseases where the government doesn't support for external treatment. I don't know whether RICB covers those areas as well. So to get an insurance, at least the insurer has to, you know, know completely what is being covered and what is not being covered. This is one main reason why I do not go for medical insurance. ཁ་གི་རོགས་ཏེ་གི་ཞིབ་དཔྱད་གནང་ནི་ཨ་ཏེ་ནི་ག་མི་སེར་ག་དེན་གི་གནམ་མེད་ས་མེད་ཕན་པ་ཆི་ལུ་ཐོར་ག་གནང་ག་ནི། RICBL has introduced a wonderful opportunity by covering expenses if we need to go to India for treatment. Honestly, I did not hear about this insurance until today, but since falling ill is inevitable, I think this insurance will really benefit us. ཨོམ་ཇུ་ཀ་ལ་ཨ་ཏེ་ནི་མར་བེ་ཚ་ལེ་ཆོ་ཧེན་ག་ཁ་པོ་ག་རང་ཕན་པ་ཆི་ལུ་རང་ཨོ་ཕེ་ད་བུ་ཐོར་ཚོར་བ་ལ་ནི་ཞུན་ཆ་ལ། With the government spending millions annually on medical referrals abroad, the need for such coverage is becoming increasingly evident. In 2022 to 2023 fiscal year, more than half a billion was spent to treat patients abroad. The corporation says the scheme was designed to help families manage unexpected medical costs without draining their savings. The medical expenses will be even higher if we add up the private treatments, if we include private treatments carried out by the individuals la. And pressure on the health system is going to increase if we add up the lifestyle related diseases and high attrition rate of the health professionals la. So basically this will drain out the savings or funds of the individuals or families. So we have come up with this medical insurance to address all these issues la. Unlike government medical referrals, the policy doesn't require approval from referral committee. It covers treatments in all major hospitals across 28 states in India. Samten Dolkar, BBS News. People in Tashicholing Dungkhag Samtse will no longer have to travel for healthcare. A new 20-bed hospital has officially opened, replacing the old basic health unit. The 500 million ngultrum Tashicholing Hospital is set to benefit over 30,000 people across five gewogs in the Dungkhag, including Sangacholing Gewog. Until now, residents relied on a Grade 1 BHU built in 1965 with only 10 beds and limited services. Construction of the new hospital began in 2022 and was completed earlier this year. The foreign minister who inaugurated the hospital said it will greatly improve healthcare access in the region. During the recent Tsirang Dzongkhag Tshogdu, local leaders once again raised the need for a dialysis machine at Damphu Hospital. The matter was also discussed during the last Dzongkhag Tshogdu. The House decided to write to the government, urging it to prioritize the installation of a dialysis machine at the hospital. Kilkhorthang Gewog submitted the agenda, this time highlighting the urgent need of a dialysis machine at the 40-bed Damphu Hospital. Kilkhorthang Mangmi said it is challenging for kidney patients when they have to undergo treatments away from their homes, especially for those staying in rented houses. According to the Bhutan Kidney Foundation, the district currently has 24 kidney patients. 18 of them are undergoing dialysis at the Central Regional Referral Hospital in Gelephu. The Bhutan Kidney Foundation has a shelter for kidney patients, accommodating 20 patients in Gelephu. Some of the patients who did not want to appear on camera told BBS that the majority of them would prefer returning to Tsirang if the government could provide them with a dialysis machine. The house rent here in Gelephu has increased sharply. The rent for the place where I stay at the moment has reached 11,500 ngultrum per month. As a result, my daughter is planning to move to Tsirang or elsewhere. I am left without a house here. It would be very convenient if we could have a dialysis machine in Tsirang. Traveling to Gelephu twice a week for dialysis is quite expensive. It is not much of a problem for patients who have relatives in Gelephu and Thimphu, but for those staying in rented houses, it is a huge burden. If we get a dialysis machine at Damphu Hospital, it will be of immense benefit to kidney patients. The dialysis machine will also benefit kidney patients from nearby districts like Dagana. With no immediate plans to install a dialysis machine at the hospital, the House decided to write to the government expressing the urgent need for a dialysis machine in the district. According to Damphu Hospital's chief medical officer, the health ministry prioritized a dialysis machine for Trashigang Hospital last year. The CMO is unsure when Tsirang will receive a dialysis machine. Since the government prioritized a dialysis machine for Trashigang Hospital last year, we will now appraise the government to prioritize one dialysis machine for Damphu Hospital this year or by next year. Until the government considers their request, kidney patients in the district will have to continue with the current arrangement. For Pema Tshewang in Tsirang, this is Singye Dema, BBS News. Lhuentse and its neighboring eastern districts can expect a reliable power supply in about a few months. The construction of the 32 megawatt Yungichu hydropower project is in full swing to meet its new commissioning deadline by December this year. The project, initially supposed to be commissioned this summer, encountered a series of geological and logistical challenges, resulting in delays. The construction of the 32 megawatt Yungichu project is nearing completion, with over 87% of construction works complete as of July. The government spent around 3.5 billion ngultrum until July. The project faced delays due to a string of challenges. In mid-2023, Multiple landslides at the tunnel entrance forced the project to be relocated to the current location, and a sudden flash flood washed away the entire headworks camp the same year. To make matters worse, the collapse of Kuri Gongri Bridge obstructed the smooth transport and supply of materials like cement and steels from Samdrup Jongkhar. Works are now in full swing. The final tasks, which include powerhouse and headworks, laying the last sections of large water pipes, installation of generator and rotor, completing the electrical wiring and control systems, pre-commissioning and testing, among others, are in progress. With the required materials already on site and the rainy season almost over, the project team is optimistic that they can now finish the work on time. According to Druk Green Power Corporation, the power generated from Yonggi Chu will be connected to national grid, providing a reliable power supply in Lhuentse and the eastern region. The surplus power generated during the monsoon will be exported. For Namgay Wangchuk in Lhuentse, this is Samten Dolkar, BBS News. The Samdrup Jongkhar District Court has acquitted a 24-year-old man accused of raping a minor. In its judgment delivered on Monday, the court stated that the Office of the Attorney General, OAG, had mistaken a fact that the girl, who was actually a minor, had claimed to be an adult in order to pursue a relationship with the man. This led to the acquittal of the accused. However, the court ordered the man to pay 150,000 ngultrum within 10 days of the judgment. The incident dates back to August last year, when a girl was found with emergency contraceptive pills during a surprise inspection at her school. She confessed to having had physical relations with a 24-year-old man, and the school reported the matter to police the same day. The accused was subsequently arrested. The Office of the Attorney General, OAG, charged the man with rape of a minor. However, the accused claimed he did not know she was underage. According to the judgment, the girl had misled him by sending a screenshot of a false date of birth from her Facebook account, making him believe she was an adult. She later admitted to lying about her age, and the court stated that the relationship had been consensual. The court ruled that this mistake of fact led to his acquittal. The court also rejected the OAG's additional charge of child pornography. Although police found nude videos of the girl on the man's phone, the verdict stated that the charge was introduced while the case was already under trial and did not meet due process requirements. Both parties have 10 days to appeal the judgment to a higher court. Tashi Dekar, BBS News. The Jigme Namgyel Wangchuck Super Fab Lab handed over about 100 assistive tables and chairs, along with stencils and tracers, to the Ministry of Education and Skills Development today. The lab locally produced these assistive technologies to support children with disabilities. The Bhutan Foundation funded the initiative as part of a project to promote inclusive education and ensure access to affordable assistive technology. So far, the project has included training sessions, workshops, awareness programs, and makeathons. The Bhutan Foundation emphasizes the need for a collaborative approach to make the country's education system more inclusive. As we get older, we might need things like pill organizers, we might need canes to help us walk. These are all considered assistive technology, and to develop this and have it built in our country is very important. And for that, one person alone, the innovator alone, for example, cannot do it la. The innovators, the parents, the children, everyone needs to come together so that we match the person with the technology. Beneath the Gelephu sun, hundreds of volunteers bend, dig and build, not for wages, but for a dream. The Gelephu Mindfulness City Volunteer Program entered its second day today, seeing about 7,000 volunteers come together in a movement of unity and service. From young students to elders, from monks to retired leaders, people from every walk of life are contributing in their own way. Among them is 81-year-old Leki Dema, proving that age is no barrier to service. ད་རེས་ད་ནཱ་རྒྱལཔོ་རིན་པོ་ཆེ་བྱོན་མི་ཟེར། I have come here to see our king and to work with whatever little energy I've left. I can't walk properly anymore, but I wanted to be here to see my king. ས་གིང་འདི་ནང་ཤི་བ་ཅིན་རྒྱལཔོ་མཇལ་མི་ཚུགས་ནི་མས་ཟེར་འོངམ་ཨིན་ལགས། 17-year-old Tsitim Zangmo, a student at Gelephu Higher Secondary School, says she is proud to contribute. I came here to help and contribute my little strength to construct the park. Even though I can't contribute more, but at least from my little strength, I can help, and moreover to achieve His Majesty's vision of constructing GMC. From Dagana, retired LG leader Tashi Penjo travelled to Gelephu to join the effort. གནམ་མེད་ས་མེད་ཏེ་ཁས་བླངས་ཀྱི་ཐོག་ལུ་ལཱ་འབད་ནི་ས་ལང་སྟེ་གི་སྦེ། I was very excited to take part in this volunteer service and came from Dagana yesterday. I feel privileged to witness His Majesty the King and to be part of this historic moment. མི་སེར་གྱིས་ཏེ་གནམ་མེད་ས་མེད་མི་དབང་མངའ་བདག་རིན་པོ་ཆེ་ལུ་ཞལ་མཇལ་གསུངས་ཏེ་སྦེ་ཏེ་ད་རིས་དེ་སྦེ་ཏེ་ཁས་བླངས་ཀྱི་ཐོག་ལུ་ལཱ་འབད་ནི་གོ་སྐབས་ཐོབ་མི་འདི་གནམ་མེད་ས་མེད་སྐལ་བ་བཟང་ཡི། Even monks are balancing prayer with physical work, dedicating their effort to the nation's well-being. ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས། As a member of the religious community, I feel it is our responsibility to help achieve this national goal, and we are very happy to be contributing. རྟོགས་པ་བཅའ་མི་དེ་གནད་དོན་དེ་ལས་ཨིན་ཟེར་ཞུ་ནི། Beyond the parks, volunteers are pruning trees along Samden Zhunglam, clearing bushes at Kaja Trom, preparing land for a glulam site in Jigmeling Industrial Area, and beautifying the Pholari Tso area. མངའ་བདག་རིན་པོ་ཆེ་གིས་ཐུགས་བཞེད་གནང་མི་དེ་ལས་འགུལ་སྦོམ་ཤོས་ཅིག་ཨིན་པས། This is His Majesty the King's largest project, one that will benefit everyone. The support from the people here has been overwhelming, and seeing such enthusiasm makes me very proud as Thompe. གནམ་མེད་ས་མེད་སྐལ་བ་དེ་སྦོམ་སྦེ་ར་བཟང་ཡི་ཟེར་ཞུ་ནི་ཨིན། And to keep their energy going, simple but hearty meals are being served at the site, turning the workday into a shared experience of service and community. What we are witnessing here is history in the making, a city being built not only with concrete and plans, but with the sweat and spirit of its people. With camera person Karma Wangdi, this is Pasang Dorji for BBS News, Gelephu. A reminder of the headlines. RMA plans to charge for cash transactions in a gradual shift to cash-light economy. Yungichu hydropower project expected to commission by December, ensuring reliable power for eastern region. And from students to elders, citizens from all walks of life unite for GMC volunteer program. In the weather forecast, mostly cloudy to cloudy weather with light rainfall is expected over the country during the next 3 days. A few places in the country are likely to experience thunderstorms with mild wind gusts during this period. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. ང་བཅས་རྒྱལ་སྲུང་གི། ང་བཅས་རྒྱལ་སྲུང་གི། ཁྱེད་ར་གྲ་སྒྲིག་ཡོད་ག། ཁྱེད་ར་གྲ་སྒྲིག་ཡོད་ག། གཅིག་གཉིས་གསུམ་བཞི། The Kingdom of Bhutan is in an era of transformation, emerging as bold new innovators, stepping onto a global stage with a stronger identity and purpose. As the nation enters the new age, His Majesty has continuously emphasized the role of youth in securing the nation's future. Youth who are empowered, resilient, and prepared for a bright future. In line with this vision, Gyalsung, the National Service Program of Bhutan, was born. Gyalsung embodies our national commitment, an opportunity for every young Bhutanese to be part of something greater than themselves. Designed to equip the youth with essential life skills, leadership training, and a deep sense of responsibility, Gyalsung provides a transformative experience that unite individuals from all backgrounds in the shared mission of nation building. His Majesty announced the establishment of Gyalsung in 2019. The Parliament of Bhutan enacted the Gyalsung Act of the Kingdom of Bhutan on the 11th day of November 2022. Gyalsung is a fundamental duty required of every Bhutanese citizen as per Article 8.1 of the Constitution of Bhutan. The program received overwhelming support as youth from all over the nation and parts of the world signed up for the first batch of Gyalsung in 2024. National service is based on our greatest strength, and that is unity, sir, cohesion, trust, and respect for each other. National service is about building this great future. And let me remind you, great things are not achieved easily. Great things can only be accomplished when you overcome great adversity, when you're putting an enormous amount of work, when you're willing to sacrifice, delay gratification, when you show resolve, grit, good attitude, good spirit, and when you want to succeed, when you desire to build that future. The National Service Training is conducted in five academies strategically located across the country. These purpose-built academies stand as monuments to His Majesty's commitment to the youth of Bhutan. Gyalsung, launched in September 2024, has been a journey unlike any other for the youth of Bhutan. As the nation celebrates Gyalsung's first raising day on 5th September, we pledge to uphold the values of loyalty, unity, and service. Under the guiding light of His Majesty the King, Bhutan's youth are rising as national service men and women. This is more than just national service. It is a national awakening. The Druk Air Corporation Limited announces vacancies for the post of three associate sales officers. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 18th of September 2025, before the closure of office at 5 p.m. For further information on eligibility criteria, required documents, and other important details of the position, please visit www.drukair.com.bt. The Druk Air Corporation Limited invites shortlisted candidates who have applied for the position of Associate Call Center Officer and Associate Corporate Sales Officer to attend the selection interview scheduled for 12th of September 2025. All candidates are required to bring their original citizenship identity card and all other relevant documents for verification during the time of interview. Failure to present these documents will result in disqualification from the interview process. Please visit www.drukair.com.bt for venue, time, and other details. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02-322-600 or visit www.bbs.bt. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300 1713, 1300, or visit Druk Air's nearest sales offices or visit www.drukair.com.bt. The Royal Monetary Authority of Bhutan invites sealed bids from interested parties for the disposal of vehicles and furniture. A complete set of bidding documents can be downloaded from www.rma.org.bt, and please note that RMA will not provide the bidding documents in hard copy. The bids must be submitted within 30th of September 2025 before 11 a.m., and it will be opened on the same day at 2 p.m. Interested eligible bidders may obtain further information from the Department of Treasury and Corporate Services at 02-3231-11 or extension number 112 during office hours, or email at ugyenl@rma.org.bt. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025. In 2007, I started my first venture after resigning from the government, a small radio station, Radio Valley. It's been about, like, 18 years now, and still now, every year, I have problem with my accounts people facing tax, filing tax. And I've come to understand that we have very handful of people who can actually do that, which are all paid well, hired by the big corporate industries or of companies. And there's a lot of medium and small businesses that we don't have access to it, neither can we afford it. 18 years, I'm still having problem with my accounts team or my finance team being able to basically do their job of filing the BIT. So I do see a lot of complications that's gonna arise. And I was just thinking to myself, rather than spend a lot of money trying to educate people, why don't you keep a window, like a transition of 1 year, people who onboard themselves and give them an incentive, you know, for doing that. And maybe I don't know, it'll spread. Have you all thought about that? ལགས། Coming back to sir གི that accounting གི thing, last time we had a stakeholder meeting, and then I asked as to, like, you know, how many people do the proper account keeping, and then there were not many. Yes. And then I told them with the implementation of GST, don't worry, GST is going to teach you all how to keep your books of accounts. So that is going to happen, sir. And then coming back to your point on not being able to find, like, a professional accountant, DRC has been, like, you know, training our tax agents for quite a number of years. And then last year alone, like, you know, we have trained 92. And then with the implementation of GST, we are even planning to train them more. So in the near future, it shouldn't be a problem for any, like, you know, business unit to find a tax agent lah, who has the capability of doing all those accounting works lah. The thing is, see, if it's a profit-making business, yes, you can afford it. But there are so many businesses, especially on startups. The very reason why they are called startup is because they actually do not know whether they have a market or not, or whether they will survive the next 5 years. When they cannot even pay their own employees, how can you afford tax agents or good accountants? Startups, in my opinion, will not even qualify for GST lah. Especially for the tourism sector lah, where you all have multiple service providers. We have transport, we have the guides, we have hotels. Has there been enough clarity on how GST applies to such bundled services lah? I have no idea lah, because I haven't come across any media advocacy messages, or maybe I haven't been watching the right. What about from the hotel lah? I'm in total agreement with Gajo. So. I'll go back to DRC. Let's now look at some of the practical support, literacy agents you were talking about earlier lah. So since we have already mentioned that GST is a self-assessment model, and digital literacy we talked about earlier becomes crucial in that. So what sort of support is being planned for these small businesses lah? Of course small, but then their turnover is over 5 million. Yes. So especially in terms of digital literacy. Okay, so coming back to the digital literacy, we are going to have a mass, like, you know, GST training program. Yes. So some training will focus on the law and the regulation, and then we will have a set of training program that will focus on the training of our officials and the end users on how to use the BITS system. So those things will be all covered lah. Yes. What about the GST agents? I'm told these people, like the tax agents we talked about earlier, will help people onboard the system and work out their ways. So we are not only going to train our officials, but we are also going to train people from different sectors lah. As such, as of now, we have planned to train people from the financial sector, tourism and hospitality sector, and then trading sector, then obviously our, like, you know, DHI companies like Telecom and BPC. So we have planned to train all the stakeholders lah. Yes, yes. And then even that will include even the, as you have mentioned, SMEs and all those business units that will qualify as a GST registrants lah. No, but like Okil Wangchuk was saying earlier, small businesses may not really be afford these agents. How will that work out? Maybe in the initial phase, are there plans to let these players be out there and supported by the DRC lah? So we may have to look at those cases at later stage lah. So for now, like, you know, our focus is only on the, as per the records available with us. So we have around 3,500 business units that qualify as a GST registrant. So for now, we are only, like, you know, focusing on those group of people. Yes. And others who might, like, you know, qualify later. So for now, like, we will leave it at that lah. How is the BCCI looking at it lah? Because private sector can, I can see private sector can play a huge role when it comes to through training programs and support systems, so that the network of licensed GST agents improves or increases over time. How is the BCCI looking at that lah? Now, in our context, in Bhutan, across the dzongkhags and regions, we hardly see འདི་ཇི་ཨེསི་ཊི་ད་ལྟོ་གི་ནི་agent. Now, having more GST agent could actually connect more people having access to the system that is GST is bringing. So in that way, having more GST agent could create more transparency, efficiency, and then I do see people will try to comply the tax system, and then that will ultimately drive towards government's effort in terms of having a sustained, progressive taxation system, and then ultimately drive for revenue generation to the government. And then having GST in the form of present techno approach will, the visitors, sorry, I mean the investors will coming in Bhutan to invest, and that will actually embrace the private sector investment, including the attracting investor. So in that way, that I see there will be growth taking place, there will be development taking place, there will be more private sector coming up, especially in terms of complying the taxation under new system. Yes, sir. So again, I'll come back to you. We are talking about the input tax credit. Manufacturers deal with a lot of high volume inputs, mo la. So in that way, are you confident that the refund and credit system will work smoothly, la? One, can I ask one question, yes, which is a little bit this thing? You said that you've trained a lot of people to address the GST, to basically do. One of the problems we have is that DRC actually does tax assessment only every, they say every 2 years they'll do it, but then sometimes it takes them 3 years, sometimes it takes them 4 years to do the tax assessment. That was given post Australia exodus. You know, sorry, pre, now you have rush of people, especially after you educate them and train them, yes, they're more inclined to leave, you know. So my concern is that before GST, where the base was smaller, 3,500 licenses, GST compliant, means 5 million and above. Post GST, this compliance, this number is gonna go up exponentially because of the fact that there's this link. Every business will link to another business and will insist that if I want my ITC, the person I'm dealing with, if he's above 5 million, should be compliant to the GST. So the numbers are gonna go up quite a lot. Now, even with the previous 3,500 licensees and accounts that you all had to monitor, you all were giving a 2 years, 3-year period of assessment. And now so many people have left you all. Because I don't want to mention the numbers, but, you know, it's quite a large number of people have left, the finance people have left. Now, when you come to GST, you have trained, but I'm still concerned and worried, and this is something, again, like I said, it has to be addressed. Now, if you're talking about privatization, GST privatization, it's going to be something like the Jaigaon, you know, port, where every time you have to make this Indian ki GST ki documentation. Now, for every product, you have to pay money. Just for little bit of letter, 1,500, 2,000 rupees, 3,000 rupees. Now, can our people afford that? You know? So if we let private do it, private will like it, love to do it. If government doesn't have enough people, the private will set up their own business and they'll do it. But it's going to be expensive for the business people. So this is another issue that needs to be looked at with serious concern, because we don't have a population like Bangladesh and India and Nepal and other SAARC countries, you know. We are, after Maldives, we are the least populated country. So, ཨ་ནི་འབདཝ་ད human resource is a major issue and a major, major concern. Yes. So this is something that has to be highlighted. Are the GST agents, the work that they will do, is it like the ones who are collecting taxes in Jaigaon, la? Or is it different? If you could maybe clarify on that. I don't know how the Jaigaon people are working, but ours will be documentation. Yeah, ours will be purely to do all this return filing, yes, assisting business people to keep proper record, and then at the end of the month when you have to do a return filing, so nothing goes haywire. So while, like, you know, we are training the tax agents, we equally want to train the business people themselves. so that they become capable themselves to do all those work ལགས། So taxpayer agents are just a complementary ལགས, so just to supplement the tax. I have a question. Again, because when I was running my all these small businesses, every year I would hire somebody to do my tax filing. And somehow, I'll be very honest, I'm not so much interested in all that. The DRC accepts my thing. And after 1 year, they said, "ཨ་ནི་མི་བཏུབ་པས་ལོ, this is not right, that's not right." Now, even with the agents, they take the money, and if something goes wrong, will the business be liable or will the agents be liable? Because so many times, because of the consultants not doing a good job, I had to pay a lot of penalty. Yeah, that's an interesting question ལགས. How will DRC address that? I think those things will have to be looked into ལགས, at later part. But for now, like, we are talking about the return filing and then the DRC doing assessment after few years. So currently, like, no, we were mandated by law to do that assessment, remember, full assessment. Now that we all know that we have also amended, like, no, we have overhauled the income tax, and then we have also overhauled GST and excise. So in all the three tax types, we are going to consider, like, no, whatever assessment that is being submitted to us by the taxpayers as the final. And then the system will pick up all the risky ones, and then that's how we are going to approach ལགས. So now, like, no, assessment will become easier ལགས. Yes. I think we have almost come towards the end of our discussion. I'll just maybe get final thoughts from you all. I'll start with Okilo Wanchuk from the far left. So what sort of biggest risk or unresolved issues you see in your sector ལགས, as we approach January? Sorry. In the tourism sector, so to say, because if we understand that early on, it will help us ease in the transition period quite, because from January, then the GST system starts and people should know. The first and foremost is my finance team are going to have a difficult time trying to figure out how things work and to comply with the rules. The second thing is, I think in between ourselves, the partners, I think there'll be a lot of, not really problem as such, but, you know, like, for instance, I'll give you a simple example. My wife had deposited 5,000 ngultrum extra because she made a mistake, and the person to whom she was depositing, who was basically a business entity, wanted a letter from the DRC to say that it's okay for her to refund. You know, I think this is to do with, I don't know what it is, but I think it's to do with business people not understanding business or the rules. And most of all, I think this concern would be all of us in the industry, the travel industry or the tourism industry, that it can bring the cost of the travel higher than what it was, considering that we have a very high daily, not really a visa fee, but like a royalty kind of STF basically. So that would be my main concern. And well, for me, I just suppose we see where it goes. Yes, ལགས. So again, you have talked about how the bigger businesses might be a bit comfortable, but to speak on behalf of the small and medium enterprises, how do you see one of the biggest risks? No, but then, when you're talking about bigger, it's not the bigger. See, we should not take it out of context and make it big and small. Basically, any domestic manufacturing sector within our country, yes, be it small, medium or large, is going to be affected by the GST rollout. Okay ལགས. So you're talking about our textiles, ལགས. The textiles was highly taxed as a BST. There was a huge BST. Now they're 5%. Now our government, around a few years ago, what did the government say? Import substitute say. Bhutanese should become more innovative, start producing, do import substitute. Now the furniture industry has actually taken up the challenge. Yes. You know, and a lot of them invest in furniture. Now furniture, what was the BST on furniture ལགས? 28%, 30%, 40%, depending on the value. And it was all per value ལགས. Yes. No, now today is 5%. And therefore, today my this thing, of course, DRC representative project road director ནཱ་བྱོན་ནུག། That from my side, my only request is that we need to sit together, the government and the private sector, and we need to look for a way forward to address this crucial and important issue on how we can save domestic industries within our country. ལགས་ལགས, thank you. So from the hotel and restaurants perspective, what would be that one thing that would help you all ease in this transition? I think educating the people working in the sector would definitely ease in the transition. So for me, I think, as already mentioned, educating almost everyone who's working in this sector needs to be fully educated and awareness needs to be created lah. But again, one thing I would also like to ask is, you know, as the implementing agency, Revenue Customs, I'm sure before this was actually discussed even in the parliament, I'm sure the organization would have done a proper study where I'm sure after the study, the organization would have been satisfied that, oh, if we implement this, it's going to be good for the nation, for its people. So, I mean, would like to hear something on this also. Yes, yes. Whether, how long the study was done and what was the outcome of the study, how beneficial this study on GST would be for the nation as well as the people. Yes, sir. Finally, from BCCI, like, how do you all see BCCI as an organization helping out and reaching out to businesses so that this onboarding processes becomes easier, the transition phase la? The only way that chamber could do is to collaborate with the DRC and then relevant stakeholders like our sector associations. So here in Bhutan, under Chamber of Commerce Industries, from big to medium to small, all together across 20 Dzongkhag, we have 20 affiliated sector associations, all of which are part of chamber. We are meeting on the regular basis. Yes. So, and then these sectors are part of chambers, eyes and wings, and they are actually the members who reach out to the businesses present everywhere. So in that way, we could really help programming the advocacy and programming in terms of including the capacity building on the GST, the technology, the system. So I will believe in that way, the member could be more aware, could be more adapted to the new system, and this could play a very important role. Final word from you, the project director, sir. What's one message that you have to the business community, for those who haven't registered yet, for those who still have doubts? What's the one thing that they need to know before January la? ལགས་ལགས། My key takeaway is that as a Department of Revenue and Customs and Ministry of Finance, we have a long way ahead to educate people on the GST. And coming back to a question from Tsenchi sir, like the conclusive studies have been done. It has been done. We have been doing that studies since 2018, and then we have published so many reports, and we have even presented those reports to the highest authority, and we have come to the conclusion that despite all the apprehensions we have, GST is the best tax system for us moving forward. And for those people who are still apprehensive, I know this is a big change coming, and we all, like, you know, it's a natural for people to get overwhelmed when such big change like this is coming. But still, I would like to tell people who are watching this program that yes, January 2026, we are going to implement GST. And for those people who are still, like, you know, having doubt on GST, my advice is to, like, you know, please check whether you are eligible for GST registration or not. And then for that, you will have to have a, like, you know, lawfully, like, you know, your turnover will have to be 5 million. If you have a business turnover of 5 million, you qualify for GST. Get yourself registered. if you have, like, no, other, if you have correctly done your return filing and your return filing says you have a turnover of 5 million, we would have automatically registered you as a GST filer. If not, please contact us and get yourself registered, and then ensure, like, you know, you get your TPN number, and then all the return filing, payment, all those things will be taken care. It's not a rocket science. We are going to come up with a robust system that will take care of all your fears and concerns. It's just a five clicks away, like, you know, for doing the return filing. And then to do that successfully, you will need to, I advise all of you to keep your business transactions properly, especially the tax adjustment notes and the import declarations that you, like, you know, for all the imports that you make. And then along with that, we have a series of services we, like, you know, lined up for you. And then we will reach out to you because registration is going to be all online. You need not come to DRC. It's going to be that simple. And then we are going to accept your assessment as a final assessment. So we are not again going to come after you unless you all engage in, like, you know, a fraud. And if you do fraud, that the system is going to detect. And then refund and all, like, you know, that's the biggest issue in our legacy system. So everything is again going to become online. And then there are a lot of incentives which we would like to discuss detail as when we start training you lah. Yes. So with this word, like, you know, I'd like to thank the organizer, our media partner, for organizing this lah. Yes la. Thank you, our panelists, for the clarity, honesty, and valuable insights shared today la. GST rollout will undoubtedly transform the way taxes are collected and businesses operate in Bhutan. It won't be without challenges, as we have seen, we have discussed a lot of challenges, but the opportunity, there is an opportunity to create a fairer, cleaner, and more efficient tax environment, which is what we are looking at. So to every businesses watching, big or small, this is the time to prepare. Register early, ask questions, attend trainings, and take advantage of the support that is being rolled out ཟེར་ཞུ་ནི་ཨིན་ལགས། From all of us here, thank you for watching, and we wish everyone a smooth and informed transition into Bhutan's GST era that will begin on January 2026. Thank you for watching. The Druk Air Corporation Limited announces vacancies for the post of three associate sales officers. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 18th of September 2025, before the closure of office at 5 p.m. For further information on eligibility criteria, required documents, and other important details of the position, please visit www.drukair.com.bt. The Druk Air Corporation Limited invites shortlisted candidates who have applied for the position of Associate Call Center Officer and Associate Corporate Sales Officer to attend the selection interview scheduled for 12th of September 2025. All candidates are required to bring their original citizenship identity card and all other relevant documents for verification during the time of interview. Failure to present these documents will result in disqualification from the interview process. Please visit www.drukair.com.bt for venue, time, and other details. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02-322-600 or visit www.bbs.bt. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300-1713, 1300, or visit Druk Air's nearest sales offices or visit www.drukair.com.bt. The Royal Monetary Authority of Bhutan invites sealed bids from interested parties for the disposal of vehicles and furniture. A complete set of bidding documents can be downloaded from www.rma.org.bt, and please note that RMA will not provide the bidding documents in hard copy. The bids must be submitted within 30th of September 2025 before 11 a.m., and it will be opened on the same day at 2 p.m. Interested eligible bidders may obtain further information from the Department of Treasury and Corporate Services at 02-3231-11 or extension number 112 during office hours, or email at ugyenl@rma.org.bt. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. RMA plans to charge for cash transactions in a gradual shift to cash-light economy. Yungichu hydropower project expected to commission by December, ensuring reliable power for eastern region. And from students to elders, citizens from all walks of life unite for GMC volunteer program. And now the details. From parking fees to bigger payments, more people in the country are now paying digitally. To push this shift and reduce the use of cash and move closer to a cash-light economy, the Royal Monetary Authority is planning to introduce an additional charge on cash transactions starting next year. However, there is no need to worry. Cash isn't going away anytime soon. The RMA says the shift will be gradual and carefully managed. The RMA said digital payments such as mobile banking apps, mobile wallets, and iUPI global QR codes for vehicle fueling and other daily transactions have made life easier while reducing risks such as theft, loss, or counterfeit notes. To promote digital payment, the RMA has planned a two-step approach. In the first phase, the authority will focus on promoting the use of digital payments. Depending on how it goes, second phase may consider introducing a surcharge on cash transactions. I think important to clarify on the surcharge is it's not on your retail transaction. So if you go down to town and you want to buy something and you pay cash, it's not a surcharge on the cash, okay? If you come to the bank to subsequently deposit your cash, right, or withdraw your cash, ཨ་ནཱ there might be a surcharge, all right? And that also, there will be a threshold. So that threshold should take into consideration, you know, what might be a reasonable cash-based transaction. Digital transactions in Bhutan continued to grow between April and June 2025 compared to the same period last year. Mobile banking recorded nearly 40 million transactions, almost 15% increase. Internet banking recorded nearly 50,000 transactions, up by 193%, while QR code payments rose to over 37 million transactions, up by 27.86%. Digital wallets also grew by over 27%, handling more than 2 million transactions. The RMA clarified that moving toward a cash-light economy does not mean cash will be eliminated. No country has done it. We don't think it's possible. And there are cultural reasons for holding on to cash as well. So we anticipate actually the cash to still be around. And in fact, on the cash front also, what we will do is we will continue to work on enhancing the security features in cash gu, so that ག་དེམ་ཅིག་སྦེ་counterfeit ཐོན་པ་ཅིན, you know, it becomes much more difficult to make counterfeit notes. While mobile banking, QR codes, and mobile wallets are already widely available, the authority said banks are now adding more point of sales machines, especially for tourists. As of today, there are over 900 point of sale machines across Bhutan. The RMA and Finance Ministry aim to make Bhutan's move toward a cash-light economy seamless, inclusive, and beneficial for all, paving the way for a safer, more convenient, and modern payment system. Kinzang Lhaden, BBS News. The Royal Insurance Corporation of Bhutan launched a term-based medical insurance scheme in July last year. The plan covers you for a fixed amount of period and you have to renew it to keep the protection. But so far, only 19 people bought the scheme. Every day, hundreds of people visit the insurance office for various schemes, but very few look for the medical insurance. It reflects the public's reluctance since healthcare remains largely state-funded. However, there's more to it. ཨིན་ཤུ་རེནསི་ཁག་འདི་ཆེ་ནི་འདི་ཆེ། དེ་འབདཝ་ད་ལུ་ལམ་ལུགས་འདི་གསལ་ཏོག་ཏོ་ག་དེ་སྦེ་ཨིན་ན་ཕར་བལྟ་བའི་སྐབས་ལུ་འཇམ་ཏོང་ཏོ་འགྱོ། Insurance is important, but what really matters is how easy the procedure is. When we pay, it is easy, but when it's time to claim, suddenly a document is missing or some requirement is raised. I think that's why many people lose interest. Personally, I have a car insurance, though I have never had to use it. But when my friends go to claim it, they often say that while paying is easy, the process during an accident is so inconvenient that it discourages them. ད་ཨིན་ཤུ་རེནསི་ཕར་བཏབ་བཞག། ཚུར་ཨིན་ཤུ་རེནསི་ད་ང་བཅས་ཀྱིས་ག་རི་ཅིག་བརྡུང་། ཏེ་ཨ་ནི་འབད་བའི་སྐབས་སུ་ལུ་ཏེ་ལམ་ལུགས་འདི་གནམ་མེད་ས་མེད་འདུག་ཟེར་ཨ་ནི་སྦེ་གོཝ་མས་པ་ལགས། We are not fully aware about what is being covered under the insurance, no? Now there are a lot of diseases where the government doesn't support for external treatment. I don't know whether RICB covers those areas as well. So to get an insurance, at least the insurer has to, you know, know completely what is being covered and what is not being covered. This is one main reason why I do not go for medical insurance. ཁ་གི་རོགས་ཏེ་གི་ཞིབ་དཔྱད་གནང་ནི་ཨ་ཏེ་ནི་ག་མི་སེར་ག་དེན་གི་གནམ་མེད་ས་མེད་ཕན་པ་ཆི་ལུ་ཐོར་ག་གནང་ག་ནི། RICBL has introduced a wonderful opportunity by covering expenses if we need to go to India for treatment. Honestly, I did not hear about this insurance until today, but since falling ill is inevitable, I think this insurance will really benefit us. ཨོམ་ཇུ་ཀ་ལ་ཨ་ཏེ་ནི་མར་བེ་ཚ་ལེ་ཆོ་ཧེན་ག་ཁ་པོ་ག་རང་ཕན་པ་ཆི་ལུ་རང་ཨོ་ཕེ་ད་བུ་ཐོར་ཚོར་བ་ལ་ནི་ཞུན་ཆ་ལ། With the government spending millions annually on medical referrals abroad, the need for such coverage is becoming increasingly evident. In 2022 to 2023 fiscal year, more than half a billion was spent to treat patients abroad. The corporation says the scheme was designed to help families manage unexpected medical costs without draining their savings. The medical expenses will be even higher if we add up the private treatments, if we include private treatments carried out by the individuals la. And pressure on the health system is going to increase if we add up the lifestyle-related diseases and the high attrition rate of the health professionals la. So basically, this will drain out the savings or funds of the individuals or families. So we have come up with this medical insurance to address all these issues la. Unlike government medical referrals, the policy doesn't require approval from referral committee. It covers treatments in all major hospitals across 28 states in India. Samten Dolkar, BBS News. People in Tashicholing Dungkhag Samtse will no longer have to travel for healthcare. A new 20-bed hospital has officially opened, replacing the old basic health unit. The 500 million ngultrum Tashicholing Hospital is set to benefit over 30,000 people across five gewogs in the Dungkhag, including Sangacholing Gewog. Until now, residents relied on a Grade 1 BHU built in 1965 with only 10 beds and limited services. Construction of the new hospital began in 2022 and was completed earlier this year. The foreign minister who inaugurated the hospital said it will greatly improve healthcare access in the region. During the recent Tsirang Dzongkhag Tshogdu, local leaders once again raised the need for a dialysis machine at Damphu Hospital. The matter was also discussed during the last Dzongkhag Tshogdu. The House decided to write to the government, urging it to prioritize the installation of a dialysis machine at the hospital. Kilkhorthang Gewog submitted the agenda, this time highlighting the urgent need of a dialysis machine at the 40-bed Damphu Hospital. Kilkhorthang Mangmi said it is challenging for kidney patients when they have to undergo treatments away from their homes, especially for those staying in rented houses. According to the Bhutan Kidney Foundation, the district currently has 24 kidney patients. 18 of them are undergoing dialysis at the Central Regional Referral Hospital in Gelephu. The Bhutan Kidney Foundation has a shelter for kidney patients accommodating 20 patients in Gelephu. Some of the patients who did not want to appear on camera told BBS that the majority of them would prefer returning to Tsirang if the government could provide them with a dialysis machine. The house rent here in Gelephu has increased sharply. The rent for the place where I stay at the moment has reached 11,500 ngultrum per month. As a result, my daughter is planning to move to Tsirang or elsewhere. I am left without a house here. It would be very convenient if we could have a dialysis machine in Tsirang. Traveling to Gelephu twice a week for dialysis is quite expensive. It is not much of a problem for patients who have relatives in Gelephu and Thimphu, but for those staying in rented houses, it is a huge burden. If we get a dialysis machine at Damphu Hospital, it will be of immense benefit to kidney patients. The dialysis machine will also benefit kidney patients from nearby districts like Dagana. With no immediate plans to install a dialysis machine at the hospital, the House decided to write to the government expressing the urgent need for a dialysis machine in the district. According to Damphu Hospital's Chief Medical Officer, the Health Ministry prioritized a dialysis machine for Trashigang Hospital last year. The CMO is unsure when Tsirang will receive a dialysis machine. Since the government prioritized a dialysis machine for Trashigang Hospital last year, we will now appraise the government to prioritize one dialysis machine for Damphu Hospital this year or by next year. Until the government considers their request, kidney patients in the district will have to continue with the current arrangement. For Pema Tshewang in Tsirang, this is Singye Dema, BBS News. Lhuentse and its neighboring eastern districts can expect a reliable power supply in about a few months. The construction of the 32 megawatt Yonggi Chu hydropower project is in full swing to meet its new commissioning deadline by December this year. The project, initially supposed to be commissioned this summer, encountered a series of geological and logistical challenges, resulting in delays. The construction of the 32 megawatt Yonggi Chu project is nearing completion, with over 87% of construction works complete as of July. The government spent around 3.5 billion ngultrum until July. The project faced delays due to a string of challenges. In mid-2023, multiple landslides at the tunnel entrance forced the project to be relocated to the current location, and a sudden flash flood washed away the entire headworks camp the same year. To make matters worse, the collapse of Kuri Gongri Bridge obstructed the smooth transport and supply of materials like cement and steels from Samdrup Jongkhar. Works are now in full swing. The final tasks, which include powerhouse and headworks, laying the last sections of large water pipes, installation of generator and rotor, completing the electrical wiring and control systems, pre-commissioning and testing, among others, are in progress. With the required materials already on site and the rainy season almost over, the project team is optimistic that they can now finish the work on time. According to Druk Green Power Corporation, the power generated from Yonggi Chu will be connected to national grid, providing a reliable power supply in Lhuentse and the eastern region. The surplus power generated during the monsoon will be exported. For Namgay Wangchu in Lhuentse, this is Samten Dolkar, BBS News. The Samdrup Jongkhar District Court has acquitted a 24-year-old man accused of raping a minor. In its judgment delivered on Monday, the court stated that the Office of the Attorney General, OAG, had mistaken a fact that the girl, who was actually a minor, had claimed to be an adult in order to pursue a relationship with the man. This led to the acquittal of the accused. However, the court ordered the man to pay 150,000 ngultrum within 10 days of the judgment. The incident dates back to August last year, when a girl was found with emergency contraceptive pills during a surprise inspection at her school. She confessed to having had physical relations with a 24-year-old man, and the school reported the matter to police the same day. The accused was subsequently arrested. The Office of the Attorney General, OAG, charged the man with rape of a minor. However, the accused claimed he did not know she was underage. According to the judgment, the girl had misled him by sending a screenshot of a false date of birth from her Facebook account, making him believe she was an adult. She later admitted to lying about her age, and the court stated that the relationship had been consensual. The court ruled that this mistake of fact led to his acquittal. The court also rejected the OAG's additional charge of child pornography. Although police found nude videos of the girl on the man's phone, the verdict stated that the charge was introduced while the case was already under trial and did not meet due process requirements. Both parties have 10 days to appeal the judgment to a higher court. Tashi Dekar, BBS News. The Jigme Namgyel Wangchuck Super Fab Lab handed over about 100 assistive tables and chairs, along with stencils and tracers, to the Ministry of Education and Skills Development today. The lab locally produced these assistive technologies to support children with disabilities. The Bhutan Foundation funded the initiative as part of a project to promote inclusive education and ensure access to affordable assistive technology. So far, the project has included training sessions, workshops, awareness programs, and makeathons. The Bhutan Foundation emphasizes the need for a collaborative approach to make the country's education system more inclusive. As we get older, we might need things like pill organizers, we might need canes to help us walk. These are all considered assistive technology, and to develop this and have it built in our country is very important. And for that, one person alone, the innovator alone, for example, cannot do it la. The innovators, the parents, the children, everyone needs to come together so that we match the person with the technology. Beneath the Gelephu sun, hundreds of volunteers bend, dig and build, not for wages, but for a dream. The Gelephu Mindfulness City Volunteer Program entered its second day today, seeing about 7,000 volunteers come together in a movement of unity and service. From young students to elders, from monks to retired leaders, people from every walk of life are contributing in their own way. Among them is 81-year-old Leki Dema, proving that age is no barrier to service. ད་རེས་ད་ནཱ་རྒྱལཔོ་རིན་པོ་ཆེ་བྱོན་མི་ཟེར། I have come here to see our king and to work with whatever little energy I've left. I can't walk properly anymore, but I wanted to be here to see my king. ས་གིང་འདི་རང་ཤི་བ་ཅིན་རྒྱལཔོ་མཇལ་མི་ཚུགས་ནི་མས་ཟེར་འོངམ་ཨིན་ལགས། 17-year-old Tsitim Zangmo, a student at Gelephu Higher Secondary School, says she is proud to contribute. I came here to help and contribute my little strength to construct the park. Even though I can't contribute more, but at least from my little strength, I can help, and moreover to achieve His Majesty's vision of constructing GMC. From Dagana, retired LG leader Tashi Penjo traveled to Gelephu to join the effort. I was very excited to take part in this volunteer service and came from Dagana yesterday. I feel privileged to witness His Majesty the King and to be part of this historic moment. Even monks are balancing prayer with physical work, dedicating their effort to the nation's well-being. As a member of the religious community, I feel it is our responsibility to help achieve this national goal, and we are very happy to be contributing. Beyond the parks, volunteers are pruning trees along Samden Zhunglam, clearing bushes at Kaja Trom, preparing land for a glulam site in Jigmeling Industrial Area, and beautifying the Pholari Tso area. མངའ་བདག་རིན་པོ་ཆེ་གིས་ཐུགས་བཞེད་གནང་མི་ཏེ་ལས་འགུལ་སྦོམ་ཤོས་ཅིག་ཨིན་པས། This is His Majesty the King's largest project, one that will benefit everyone. The support from the people here has been overwhelming, and seeing such enthusiasm makes me very proud as Thompe. གནམ་མེད་ས་མེད་སྐལ་བ་ཏེ་སྦོམ་སྦེ་ར་བཟང་ཡི་ཟེར་ཞུ་ནི་ཨིན། And to keep their energy going, simple but hearty meals are being served at the site, turning the workday into a shared experience of service and community. What we are witnessing here is history in the making, a city being built not only with concrete and plans, but with the sweat and spirit of its people. With camera person Karma Wangdi, this is Pasang Dorji for BBS News, Gelephu. A reminder of the headlines. RMA plans to charge for cash transactions in a gradual shift to cash-light economy. Yonggi Chu hydropower project expected to commission by December, ensuring reliable power for eastern region. And from students to elders, citizens from all walks of life unite for GMC volunteer program. In the weather forecast, mostly cloudy to cloudy weather with light rainfall is expected over the country during the next 3 days. A few places in the country are likely to experience thunderstorms with mild wind gusts during this period. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. ང་བཅས་རྒྱལ་སྲུང་གི། ང་བཅས་རྒྱལ་སྲུང་གི། ཡེ་ར་ཇ་ཇི་ཡུལ་ག་ཡེ་ར་ཇ་ཇི། The Kingdom of Bhutan is in an era of transformation, emerging as bold new innovators, stepping onto a global stage with a stronger identity and purpose. As the nation enters the new age, His Majesty has continuously emphasized the role of youth in securing the nation's future. Youth who are empowered, resilient, and prepared for a bright future. In line with this vision, Gyalsung, the National Service Program of Bhutan, was born. Gyalsung embodies our national commitment, an opportunity for every young Bhutanese to be part of something greater than themselves. Designed to equip the youth with essential life skills, leadership training, and a deep sense of responsibility, Gyalsung provides a transformative experience that unite individuals from all backgrounds in the shared mission of nation building. His Majesty announced the establishment of Gyalsung in 2019. The Parliament of Bhutan enacted the Gyalsung Act of the Kingdom of Bhutan on the 11th day of November 2022. Gyalsung is a fundamental duty required of every Bhutanese citizen as per Article 8.1 of the Constitution of Bhutan. The program received overwhelming support as youth from all over the nation and parts of the world signed up for the first batch of Gyalsung in 2024. National service is based on our greatest strength, and that is unity, sir, cohesion, trust, and respect for each other. National service is about building this great future. And let me remind you, great things are not achieved easily. Great things can only be accomplished when you overcome great adversity, when you're putting an enormous amount of work, when you're willing to sacrifice, delay gratification, when you show resolve, grit, good attitude, good spirit, and when you want to succeed, when you desire to build that future. The National Service Training is conducted in five academies strategically located across the country. These purpose-built academies stand as monuments to His Majesty's commitment to the youth of Bhutan. Gyalsung, launched in September 2024, has been a journey unlike any other for the youth of Bhutan. As the nation celebrates Gyalsung's first raising day on 5th September, we pledge to uphold the values of loyalty, unity, and service. Under the guiding light of His Majesty the King, Bhutan's youth are rising as national service men and women. This is more than just national service. It is a national awakening. The Druk Air Corporation Limited announces vacancies for the post of three associate sales officers. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 18th of September 2025, before the closure of office at 5 p.m. For further information on eligibility criteria, required documents, and other important details of the position, please visit www.drukair.com.bt. The Druk Air Corporation Limited invites shortlisted candidates who have applied for the position of Associate Call Center Officer and Associate Corporate Sales Officer to attend the selection interview scheduled for 12th of September 2025. All candidates are required to bring their original citizenship identity card and all other relevant documents for verification during the time of interview. Failure to present these documents will result in disqualification from the interview process. Please visit www.drukair.com.bt for venue, time, and other details. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02 322 600 or visit www.bbs.bt. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300 1713, 1300, or visit Druk Air's nearest sales offices or visit www.drukair.com.bt. The Royal Monetary Authority of Bhutan invites sealed bids from interested parties for the disposal of vehicles and furniture. A complete set of bidding documents can be downloaded from www.rma.org.bt, and please note that RMA will not provide the bidding documents in hard copy. The bids must be submitted within 30th of September 2025 before 11 a.m., and it will be opened on the same day at 2 p.m. Interested eligible bidders may obtain further information from the Department of Treasury and Corporate Services at 02 323111 or extension number 112 during office hours, or email at ugyenl@rma.org.bt. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025. In 2007, I started my first venture after resigning from the government, a small radio station, Radio Valley. It's been about, like, 18 years now, and still now, every year, I have problem with my accounts people facing tax, filing tax. And I've come to understand that we have very handful of people who can actually do that, which are all paid well, hired by the big corporate industries or of companies. And there's a lot of medium and small businesses that we don't have access to it, neither can we afford it. 18 years, I'm still having problem with my accounts team or my finance team being able to basically do their job of filing the BIT. So I do see a lot of complications that's gonna arise. And I was just thinking to myself, rather than spend a lot of money trying to educate people, why don't you keep a window, like a transition of 1 year, people who onboard themselves and give them an incentive, you know, for doing that. And maybe, I don't know, it'll spread. Have you all thought about that? ལགས་སོ། Coming back to sir གི that accounting གི thing, last time we had a stakeholder meeting, and then I asked as to, like, you know, how many people do the proper account keeping, and then there were not many. Yes. And then I told them with the implementation of GST, don't worry, GST is going to teach you all how to keep your books of accounts. So that is going to happen, sir. And then coming back to your point on not being able to find, like, a professional accountant, DRC has been, like, you know, training our tax agents for quite a number of years. And then last year alone, like, you know, we have trained 92. And then with the implementation of GST, we are even planning to train them more. So in the near future, it shouldn't be a problem for any, like, you know, business unit to find a tax agent lah, who has the capability of doing all those accounting works lah. The thing is, see, if it's a profit-making business, yes, you can afford it. But there are so many businesses, especially on startups. The very reason why they are called startup is because they actually do not know whether they have a market or not, or whether they will survive the next 5 years. When they cannot even pay their own employees, how can you afford tax agents or good accountants? Startups, in my opinion, will not even qualify for GST lah. Especially for the tourism sector lah, where you all have multiple service providers. We have transport, we have the guides, we have hotels. Has there been enough clarity on how GST applies to such bundled services lah? I have no idea lah, because I haven't come across any media advocacy messages, or maybe I haven't been watching the right. What about from the hotel lah? I'm in total agreement with Kajin. So I'll go back to DRC. Let's now look at some of the practical support, literacy agents you were talking about earlier lah. So since we have already mentioned that GST is a self-assessment model, and digital literacy we talked about earlier becomes crucial in that. So what sort of support is being planned for these small businesses lah? Of course, small, but then their turnover is over 5 million. Yes. So, especially in terms of digital literacy. Okay, so coming back to the digital literacy, we are going to have a mass, like, you know, a GST training program. Yes. So some training will focus on the law and the regulation, and then we will have a set of training program that will focus on the training of our officials and the end users on how to use the BITS system. So those things will be all covered lah. Yes. What about the GST agents? I'm told these people, like the tax agents we talked about earlier, will help people onboard the system and work out their ways. So we are not only going to train our officials, but we are also going to train people from different sectors lah. As such, as of now, we have planned to train people from the financial sector, tourism and hospitality sector, and then trading sector, then obviously our, like, you know, DHI companies like telecom and BPC. So we have planned to train all the stakeholders lah. Yes, yes. And then even that will include even the, as you have mentioned, SMEs and all those business units that will qualify as a GST registrants lah. No, but like Orgyen Wangchuck was saying earlier, small businesses may not really be afford these agents. How will that work out? Maybe in the initial phase, are there plans to let these players be out there and supported by the DRC lah? So we may have to look at those cases at later stage lah. So for now, like, you know, our focus is only on the As per the records available with us, so we have around 3,500 business units that qualify as a GST registrant. So for now, we are only, like, you know, focusing on those group of people. Yes. And others who might, like, you know, qualify later. So for now, like, we will leave it at that lah. How is the BCCI looking at it lah? Because private sector can, I can see private sector can play a huge role when it comes to through training programs and support systems, so that the network of licensed GST agents improves or increases over time. How is the BCCI looking at that lah? Now, in our context, in Bhutan, across the dzongkhags and regions, we hardly see the GST dato agent. Now, having more GST agent could actually connect more people having access to the system that is GST is bringing. So in that way, having more GST agent could create more transparency, efficiency, and then I do see people will try to comply the tax system, and then that will ultimately drive towards government's effort in terms of having a sustained, progressive taxation system, and then ultimately drive for revenue generation to the government. And then having GST in the form of present techno approach will, the visitors, sorry, I mean the investors will coming in Bhutan to invest, and that will actually embrace the private sector investment, including the attracting investor. So in that way, that I see there will be growth taking place, there will be development taking place, there will be more private sector coming up, especially in terms of complying the taxation under new system. Yes, sir. So again, I'll come back to you. We are talking about the input tax credit. Manufacturers deal with a lot of high volume inputs, mo la. So in that way, are you confident that the refund and credit system will work smoothly la? One, can I ask one question, which is a little bit this thing? You said that you've trained a lot of people to address the GST, to basically do. One of the problems we have is that DRC actually does tax assessment only every, they say every 2 years they'll do it, but then sometimes it takes them 3 years, sometimes it takes them 4 years to do the tax assessment. That was given post Australia exodus. You know, sorry, pre, now you have rush of people, especially after you educate them and train them, they're more inclined to leave, you know. So my concern is that before GST, where the base was smaller, 3,500 licenses, GST compliant, means 5 million and above. Post GST, this compliance, this number is gonna go up exponentially because of the fact that there's this link. Every business will link to another business and will insist that if I want my ITC, the person I'm dealing with, if he's above 5 million, should be compliant to the GST. So the numbers are gonna go up quite a lot. Now, even with the previous 3,500 licensees and accounts that you all had to monitor, you all were giving a 2 years, 3-year period of assessment. And now so many people have left you all. Because I don't want to mention the numbers, but, you know, it's quite a large number of people have left, the finance people have left. Now, when you come to GST, you have trained, but I'm still concerned and worried, and this is something, again, like I said, it has to be addressed. Now, if you're talking about privatization, GST privatization, it's going to be something like the Jaigaon, you know, port, where every time you have to make this, I mean, Indian ki GST ki documentation. Now, for every product, you have to pay money. Just for little bit of letter, 1,500, 2,000 rupees, 3,000 rupees. Now, can our people afford that? You know? So if we let private do it, private will like it, love to do it. If government doesn't have enough people, the private will set up their own business and they'll do it. But it's going to be expensive for the business people. So this is another issue that needs to be looked at with serious concern, because we don't have a population like Bangladesh and India and Nepal and other SAARC countries, you know. we are, after Maldives, we are the least populated country. So, ཨ་ནི་འབདཝ་ད human resource is a major issue and a major, major concern. Yes. So this is something that has to be highlighted. Are the GST agents, the work that they will do, is it like the ones who are collecting taxes in Jaigaon, la? Or is it different? If you could maybe clarify on that. I don't know how the Jaigaon people are working, but ours will be documentation. Yeah, ours will be purely to do all this return filing, yes, assisting business people to keep proper record, and then at the end of the month when you have to do a return filing, so nothing goes haywire. So while, like, you know, we are training the tax agents, we equally want to train the business people themselves, so that they become capable themselves to do all those work, la. So taxpayer agents are just a complementary, la, so just to supplement the tax. I have a question now. Again, because when I was running my all these small businesses, every year I would hire somebody to do my tax filing. And somehow, I'll be very honest, I'm not so much interested in all that. The DRC accepts my thing. And after 1 year, they said, "ཨ་ནི་མི་བཏུབ་པས་ལོ, this is not right, that's not right." Now, even with the agents, they take the money, and if something goes wrong, will the business be liable or will the agents be liable? Because so many times, because of the consultants not doing a good job, I had to pay a lot of penalty. Yeah, that's an interesting question, la. How will DRC address that? I think those things will have to be looked into, like, at later part. But for now, like, we are talking about the return filing and then the DRC doing assessment after few years. So currently, like, you know, we were mandated by law to do that assessment, remember, full assessment. Now that we all know that we have also amended, like, you know, we have overhauled the income tax, and then we have also overhauled GST and excise. So in all the three tax types, we are going to consider, like, you know, whatever assessment that is being submitted to us by the taxpayers as the final. And then the system will pick up all the risky ones, and then that's how we are going to approach, la. So now, like, you know, assessment will become easier, la. Yes. I think we have almost come towards the end of our discussion. I'll just maybe get final thoughts from you all. I'll start with Okilo Wanchuk from the far left. So what sort of biggest risk or unresolved issues you see in your sector, like, as we approach January? Sorry. In the tourism sector, so to say, because if we understand that early on, it will help us ease in the transition period quite, because from January, then the GST system starts and people should know. The first and foremost is my finance team are going to have a difficult time trying to figure out how things work and to comply with the rules. The second thing is, I think in between ourselves, the partners, I think there'll be a lot of, not really problem as such, but, you know, like, for instance, I'll give you a simple example. My wife had deposited 5,000 ngultrum extra because she made a mistake, and the person to whom she was depositing, who was basically a business entity, wanted a letter from the DRC to say that it's okay for her to refund. You know, I think this is to do with, I don't know what it is, but I think it's to do with business people not understanding business or the rules. And most of all, I think this concern would be all of us in the industry, the travel industry or the tourism industry, that it can bring the cost of the travel higher than what it was, considering that we have a very high daily, not really a visa fee, but like a royalty kind of STF basically. So that would be my main concern. And well, for me, I just suppose we see where it goes. Yes, la. So again, you have talked about how the bigger businesses might be a bit comfortable, but to speak on behalf of the small and medium enterprises, so how do you see one of the biggest risks? No, but then, When you're talking about bigger, it's not the bigger. See, we should not take it out of context and make it big and small. Basically, any domestic manufacturing sector within our country, yes, be it small, medium or large, is going to be affected by the GST rollout. Okay la? So you're talking about our textiles, la. The textiles was highly taxed as a BST. There was a huge BST. Now they're 5%. Now our government, around a few years ago, what did the government say? Import substitute say. Bhutanese should become more innovative, start producing, do import substitute. Now the furniture industry has actually taken up the challenge. Yes. You know, and a lot of them invest in furniture. Now furniture, what was the BST on furniture la? 28%, 30%, 40%, depending on the value. And it was all per value la. Yes. No, now today is 5%. And therefore, today, my this thing, of course, DRC representative project road director na cheno, that from my side, my only request is that we need to sit together, the government and the private sector, and we need to look for a way forward to address this crucial and important issue on how we can save domestic industries within our country. Yes la, thank you. So from the hotel and restaurants perspective, what would be that one thing that would help you all ease in this transition? I think educating the people working in the sector would definitely ease in the transition. So for me, I think, as already mentioned, educating almost everyone who's working in this sector needs to be fully educated and awareness needs to be created la. But again, one thing I would also like to ask is, you know, as the implementing agency, Revenue Customs, I'm sure before this was actually discussed even in the parliament, I'm sure the organization would have done a proper study where I'm sure after the study, the organization would have been satisfied that, oh, if we implement this, it's going to be good for the nation, for its people. So, I mean, would like to hear something on this also. Yes, yes. Whether how long the study was done and what was the outcome of the study, how beneficial this study on GST would be for the nation as well as the people. Yes la. Finally, from BCCI, like, how do you all see BCCI as an organization helping out and reaching out to businesses so that this onboarding process becomes easier, the transition phase la? The only way that chamber could do is to collaborate with the DRC and then relevant stakeholders like our sector associations. So here in Bhutan, under Chamber of Commerce Industries, from big to medium to small, all together across 20 Dzongkhag, we have 20 affiliated sector associations, all of which are part of chamber. We are meeting on the regular basis. Yes. So, and then these sectors are part of chambers, eyes and wings, and they are actually the members who reach out to the businesses present everywhere. Yes. So in that way, we could really help programming the advocacy, yes, and programming in terms of including the capacity building on the GST, the technology, the system. So I will believe in that way, the member could be more aware, could be more adapted to the new system, and this could play a very important role. Final word from you la, Project Director sir. What's one message that you have to the business community, for those who haven't registered yet, yes, for those who still have doubts? Yes. What's the one thing that they need to know before January la? Yes la. My key takeaway is that as a Department of Revenue and Customs and Ministry of Finance, we have a long way ahead to educate people on the GST. And coming back to a question from Chenji sir, like the conclusive studies have been done. It has been done. We have been doing that studies since 2018, and then we have published so many reports, and we have even presented those reports to the highest authority, and we have come to the conclusion that despite all the apprehensions we have, GST is the best tax system for us moving forward. And for those people who are still apprehensive, I know this is a big change coming, and we all, like, you know, it's a natural for people to get overwhelmed when such big change like this is coming. But still, I would like to tell people who are watching this program that, yes, January 2026, we are going to implement GST. And for those people who are still, like, you know, having doubt on GST, my advice is to, like, you know, please check whether you are eligible for GST registration or not. And then for that, you will have to have a, like, you know, lawfully, like, you know, your turnover will have to be 5 million. If you have a business turnover of 5 million, you qualify for GST. Get yourself registered. If you have, like, no other, if you have correctly done your return filing and your return filing says you have a turnover of 5 million, we would have automatically registered you as a GST filer. If not, please contact us and get yourself registered, and then ensure, like, you know, you get your TPN number, and then all the return filing, payment, all those things will be taken care. It's not a rocket science. We are going to come up with a robust system that will take care of all your fears and concerns. It's just a five clicks away, like, you know, for doing the return filing. And then to do that successfully, you will need to, I advise all of you to keep your business transactions properly, especially the tax adjustment notes and the import declarations that you, like, you know, for all the imports that you make. And then along with that, we have a series of services we, like, you know, lined up for you. And then we will reach out to you because registration is going to be all online. You need not come to DRC. It's going to be that simple. And then we are going to accept your assessment as a final assessment. So we are not again going to come after you unless you all engage in, like, you know, a fraud. And if you do fraud, that the system is going to detect. And then refund and all, like, you know, that's the biggest issue in our legacy system. So everything is again going to become online. And then there are a lot of incentives which we would like to discuss detail as when we start training you lah. Yes. So with this word, like, you know, I'd like to thank the organizer, our media partner, for organizing this lah. Yes, la. Thank you, our panelists, for the clarity, honesty, and valuable insights shared today, la. GST rollout will undoubtedly transform the way taxes are collected and businesses operate in Bhutan. It won't be without challenges, as we have seen. We have discussed a lot of challenges, but the opportunity, there is an opportunity to create a fairer, cleaner, and more efficient tax environment, which is what we are looking at. So to every businesses watching, big or small, this is the time to prepare. Register early, ask questions, attend trainings, and take advantage of the support that is being rolled out. From all of us here, thank you for watching, and we wish everyone a smooth and informed transition into Bhutan's GST era that will begin on January 2026. Thank you for watching. The Druk Air Corporation Limited announces vacancies for the post of three associate sales officers. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 18th of September 2025, before the closure of office at 5 p.m. For further information on eligibility criteria, required documents, and other important details of the position, please visit www.drukair.com.bt. The Druk Air Corporation Limited invites shortlisted candidates who have applied for the position of Associate Call Center Officer and Associate Corporate Sales Officer to attend the selection interview scheduled for 12th of September 2025. All candidates are required to bring their original citizenship identity card and all other relevant documents for verification during the time of interview. Failure to present these documents will result in disqualification from the interview process. Please visit www.drukair.com.bt for venue, time, and other details. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02 322 600 or visit www.bbs.bt. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300 1713, 1300, or visit Druk Air's nearest sales offices or visit www.drukair.com.bt. The Royal Monetary Authority of Bhutan invites sealed bids from interested parties for the disposal of vehicles and furniture. A complete set of bidding documents can be downloaded from www.rma.org.bt, and please note that RMA will not provide the bidding documents in hard copy. The bids must be submitted within 30th of September 2025 before 11 a.m., and it will be opened on the same day at 2 p.m. Interested eligible bidders may obtain further information from the Department of Treasury and Corporate Services at 02 3231 11 or extension number 112 during office hours or email at ugyenl@rma.org.bt. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025.